ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་བརྩེ་བ་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་མ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་ཆུ་ཚོད་6་གི་ཏེ་རྫོང་ཁའི་ལས་རིམ་ནང་ལུ་དང་པ་ར་གནས་ཚུལ་བཅུད་བསྡུས་དེ་གི་རྟིང་བདའ་སྟེ་གིས་སྦེ་ཏེ་ཉིནམ་གསུམ་གྱི་ཏེ་གནམ་གཤིས་དང་དེ་ལས་ཏེ་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་དེ་བཟུམ་སྦེ་ར་ཏེ་གནམ་གཤིས་གནས་སྟངས་ཚུ་དང་དེ་ལས་རྫོང་ཁའི་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་གེ། དང་པ་ར་གནས་ཚུལ་བཅུད་བསྡུས་ཚུ་ཞུ་གེ། ལགས་སོ། ད་ནཱ་ལས་མར་གནས་ཚུལ་བཅུད་བསྡུས་འདི་ཚུ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12་པ་ཚོགས་གནང་མི་འདི་ད་རེས་མི་མང་ལུ་དངོས་གྲུབ་བླང་བ་དང་སྤྱན་རས་གཟིགས་ཀྱི་མཐོང་གྲོལ་མཇལ་ཁ་གནང་སྟེ་སྦེ་གྲོལ་ནུག། ཏེ་བདུན་ཕྲག་གཅིག་དེ་ཅིག་གི་ཏེ་སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཡང་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྦེ་ཚོགས་དོ་ཡོདཔ་ཨིན་མས། སྒྲུབ་ཆེན་འདི་ཡང་ལོ་ལྟར་བཞིན་དུ་སྦྱིན་བདག་ཀརྨ་རྒྱལ་མཚན་དང་ནང་མི་བཟའ་ཚང་ཚུ་གིས་བསྟན་རྩ་གི་མ་དངུལ་གྱི་རྒྱབ་སྐྱོར་བརྒྱུད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཁ་སྨད་ཐང་གི་སོ་ནམ་པ་ཚུ་ཏེ་ལོ་བདུན་གྱི་རྒྱབ་ལས་ད་རུང་ར་ཏེ་གནམ་སོ་ཁ་གི་ལྕང་ལཱ་འདི་ལོག་སྟེ་ར་རྐྱབ་ནི་འགོ་བཙུགས་ནུག། དེ་འབདཝ་ལས་མི་ཚུ་གིས་ལོ་གཅིག་ནང་ལུ་ལྕང་ལཱ་ཚར་གཉིས་རྐྱབ་དོ་ཡོདཔ་ལས་ཆུམ་རང་མགོ་རང་འདྲོངས་ཀྱི་དམིགས་ཡུལ་ལུ་ལྷན་ཐབས་འབད་ཚུགས་ནི་ཨིན་མས། ཁ་སྨད་ཐང་གི་མི་སེར་ཚུ་གིས་ཆུ་ཞིང་ཚུ་ནང་ལྕང་ལཱ་རྐྱབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ཞིང་ཆུའི་དཀའ་ངལ་ལུ་བརྟེན་ས་གནས་ཀྱི་མི་ཚུ་ལོ་ལེགས་བཅད་དེ་གནམ་སོ་ཁའི་ལྕང་ལཱ་རྐྱབ་མ་ཚུགས་པར་ལུས་ཏེ་ཡོད་རུང་ན་ཧིང་ཞིང་ཆུ་གསརཔ་ཅིག་བཏོན་མི་དེ་གིས་ལྕང་ལཱ་འདི་སྟབས་མ་བདེཝ་ག་ནི་ཡང་མེད་པར་རྐྱབ་ཚུགས་དོ་ཡོདཔ་ཨིན་པས། ད་རུང་མི་ཚུ་གིས་ད་རེས་ཀྱི་ལྕང་ལཱ་འདི་ཁོང་རའི་མནོ་དོ་བཟུམ་སྦེ་འགྱོ་བཏུབ་པ་ཅིན་སྤྱི་ཟླ་ལྔ་པ་དང་དྲུག་པའི་ནང་བྱ་བསྡུ་ཚུགས་ནི་ཨིནམ་ད་དེ་ལས་གནམ་བྱཱར་གྱི་ལྕང་ལཱ་འདི་སྤྱི་ཟླ་བདུན་པའི་ནང་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་ལུ་ཞིང་ཆུ་ལམ་སྦེ་ར་ཡོད་པ་ཅིན་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་བཏུབ། ཏེ་ལྕང་ལཱ་ཚར་གཉིས་རྐྱབ་ད་པ་ཅིན་ང་བཅས་ཀྱིས་ཆུམ་བཙོང་མ་ཚུགས་རུང་རང་ལམ་སྦེ་བཟའ་ནིའི་དོན་ལུ་ཕན་ཐོགས་པས། ན་ཧིང་ཞིང་ཆུ་བཏོན་ནི་གི་ལཱ་ཚུ་འབད་བའི་སྒང་ང་བཅས་ཀྱིས་ལྕང་ལཱ་གི་ལཱ་འགོ་བཙུགས་མ་ཚུགས་པར་ཆུམ་ཉོ་བཟའ་དགོཔ་ཐོན་ཡི། ཏེ་ད་ལས་ཕར་ལྕང་ལཱ་ཚུ་ཚར་གཉིས་རྐྱབ་མི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་འཕྲོ་མཐུད་དེ་ར་རྐྱབ་ནི་ཨིན། ང་བཅས་ཀྱིས་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ཚུགས་པ་ཅིན་ཆུམ་ཉོ་བཟའ་དགོཔ་མི་འཐོན་པས། དེ་གིས་སྦེ་ང་བཅས་ཀྱི་དོན་ལུ་ལྕང་ལཱ་ཚར་གཅིག་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་སྤྱི་འོག་གི་ཚོགས་པ་དང་འཁྲིལ་བ་ཅིན་ཁ་སྨད་ཐང་གི་ཁྱིམ་གུང་པ་70་ཡོད་མི་ཚུ་གིས་ད་རེས་ས་ཆ་ཨེ་ཀར་50་དེ་ཅིག་ནང་གནམ་སོ་ཁའི་ལྕང་ལཱ་འདི་རྐྱབ་ནི་སྦེ་ཡོད་ཟེར་ཨིན་པས། ཨིན་རུང་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ནི་འདི་མི་ཚུ་ལཱ་འབད་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ང་གིས་གནམ་སོ་ཁའི་ལྕང་ལཱ་འདི་ད་རེས་འགོ་དང་པ་རྐྱབ་དོ་ཡོདཔ་ལས་ད་རེས་ཀྱི་ཐོན་ཤུགས་འདི་ལེགས་ཤོམ་ཐོན་པ་ཅིན་སང་ཕོད་ཡང་ལོག་རྐྱབ་ནིའི་རེ་བ་ཡོད། ང་གིས་ལོ་རན་ཆད་ར་ལྕང་ལཱ་ཚར་གཉིས་རྐྱབ་ནིའི་རེ་བ་བསྐྱེད་དོ་ཡོད་རུང་གནམ་སོ་ཁའི་བྱཱར་བསྡུ་ཚརཝ་ཅིག་གནམ་བྱཱར་གྱི་ལྕང་ལཱ་འགོ་བཙུགསཔ་ལས་ལཱ་ཁག་འདུག། གནམ་སོ་ཁའི་བྱཱར་བསྡུ་ནི་འདི་བྱཱར་ཆརཔ་རྐྱབ་པའི་དུས་ཚོད་ཁར་ཕོགཔ་ལས་བྱཱར་བསྡུ་ཚརཝ་ཅིག་ར་ད་རུང་བྱཱར་གྱི་ལྕང་ལཱ་རྐྱབ་ནི་འདི་ལཱ་ཁག་བཏངམ་མས། ཏེ་མི་ཚུ་གིས་ཁོང་ལུ་གདོང་ལེན་ག་ཅི་བཟུམ་ཅིག་བྱུང་རུང་ད་རེས་སོ་ཁའི་བྱཱར་གྱི་ཐོན་ཤུགས་འདི་ལེགས་ཤོམ་འོང་པའི་རེ་བ་དང་ད་ལས་ཕར་ཡང་ལོ་ཨ་རྟག་ར་ལྕང་ལཱ་འདི་འཕྲོ་མཐུད་དེ་ར་འབད་ནི་གི་རེ་བ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་བསྡུས་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ཏེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་གནམ་སྤུ་སྟེ་སྦེ་ཆརཔ་ཟམ་ཟིམ་རེ་ད་དེ་ལས་ས་ཁ་མཐོ་ས་ལས་ཕར་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་གཟའ་སྐར་འཕྲོད་སྦྱོར་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཏེ་23་ཏེ་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་སྦྱིན་ཚུ་ཕུལ་ནི་རྐྱངམ་ཅིག་མ་གཏོགས་ཏེ་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་སོན་ཤིང་གི་ཏེ་མོ་རྩིས་བཏབ་ནི་ཨ་ལུ་གི་རྩེད་འགྲན་འབད་ནི་དེ་བཟུམ་སྦེ་ཀླུ་མཆོད་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་24་ཏེ་གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་ཆ་དགུ་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བཀོད་ནི་ལེགས་པའི་གི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དེ་ལས་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ཀླུ་མཆོད་ནི་དང་དམག་དཔོན་གསརཔ་བཀོད་ནི་དེ་ལས་དམག་སྦྱོང་འགོ་བཙུགས་ནི་དར་འཕྱར་ནི་ཚུ་མི་བཏུབ་པས་ཞུ་ནི། ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ཏེ་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་གཤིས་གནས་སྟངས་དང་མི་མང་གསལ་བསྒྲགས་དེ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཞུ་ནི། རང་ཟླ་དང་པའི་25་ལས་27་སྤྱི་ཟླ་3་པའི་སྤྱི་ཚེས་13་ལས་15་ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70་ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་དང་པའི་25་ལས་29་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300་ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775808ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26་ལས་29་ཚུན་ཉིན་གྲངས་ལྔ་ཡི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50་ལྷགཔ་ཅིག་གིས་གནང་ནི་ཨིནམ་ལས་28་ཤུལ་མམ་གྱི་ཉི་མ་ཆུ་ཚོད་2་ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29་གི་དྲོ་པ་ཆུ་ཚོད་7་ལས་10་ཚུན་ཞབས་དྲུང་ཕུན་སུམ་ཚོགས་པའི་ཐོག་ལས་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2་ལུ་ཛམ་བྷ་ལྷ་ཡི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་ གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་ཨིན་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འཕྲུལ་ཆས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གསལ་བསྒྲགས་འདི་www.clcs.edu.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་16910612དང་ཡང་ན་kotatsering15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུ་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས། ལགས་སོ། རྒྱང་མཐོང་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ད་ད་རེས་གཞུང་གི་ཁ་ཐུག་ལས་ད་ ཏེ་ལས་རིམ་གཙོ་བོ་ཆེ་ཤོས་ཅིག་ཏེ་རྒྱལ་ཡོངས་ནུས་ཤུགས་དང་ནུས་ཤུགས་ཀྱི་སྲིད་བྱུས་2025ཅན་མ་ཟེར་མི་ཅིག་བཟོ་སྟེ་གི་སྦེ་ཡོད་ཟེར། ད་སྲིད་བྱུས་འདི་དང་འཁྲིལ་འབད་བ་ཅིན་2040གི་ནང་འཁོད་གློག་མེ་མེ་ག་ཝཊ་ཡོདཔ་ཅིག་25000དེ་ཅིག་སྒྲུབ་ནི་གི་དམིགས་ཡུལ་བསྐྱེདཔ་ཨིན་པས་ཟེར། ད་གཅིག་འདི་ཨིན་ལགས་དོན་ཚན་གཅིག། ད་དམིགས་ཡུལ་འདི་ག་དེ་སྦེ་སྒྲུབ་ཚུགས་ག། སྒྲུབ་ཚུགས་པའི་གི་འོས་འབབ་སྒྲུབ་ཚུགས་པའི་གི་ཐབས་ཤེས་གནས་སྐབས་སུ་ཡང་ག་ཅི་ར་ཡོད་ག། ཏེ་ལས་རིམ་བཟོ་མི་ཚུ་གིས་མཁྱེན་དགོཔ་ཁག་ཆེ་ཟེར། གཅིག་འདི་ད་ད་རེས་གློག་མེ་ལས་འགུལ་ཚུ་གནམ་མེད་ས་མེད་གཙོ་རིམ་སྒྲིག་སྟེ་གི་སྦེ་ཕྱག་ལཱ་གནང་འབདཝ་ད་སྤུ་ན་གཙང་ཆུ་དང་པ་འདི་ལོག་སྟེ་ར་འགོ་བཙུགས་ནི་གི་གདོང་ཁ་གུ་ལོ་རྒྱུས་འདྲ་མི་འདྲ་ལེ་ཤ་ཐོན་པ་གིས་མ་ཚད་ད་རེས་འདི་གི་གནས་ཚུལ་ཅིག་ག་ཏེ་ལས་ཕར་འགྱོ་དོ་ག་ཤེས་ཏེ་ནི་གུ་བཟུང་སྟེ་གི་སྦེ་ད་རེས་ང་ར་གི་སྐུ་མགྲོན་འདི་མི་རྗེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་གློག་མེ་ལས་འགུལ་ཟེར་བའི་སྒང་ལས་འདས་པའི་གི་ལས་འགུལ་འདི་ཚུ་གི་མནོ་བསམ་བཏང་དགོཔ་ཁག་ཆེ་ཟེར། གློག་མེ་ལས་འགུལ་ལེ་ཤ་རྐྱབ་པའི་གི་ནང་ལས་ལ་ལུ་ཅིག་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ཟེར། ད་སྟབས་མ་བདེཝ་ཐོན་མི་ཚུ་ཕར་བཞག་འབད་ཞིནམ་ད་སྟབས་བདེ་ཏོག་ཏོ་འགྱོ་མི་དུས་ཚོད་ཁར་སྒྲུབ་ཚུགས་མི་ཅིག་འདི་མང་དུ་ཅིག་གློག་མེ་ལས་འགུལ་འདི་ཨིན་པས་ཟེར། མེ་ག་ཝཊ་འབད་བ་ཅིན་ཡོདཔ་ཅིག་721དེ་ཅིག་གི་རྩིས་ཨིན་པས། ཏེ་དུས་ཚོད་ཀྱི་དབང་ལུ་བཏང་པ་ཅིན་ཡོདཔ་ཅིག་ལོ་10དེ་ཅིག། ད་ལོ་10དེ་ཅིག་དཔེ་སྟོན་གྱི་ལས་འགུལ་ཅིག་སྦེ་ཆ་བཞག་དགོ་ནི་མས་ཟེར། དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ལས་བརྟེན་ཏེ་གི་སྦེ་དཔེ་སྟོན་གྱི་ལས་འགུལ་ཨིན་པས། ཨིན་ཏེ་གི་སྦེ་འབད་རུང་མེ་ག་ཝཊ་ལས་བཅད་སོང་པ་ཅིན་721བ་བརྒལ་མིན་འདུག་ཟེར། ཨིན་རུང་ལོ་10ལྷགཔ་ཅིག་འགོར་སོ་འདུག་པ་ལགས། ད་ད་རེས་2040གི་ནང་འཁོད་མེ་ག་ཝཊ་25000སྒྲུབ་ནི་ཟེརཝ་ད་ལུ་འདི་སྒྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། ཏེ་ཕར་གྱངས་ཁ་གི་དབང་ལུ་བཏང་པ་ཅིན་ལོ་རེ་ནང་ལུ་ཡོདཔ་འདི་མེ་ག་ཝཊ་སྟོང་ཕྲག་ལྷགཔ་སྦེ་སྒྲུབ་དགོ་ཡོདཔ་ལགས་ད་ལས་ཕར། ཏེ་ཨ་ནི་སྒྲུབ་ཚུགས་པའི་གི་འོས་འབབ་ཅིག་ཕར་སྲིད་བྱུས་ནང་བཙུགས་ཡི་ཟེར་བ་དམིགས་གཏད་བསྐྱེད་ཡི་ཟེར་བ་ཧ་ལས་དགོཔ་མིན་འདུག་ཟེར། སྒྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཅིག་མཁྱེན་དགོཔ་ཁག་ཆེ་ནི་མས་ཟེར། དེ་ཅིག་མི་རྗེ། ལགས་བཀའ་དྲིན་ཆེ། ད་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་འོག་ལུ་ད་ཁག་ཆེ་ཏོག་ཏོ་ཅིག་ང་བཅས་ཏེ་ནུས་ཤུགས་ལས་ཁུངས། ཏེ་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ད་དང་པ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་གི་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ན་ལས་ཏེ་འབྲུག་རྒྱལ་ཁབ་འདི་ཏེ་ད་སྔོ་ལྗང་དང་ལྡན་པ། དེ་ནང་དེ་ཉིད་ལས་ཏེ་གངས་རི་ཁེགས་མཚོ་ལས་སྦོམ་པའི་གི་ཏེ་ཆུ་འདི་འོས་འབབ་ལྡན་ཏོག་ཏོ་སྦེ་བཞག་དགོ་པས། དེ་ལས་བརྟེན་པའི་གི་ཏེ་ནུས་ཤུགས་འདི་ཏེ་ད་ལེགས་ཤོམ་སྦེ་བཟོ་དགོ་པས། ཏེ་ཡར་ལས་མར་གོ་རིམ་པ་བཞིན་དུ་རྩ་ཁྲིམས་བརྩམས་བཞག་མི་འདི་ནང་ལུ་ད་ང་བཅས་ཀྱིས་འབད་དེ་འབད་རུང་ར་ཏེ་ད་རྒྱལ་ཁབ་ནང་ལུ་ཆུ་འདི་ཡོད་པའི་ནམ་དུས་ལུ་ད་ང་བཅས་ར་ཆུ་འདི་གི་ལས་བརྟེན་ཏེ་སྦེ་གི་འོས་འབབ་འདི་མ་བཟོ་བ་ཅིན་ཏེ་ཆུ་འདི་སྐམ་པའི་སྒང་ལས་བཟོ་ནི་གི་ཉེན་ཁ་ཏེ་མིན་འདུག་པ་ལགས། ཏེ་དེ་འབདཝ་ལས་བརྟེན་ཏེ་ད་ང་བཅས་2040གི་ནང་འཁོད་ལུ་ཏེ་མེ་ག་ཝཊ་25000ཏེ་བཟོ་སྐྲུན་འབད་ནི་ཟེར་ཞུ་དགོ་མི་འདི་ད་དང་པ་ཏེ་ང་བཅས་ཆུ་ལས་བཏོན་མི་གི་གློག་མེ་མེ་ག་ཝཊ་20000ལགས། ཏེ་དེ་ལས་ང་བཅས་ར་ཉིན་དྲོད་ལས་བཏོན་མི་གི་སོ་ལར་མེ་སྨོ་ལགས། དེ་ལས་བཏོན་ཏེ་ཏེ་5000། ད་ཨ་ནི་ཅིག་འབད་དེ་འབདཝ་ད་ཏེ་མ་པ་ད་ལྟོ་ཚུན་ཚོད་འབདཝ་ད་ཏེ་ཁྱོད་ར་གིས་གསུངས་བཞིན་དུ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་འོས་འབབ་དང་ལྡན་པའི་གི་ད་ཀེ་པ་སི་ཊི་ད་ང་བཅས་ར་ག་དེམ་ཅིག་འདུག་གོ་ཟེར་སླབ་པ་ཅིན་ཧའི་ཌྲོ་གི་རི་ཛརབ་འདི་ཏེ་མེ་ག་ཝཊ་35500དེམ་ཅིག་འདུག་ལགས། ཨ་ནེམ་ནང་ལས་ང་བཅས་ཀྱིས་ད་ལྟོ་ཏེ་འོས་འབབ་དང་ལྡན་པ་སྦེ་བཟོ་སྐྲུན་འབད་འབདཝ་འདི་ཏེ་མེ་ག་ཝཊ་3600ལས་བརྒལ་མེད་ལགས། ད་ལྟོ་ཚུན་ཚོད་ལུ་ཏེ་3600ཡོད། དེ་ལས་ཏེ་མེ་ག་ཝཊ་2000དེ་ཅིག་ད་ནཱ་ལས་ཕར་བཟོ་སྐྲུན་འབད་དགོ་ཡོད་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་མེ་ག་ཝཊ་20000ཏེ་ད་ཧའི་ཌྲོ་གི་འདི་2040ཟེར་སླབ་སྟེ་འབད་དེ་འབད་རུང་ར་མེ་ག་ཝཊ་5000དེ་ཅིག་ད་ལྟོ་ལག་པར་ཡོད་ཞུ་ནི། ཏེ་15000བཟོ་དགོཔ་འདུག་ལགས། དེ་ལས་ཕར་ལུ་ཉིན་དྲོད་ཀྱི་5000དེ་ལས་ཏེ་ད་མེ་ག་ཝཊ་28000དེམ་ཅིག་ད་བཟོ་ཚར་ཡི་ལགས། ད་ཨ་ནི་ལས་ཕར་ལུ་ཏེ་ད་ང་བཅས་ལུ་ད་ལོ་མ་པ་2040ཟེར་སླབ་ད་ཏེ་ད་ལྟོ་ནཱ་ལས་ཕར་མནོ་བསམ་བཏང་བ་ཅིན་ད་2026འགྱོཝ་མས་ལགས། ཏེ་ད་ནཱ་ལས་སོངམ་ད་ལོ་40དེ་ཏེ་དེ་གི་ཐག་ཐུང་སུ་སྦེ་རྩིས་ཏེ་སྨོ་ལགས། ལགས། ང་བཅས་ར་ལས་འབད་བ་ཅིན་ད་ནཱ་ལས་ཕར་ལུ་ལོ་14ལས་བརྒལ་མིན་འདུག་ལགས། སོང་ད་2040ཟེར་ལོ་14ལས་བརྒལ་མིན་འདུག། ལོ་14གི་ནང་འཁོད་ལུ་ང་བཅས་ཀྱི་འཆར་གཞི་དང་བསྟུན་ཏེ་གྲུབ་ཚུགསཔ་སྦེ་ར་དེ་སྦེ་ཡོད་ཞུ་ནི། གྲུབ་ཚུགས་པའི་གི་འོས་འབབ་ཐད་རི་བ་རི་ཡོད། ཐད་རི་བ་རི་ཡོད་ཟེར་སྨོ་ལགས། ལགས། ད་ཨ་ནི་གྲུབ་ཚུགས་པའི་གི་འོས་འབབ་འདི་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་གློག་མེ་ལས་འགུལ་ཚུ་ཨ་ནི་སྦེ་སྦོམ་སྦེ་རྐྱབ་འབདཝ་ད་ལུ་ འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་ཁེ་ཕན་གནམ་མེད་ས་མེད་འདུག་པ་ལགས། ལཱ་གཡོག་གི་ཟེརཝ་འབད་ནི་མིན་འདུག། རྒྱལ་ཁབ་ཀྱི་དཔལ་འབྱོར་ཟེརཝ་འབད་ནི་མིན་འདུག། མི་སྡེ་གོང་འཕེལ་འཚོ་བའི་གནས་སྟངས་ཚུ་ཐེམ་ཐེ་ཁ་ལས་ཕར་ཁེ་ཕན་བསམ་གྱིས་མ་ཁྱབ་པ་ཨིན་པས་ཟེར། ཨིན་རུང་ཕར་གློག་མེ་ལས་འགུལ་འདི་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་ཁག་ཆེ་ཏོག་ཏོ་ཅིག་འདི་མི་སྟོབས་འདི་ཨིན་པས་ཟེར། ད་ཨ་ནི་སྲིད་བྱུས་དང་འཁྲིལ་འབདཝ་ད་ལུ་ད་དཔེ་འབདན་ད་ཅི་དཔེ་སྟོན་གྱི་གློག་མེ་ལས་འགུལ་འདི་མང་སྡེ་ཆུ་གློག་མེ་ལས་འགུལ་འདི་ཨིན་པས་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལུ་བཟོ་རིག་གི་ཁྱད་ཆོས་འདྲ་མི་འདྲ་ལེ་ཤ་དགོཔ་ཨིན་པས་ཟེར། མེ་ག་ཝཊ་ཡོདཔ་ཅིག་720་དེ་ཅིག་རྐྱབ་ད་ལུ་བཟོ་རིག་གི་ཁྱད་ཆོས་ག་དེམ་ཅིག་དགོ་ཟེརཝ་ད་400་དང་500་གི་བར་ན་དགོ་ཟེར་འོང་པ་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་དང་པ་ཅིག་བཟོ་རིག་པ་ཡང་གང་མིན་འདུག་ཟེར། ཡོད་མི་ཚུ་ཡང་ནཱ་ཡོད་མི་གི་ལཱ་གཡོག་འདི་བཞག་སྟེ་གི་སྦེ་ཕྱི་རྒྱལ་ཁབ་གདམ་ཁ་རྐྱབ་སྟེ་གི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་སྲིད་བྱུས་འདི་དམིགས་གཏད་དང་འཁྲིལ་འཁྲིལ་བའི་གི་གྲ་སྒྲིག་ཚུ་ཨ་ནི་སྦེ་རིམ་པ་སྒྲིག་སྟེ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་མི་སྟོབས་ཀྱི་གྲ་སྒྲིག་ཅིག་ཡང་ཕི་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་མི་ཅིག། ལགས་སོ། ད་དེ་ཁྱོད་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ལུ་ག་ཅི་ཁག་ཆེ་གོ་ཟེར་བ་ཅིན་མི་སྟོབས་འདི་ཁག་ཆེ་ལགས། ད་དེ་ནང་དེ་ཉིད་ལས་ང་བཅས་ར་ད་མེ་ག་ཝཊ་15000་ད་ཧའི་ཌྲོ་གི་བཟོཝ་ད་ད་དེ་ཚུ་གི་བཟོ་སྐྲུན་ནང་ལུ་མི་རློབས་དེ་བཟུམ་ཅིག་ར་དགོ་པས་སྨོ་ལགས། ད་ཨ་ནི་འབདཝ་ད་མི་རློབས་དེ་ཚུ་ང་བཅས་ཀྱིས་ག་ཏེ་ལས་ཐོབ་ག་ཟེར་ད་ཁྱོད་གསུངས་དོ་བཟུམ་སྦེ་ར་ཨིན། ང་བཅས་འདི་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་རློབས་འདི་ལོངམ་སྦེ་མིན་འདུག་ལགས། ཏེ་མི་རློབས་ལོངམ་སྦེ་མིན་འདུག་ཟེར་ཏེ་ཡོད་མི་ཆ་ཁྱབ་སྦེ་ད་དེ་ནང་ཉམས་མྱོང་དང་བཅས་པའི་གི་མི་མི་ཐོབ་པས། ད་ཨ་ནི་འབད་དེ་འབདཝ་ད་ཏེ་ད་དེ་ནང་ལུ་ཏེ་ཐབས་ར་མེད། ཏེ་ལ་ལུ་ཅིག་ང་བཅས་ར་ཏེ་ད་ང་བཅས་ཀྱི་ནང་ན་གི་ཏེ་ཉམས་མྱོང་ཡོད་མི་ཕར་དཔེ་ཚུར་དཔེ་རྐྱབ་སྟེ་ཁ་སྐོང་ལོང་ར་མ་ལོང་ཏེ་ད་ལྟོ་འདི་ཏེ་ང་བཅས་ཁྱིམ་ཚང་རྒྱལ་ཁབ་ནང་ལས་ཏེ་མི་དགོ་པ་ཅིན་འདི་ཏེ་ཉུང་ཏིག་ཐོབ་པས་ལགས། ཏེ་ཨ་ནི་འབདཝ་ད་ད་ཁོང་ཆ་ཁྱབ་ལས་ལན་ཡར་མར་འབད་དེ་སྦེ་ཏེ་ང་བཅས་ར་གི་ནང་ལས་ད་གློག་མེ་2040་ཚུན་ཚོད་ལུ་འཕྲུལ་ཁང་མང་རབས་ཅིག་རྐྱབ། དེ་ནང་ལུ་ང་བཅས་ཆ་ཁྱབ་ད་ནུས་ཤུགས་དང་རང་བཞིན་ཐོན་ཁུངས་ཀྱི་ཁ་ཐུག་ལས་མི་རློབས་ཨ་ནེམ་ཅིག་བཏོན་ཚུགས་ག་ཟེར་བ་ཅིན་དེ་དོགས་པ་ཡོད་ལགས། ཡོད་མི་འདི་ག་ཅི་སྨོ་ཟེར་བ་ཅིན་ཁྱོད་ར་མཁྱེན་ས་ཨིན། ན་གཞོན་འདི་ཚུ་ཏེ་ད་གཡོག་མ་ཐོབ་པའི་གི་ཏེ་ད་གབ་ཆེ་ཐེབས་པའི་འབདཝ་མས། དེ་འབདཝ་ད་གཡོག་འདི་བྱིན་མི་ལེགས་སུ་བྱུང་སྟེ་འབད་དེ་འབད་རུང་ཟླཝ་གཅིག་གཉིས་པྲོ་བེ་ཤཱན་པི་རི་ཡོཌ་འདི་རྫོགསཔ་ཅིག་ཏེ་དེ་ལས་ཞུ་ཚིག་ཅིག་འབད་སྦེ་ང་དགོངསམ་ཞུ་དགོ་པས་ཟེར། ཏེ་ཨ་ནི་འབད་ག་ལས་འགྱོ་ས་གོ་འདི་རུ་ཕྱི་ཁར་ཨིན་མས། ཏེ་དེ་ཐབས་མིན་འདུག་ལགས། དེ་རུང་ག་ར་འབད་རུང་ང་བཅས་ར་སླབ་ནི་ཡོད་ལགས། ཁེ་ཡོད་རང་ཐག་ལོག་ལྟ་ཟེར། ཏེ་ད་དེ་བ་གཉིས་པ་ལུ་ཏེ་ལཱ་འབད་དགོཔ་འདི་མང་ཏེ་ཏི་རུ་གི་དོན་ལས་མེན། ཏེ་ཏི་རུ་སྦོམ་ག་ཐོབ་ས་ར་འགྱོ་དགོ། ཏེ་ང་བཅས་ཁ་ཐུག་ལས་ཏེ་འགྱོ་ནི་མེད་མི་ཆ་ཟེར་མེན། དེ་འབདཝ་ད་ང་བཅས་རའི་རྒྱལ་ཁབ་ཡང་ཁག་ཆེ་ལགས། ང་བཅས་རའི་རྒྱལ་ཁབ་ནང་ཁག་ཆེ། དེ་དང་བསྟུན་སྦེ་ང་བཅས་ར་ཏེ་ད་ཡོད་མི་ཆ་ཁྱབ་འདི་བདག་འཛིན་འབད་དགོཔ་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་རའི་གློག་མེ་གི་ལས་འགུལ་ནང་ལུ་འབད་བ་ཅིན་ད་རྒྱ་འབྲུག་གཉིས་ཀྱི་མཐུན་ལམ་ཨིན་པས། ཏེ་ད་མི་རློབས་འདི་གི་ཐད་ལུ་སོངམ་ད་ལོང་ལོངམ་ང་བཅས་ར་མ་ལོང་པ་ཅིན་ཁོང་ལས་འབད། ཏེ་ད་ཅི་ང་བཅས་ར་ཏེ་ནི་འདུག་པ་ལགས། ང་བཅས་མི་མེད་མི་དང་ཁོང་མི་ལྷག་མི་ཏེ་གཅིག་ཁར་འགྱོ་བཏུབ་པས། ཏེ་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ཚུན་ཚོད་འདི་ཏེ་ང་བཅས་ར་གློག་མེ་ལས་འགུལ་འདི་ཚུ་ནང་ལུ་འབད་ཏེ་ད་ལྟོ་བཟོ་ཚར་མི་ཆ་ཁྱབ་ནང་ལུ་མི་མ་ལོངམ་ཏེ་མར་ལས་ཕྱི་ལས་འཚོལ་ཚུགས་མི་ལགས། ང་བཅས་རའི་དམིགས་ཡུལ་ལས་ག་ཏེ་ར་འབད་རུང་པྲོ་ཇེཀཊ་འདི་རྐྱབ་ཚརཝ་ཅིག་ང་བཅས་ར་གི་མི་འདི་ཚུ་ཏི་རུ་རུ་སྦེ་དེ་ནང་ལོངམ་སྦེ་ར། འོང་ལགས། ཁྱད་ཆོས་མ་ལང་ཡོདཔ་རང་ལས་བཏོན་མེདཔ་ཕྱི་ལས་འཚོལ་འཚོལ་བ་ཟེར། ཐད་རི་བ་རི། ཅིག་འདི་ཨ་ནི་ཐད་རི་བ་རི། བཀའ་དྲིན་ཆེ་ཟེར་མི་ཅིག། ད་ཅི་ཧེ་མ་འདི་སྒང་2011་དེ་ཅིག་ཁར་གནམ་མེད་ས་མེད་ཡོངས་གྲགས་ཅན་གྱི་དམིགས་ཡུལ་ཅིག་ག་ཅི་ཡོད་ཟེར་བ་ཅིན་2021་གི་ནང་འཁོད་ལུ་གློག་མེ་མེ་ག་ཝཊ་10000་འགྲུབ་ནི་ཟེར་མི་གི་དམིགས་ཡུལ་ཅིག་ཡོད་དོ་ཡོདཔ་ལགས། ཏེ་ད་རེས་ཀྱི་བར་ན་ཡང་ང་བཅས་ནཱ་ལ་བ་ལུ་གློག་མེ་མེ་ག་ཝཊ་5000་ཡང་མེད་ཟེར། ཨ་ནི་འབདཝ་ད་འདི་ཚུ་ཡང་སྲིད་ལས་བརྟེན་པའི་གི་འཆར་གཞི་དང་སྲིད་བྱུས་ཅིག་འབད་འབདན་འདི་གིས་བརྟན་ཏོག་ཏོ་ཅིག་མི་འོང་པས་ཟེར། ད་རེས་ཀྱི་དེ་སྦེ་མི་འགྱོ་ག་ཟེར་མི་གི་ཚ་གྱང་ཅིག་ཡང་ལང་དགོ་ཡོདཔ་ལགས། ཧེ་མ་ཏེ་2010་གི་འདི་གཞུང་དང་པའི་གི་དམིགས་ཡུལ་ཨིན་པས། འདི་ཚུ་འགྲུབ་མ་ཚུགས། གཉིས་པ་གསུམ་པ་ཏེ་གཞུང་རེ་རེ་འོངམ་ད་གཞུང་རང་རང་སོ་སོ་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་གཙོ་རིམ་ཚུ་འདྲ་མི་འདྲ་སྦེ་བརྩམས་འོང་པའི་སྒང་ལས་དམིགས་ཡུལ་ཚུ་ཨ་ནི་སྦེ་ཞབས་ཞུ་རྐྱབ་ཅི་རྐྱབ་ཅི་ཏེ་ཀི་དེབ་ནང་ར་ལུས་པའི་གི་དཔེ་ལེ་ཤ་ཡོད་ཟེར། ཏེ་ད་རེས་ཀྱི་ཨ་ནི་སྦེ་མི་ལུས་ག་ཟེར་མི་ཅིག་མི་ཅིག། ལགས་སོ་ལགས་སོ། ད་ཁྱོད་ཀྱི་ཐུགས་ཚ་གྱང་བཞེས་མི་འདི་ཐད་རི་བ་རི་ཨིན། ད་ཏེ་ག་ཅི་སྨོ་ཟེར་བ་ཅིན་གཞུང་དང་པའི་ནམ་དུས་ལུ་ང་བཅས་མེ་ག་ཝཊ་10000་ད་ཏེ་ཨིན་ཡང་ཁོང་གིས་ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ད་ང་བཅས་མེ་ག་ཝཊ་10000་རྐྱབ་ནི་ཟེར་སླབ་ད་གཞུང་དང་པ་གི་སྐབས་ལུ་ཏེ་འགོ་བཙུགས་མི་འདི་འབདན་ཏོ་ཅིག་དེ་ལས་ཏེ་དུམ་གྲ་ཅིག་ད་ལམ་འདི་ལེགས་ཤོམ་སྦེ་འགྱོ་མ་ཚུགས་ལགས། འགྱོ་མ་ཚུགས་མི་འདི་ཏེ་དང་པ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་ཐོག་ལས་འབད་དགོ་པས། གཉིས་པ་ལུ་སོངམ་ད་ཏེ་ད་ལཱ་འདི་ཚུ་ ཏེ་ནཱ་ལས་ཕར་ཕྱུགཔོ་འབད་བ་ཅིན་གཡོག་ལེགས་ཤོམ་སྦེ་མེད་པ་ཅིན་འགྱོ་མི་བཏུབ་པས་ལགས། ད་ཨ་ནི་བཟུམ་སྦེ་འབད་ད་ད་ལྟོ་གི་དབང་དུ་བཏང་སྟེ་འབད་བ་ཅིན་ལགས། ད་མ་པ་ཁྱོད་ཀྱིས་གསུང་དོ་བཟུམ་སྦེ་ཨིན། ཧེ་མ་མེ་ག་ཝཊ་སྟོང་ཕྲག་10་སྦེ་རུང་ལེགས་ཤོམ་སྦེ་འགྱོ་མ་བཏུབ་པས། ད་རེས་མེ་ག་ཝཊ་སྟོང་ཕྲག་85་ཟེར་སླབ་ད་ཏེ་དེ་ཐུགས་ཚ་གྱང་བཞེས་དགོཔ་མེད་ཟེར་ཞུ་ནི། ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་འགོ་བཙུགས་པའི་ནམ་དུས་ལས་ར་ང་བཅས་ལུ་གཅིག་འདི་ད་ནཱ་གི་ཐུགས་ཁར་འོང་ལགས། 2017་ལུ་ལྕང་གླིང་མི་ཐང་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་གསུང་བཤད་ག་ཅི་སྦེ་གནང་ཡི་གོ་ཟེར་བ་ཅིན་ཆུ་འདི་ཏེ་གསེར་དང་ཅོག་ར་འཐདཔ་སྦེ་ཟེར། ཏེ་ཆུ་འདི་གསེར་དང་ཅོག་འཐད་མི་ཆུ་འདི་བར་སྟོང་སྦེ་བཏང་མ་བཏུབ་པར་ཞིནམ་ད་ང་བཅས་ཀྱིས་ག་དེ་དྲག་དྲག་འདི་གཡོག་བཀོལ་དགོཔ་ཁག་ཆེ་ཟེར་ཏེ་ཨ་ནི་སྦེ་བཀའ་སློབ་གནང་ནུག་མས་པ་ལགས། དེ་ལྟར་དུ་ང་བཅས་མི་སེར་དམངས་གཙོ་ཚོགས་པ་གིས་འབད་དེ་འབད་རུང་ང་བཅས་རྒྱལ་ཁབ་ནང་ལུ་འོས་འབབ་ཡོད་པ་གི་མེ་ག་ཝཊ་སྟོང་ཕྲག་33,500་འདུག་ལགས། དེ་ར་འབད་དེ་འབད་རུང་ཏེ་ད་ལྟོ་2040་གི་ནང་འཁོད་ལུ་ཏེ་ང་བཅས་ཀྱིས་ད་2040་ཟེར་དེ་ནང་ལུ་ད་དྲང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་རིམ་ཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་བཟོ་སྐྲུན་འབད་ཚུགས་པའི་གི་ང་བཅས་རའི་ཁ་ཐུག་ལས་འཆར་གཞི་ཏན་ཏན་བཟོ་བཟོཝ་འབད་བ་ལུ་བརྟེན་ཏེ་སྦེ་ད་དེ་ལས་མར་ཏེ་ད་སྟབས་བདེ་འདི་ཞུ་བ་ཅིན་ད་ནཱ་གི་ཐུགས་ཁ་ལུ་འབད་ཚུགས་ག་མི་ཚུགས་ག་ཟེར་ཐུགས་ཀྱི་ཚ་གྱང་འདུག་པ། ད་ཨ་ནི་ཚུ་འདི་ཏེ་འབད་མ་ཚུགས་པར་རྩ་ལས་ར་མི་ལུས་ཟེར་ཞུ་ནི། ང་བཅས་མེ་ག་ཝཊ་སྟོང་ཕྲག་85་ཟེར་སླབ་ད་སྟོང་ཕྲག་ལྔ་པོ་འདི་ད་2028་ཀྱི་ནང་འཁོད་ལུ་སྟོང་ཕྲག་ལྔ་ང་བཅས་ལག་པར་ཡོད་ལགས། ལགས། དེ་ལས་ནཱ་ལས་ཕར་ལུ་ཏེ་ང་བཅས་ཆ་ཁྱབ་ཀྱིས་དམ་ཏེ་ག་ར་ད་ད་རིས་འབད་བ་ཅིན་ཏེ་ཕྱིའི་མ་དངུལ་གཞི་བཙུགས་འབད་མི་ཏེ་རོགས་མི་འདི་ཚུ་དེ་སྦེ་འབོ། དེ་དང་བསྟུན་སྦེ་ཨ་ནི་སྦེ་ད་ལྟོ་ད་ཊ་ཊ་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་འོང་སྟེ་འབད་ག་ལས་ཊ་ཊ་གི་ནང་ལུ་ཁོང་ང་བཅས་གན་ཡིག་བཟོ་བཟོ་གི་མེ་ག་ཝཊ་སྟོང་ཕྲག་ཏེ་ལྔ་དང་500་ཡོད་ལགས། ད་ཨ་ད་ནི་ནང་ལུ་སྟོང་ཕྲག་ལྔ་ཡོད་ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་འདི་ཏེ་རོགས་རྒྱ་གར་གྱི་ཏེ་ཁག་འབག་ཏེ་འོས་འབབ་ཡོད་པའི་གི་ཁག་འབག་ད་ཨ་ནི་ཅིག་འབད་བ་ལུ་བརྟེན་ཏེ་ད་མིག་གིས་མཐོང་ས་ར་ཏེ་སྟོང་ཕྲག་10་འདི་དུས་རེ་རེ་འདི་ནང་འདུག་སྨོ་ཟེར། དེ་གུ་ལུ་ཏེ་ད་ང་བཅས་ར་ཇི་ཨེམ་ཨར་ལོ་དེ་ལས་རི་ལའི་ཡནསི་ལོ་དེ་ལས་དེ་དང་བསྟུན་སྦེ་ད་ཕར་ཐ་ན་ལུ་ཏེ་ཐའི་ལེནཌ་གི་ཀམ་པ་ནི་ད་འདི་ཚུ་ཡོད་ལགས། ད་ཨ་ནི་འབདཝ་ད་རེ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 ་སའིན་རྐྱབ་སྦེ་ད་དེ་ནང་ལུ་ཨ་ནི་འབདཝ་ད་ཀོན་ཊེཀ་ཅུ་ཨལ་ལོ་ཨ་ནེམ་ཅིག་གི་ནང་འཁོད་ལུ་གྲུབ་དགོ་ཟེར་རོགས་མ་དངུལ་གཞི་བཙུགས་འབད་མི་མས། འབད་མ་ཚུགས་པར་མི་བཞག་པ་ལགས། ཏེ་ཁོང་གིས་དེ་འབད་དོ་ཞུ་ནི། ད་ཨ་ནི་དང་གཅིག་ཁར་ལུ་ང་བཅས་ཉིན་དྲོད་ཀྱི་འདི་མས་སྨོ་ལགས། ཉིན་དྲོད་ཀྱི་ཐད་དུ་སོངམ་ད་ད་ལྟོ་ད་ཅི་ཁྱོད་གསུང་དོ་བཟུམ་སྦེ་ར་ཨིན། ཏེ་ཧེ་མ་ཏེ་གནམ་མེད་ས་མེད་ཀྱི་འབད་བའི་གི་ཉམས་མྱོང་ཅིག་མེད། དེ་ར་འབད་དེ་འབད་རུང་ད་ལྟོ་ཚར་གཅིག་འབད་དོ་ད་ག་འབྲུག་མི་ག་གིས་གཟིགས་ས་ཨིན་གསལ་ཕུག་གི་འདི་སྨོ་ལགས། མ་བཏུབ་བཏུབ་སྦེ་བཟོ་མེ་ག་ཝཊ་25་ཏེ་དེ་ནང་ལུ་ཏེ་བསྡོམས་ཏེ་ང་བཅས་ཀྱི་མེ་ག་ཝཊ་28་དེ་ཅིག་ཉིན་དྲོད་ལས་བརྟེན་ཏེ་ཏེ་ལ་ལུ་ཅིག་སོ་ལར་རུ་ཕིང་ལ་ཨ་ཕ་གི་འདི་འབདཝ་ད་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཞུ་ནི། ལགས། ཨ་ནི་ཉིན་དྲོད་གུ་གཞི་བཟུང་སྟེ་གི་སྦེ་ར་ཞུ་དགོ་པས་ཟེར། ད་ལྟོ་གསལ་ཕུག་གི་འདི་སྒོ་ཡ་འདི་ལས་བཙུགསཔ་ཨིན་པས་ཟེར། ཨིན་རུང་འདི་མ་པ་དཔེ་སྟོན་ཅིག་སྦེ་ཆ་བཞག་དགོ་ནི་མས་ཟེར། ཨིནམ་ད་ལུ་གསལ་ཕུག་གི་ནང་ལུ་དཀའ་ངལ་ག་ཅི་མིན་འདུག་ཟེར་བ་ཅིན་ད་མ་དངུལ་གྱི་དཀའ་ངལ་མིན་འདུག་པ་ལགས། ཨེ་ཌི་བི་གི་ཁ་ཐུག་ལས་མ་དངུལ་མ་བཏུབ་བཏུབ་སྦེ་གནང་སྟེ་གི་སྦེ་ཡོད་ཟེར། གཉིས་པ་སྐྱེལ་འདྲེན་གྱི་སྟབས་མ་བདེཝ་ག་ནི་ཡང་མིན་འདུག་པ་ལགས། གཞུང་ལམ་ཁ་ར་སྦེ་སྦེ། ཏེ་སོ་ལར་གྱི་སྐོར་ལས་ཤེས་མི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཅིག་འབད་སྦེ་བལྟཝ་ད་ལུ་སོ་ལར་གྱི་འདི་ངོ་མ་ར་སྐྱེལ་འདྲེན་གྱི་འདི་མ་བཏུབ་བཏུབ་སྦེ་གོ། ག་ཅི་སྨོ་ཟེར་བ་ཅིན་ཅ་ཆས་ཡོདཔ་ཅིག་བརྒྱ་ཆ་80་དང་90་གི་བར་ན་པ་ར་སྐྱེལ་འདྲེན་འབད་དེ་གི་སྦེ་ས་གོ་ནང་སྐྱེལ་དགོ། ཏེ་མི་སྟོབས་ཀྱིས་ལཱ་འབད་དགོཔ་འདི་ཨིན་པ་ཅིན་ཡོདཔ་ཅིག་བརྒྱ་ཆ་10་དེ་ཅིག་བ་བརྒལ་མིན་འདུག་ཟེར། ད་རེས་གཞུང་གི་དམིགས་ཡུལ་དང་གཙོ་རིམ་བཟུང་སྟེ་གི་སྦེ་ད་ལས་འགུལ་ཁ་གསལ་སྙན་ཞུ་སྒྲིག་སྟེ་གི་སྦེ་ཡོད་མི་ས་གོ་ཚུ་ཨིན་པ་ཅིན་གཞུང་ལམ་ཁ་ལས་དུམ་གྲ་ཅིག་ལམ་ཐག་རིང་སུ་ཅིག་འཁོར་ལམ་མེད་པའི་ས་གོ་ཚུ་ནང་ཚུད་དེ་གི་སྦེ་འདུག་ཟེར། ད་ལྟོ་ཕར་གསལ་ཕུག་འབད་མི་འདི་དུས་ཚོད་ཁར་དམིགས་ཡུལ་བསྐྱེད་དོ་བཟུམ་སྦེ་ར་འདི་མགྱོགས་པ་མགྱོགས་པ་འདི་འགྲུབ་མ་ཚུགས་པར་སྨོ་ལགས། མི་རྗེ་དཀའ་ངལ་དུམ་གྲ་རེ་ཐོན་ཡི་ཟེར། ཏེ་གཞུང་ལམ་ཁ་ར་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཡོད་པ་ཅིན་ད་ལྟོ་གསལ་ཕུག་གི་གནས་སྟངས་གཟིགས་འབདཝ་ད་ལུ་ད་ལྟོ་ནཱ་ལས་ཕར་གཙོ་རིམ་སྒྲིག་སྟེ་གི་སྦེ་འཆར་གཞི་འབད་མི་འཆར་གཞི་བརྩམས་ཏེ་ཡོད་མི་ཚུ་དུས་ཚོད་ལས་དུས་ཚོད་ཁར་འགོ་བཙུགས་དུས་ཚོད་ཁར་མཇུག་བསྡུ་ཚུགས་པའི་གི་འོས་འབབ་ཅིག་ག་དེ་སྦེ་འོང་ག་ཟེར། འདི་དོགས་པ་ཅིག་ཆགསཔ་མས་ཟེར། ད་ཁག་འབག་གི་ལས་འགུལ་གྱི་ཐད་དུ་སོངམ་ད་འདི་ཏེ་ད་ང་བཅས་ར་ག་ཡ་གིས་སླབ་སྲོལ་འདུག་ལགས། སྟབས་ལེགས་སྟེས་དབང་། ད་དེ་ནང་ལུ་ཏེ་དུམ་གྲ་ཅིག་སྟབས་བདེཝ་མ་བདེཝ་དུམ་གྲ་རེ་ག་དེ་འབད་རུང་ཐོནམ་མས་པ། ཏེ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ཏེ་ང་བཅས་ར་རང་བཞིན་གནས་སྟངས་ཀྱི་ཁ་ཐུག་ལས་མར་ལ་ལུ་ཅིག་ཏེ་ད་དེ་དང་བསྟུན་པའི་ས་གོ་ནང་ལུ་སྟབས་བདེཝ་མ་བདེཝ་ད་ང་བཅས་ར་སླབ་ནི་ཡོད་པ་ལགས། ཏེ་ད་ བོའུ་ཅུ་གཟིག་གིས་ཟ་ནི་ཨིནམ་ཤེས་པ་ཅིན་སྒོ་ཁ་ལས་ར་མ་བཏང་བར་བཞག་འོང་ཟེར་སྨོ་ལགས། ཨ་ནི་ས་གོ་ནང་ལུ་སྟབས་བདེཝ་མ་བདེཝ་ཧེ་མ་ལས་ར་ཡོདཔ་ཤེས་པ་ཅིན་དེ་ག་ར་ལྟ་རྟོག་འབད་དགོ་ལགས། ཏེ་ཨ་ནི་འབདཝ་ད་ཨ་ཙི་རེ་དེ་སྦེ་འགྱོཝ་མས། ཨིན་རུང་ད་ད་ལྟོ་ཁྱོད་ཀྱིས་གསུང་དོ་བཟུམ་སྦེ་དེ་ཚུ་ཚུ་ར་ནཱ་གཏོགས་དགོཔ་མེད་ཟེར་ཞུ་ནི་ལགས། ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་མ་པ་ལས་ར་ག་རི་ལམ་མེད་དེ་སྣུམ་འཁོར་འགྱོ་སའི་གི་ས་གོ་མ་པ་ལས་ར་མེད་སའི་ས་གོ་ནང་ལུ་འཆར་གཞི་བརྩམ་ར་མི་བརྩམ་ལགས། ད་ད་ལྟོ་ལྟ་རྟོག་འབད་བའི་ནམ་དུས་ལུ་དེ་སྦེ་འབདཝ་མ་གཏོགས་ཅིག་དེ་ས་གོ་ནང་ལུ་ཁོང་པྲོ་ཇེཀཊ་འགོ་བཙུགས་པའི་ནམ་དུས་ལུ་ལམ་སྟོན་ར་སྟོན་དགོ་ལགས། ད་ལམ་མ་སྟོན་པ་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཅ་ཆས་ག་ར་རྒྱབ་ཁར་བཀལ་ཏེ་འབད་མི་ཚུགས་ལགས། ཏེ་དམ་མི་ལོབ་མི་ནུག་ས་ཏེ་དེ་ཅ་ལ་བཀལ་ལུས་སོང་པ་ཅིན་ཏེ་ཨིན་ཅི་མིན་ཅི་དེ་ནང་ལུ་ལམ་སྟོན་འོང་ལགས། ཏེ་ལམ་སྟོན་ཨ་ནི་འདི་ཚུ་འབད་དེ་འབདཝ་ད་གྲུབ་མ་ཚུགས་པའི་ཚ་གྱང་འདི་མེད་ཟེར་ཞུ་ནི། ལགས། ད་ཅི་ཨ་ནི་གུ་ར་འཕྲོ་མཐུད་དེ་གིས་སྦེ་ང་ར་གིས་འདི་འོས་འབབ་མིན་འདུག་མིན་འདུག་ཟེར་ར་ཞུ་དོ། མི་ཅིག་གིས་འདི་གིས་གྲུབ་ར་གྲུབ་ནི་ཨིན་ཟེར་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་གྲུབ་ནི་ཨིན་པ་ཅིན་འོས་འབབ་ཡོད་པ་ཅིན་ད་རིས་ཀྱི་ལཱ་འབད་ཐངས་ཚུ་ལུ་ཡང་རག་ལས་ནི་མས་པ་ལགས། ད་རིས་མ་རྩ་གཞི་བཙུགས་འབད་མི་འདུག། གཞུང་གི་ཁ་ཐུག་ལས་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས། ད་ད་རིས་བློ་བདེ་ཏོག་ཏོ་སྦེ་ང་བཅས་ཨ་ནི་ལས་འགུལ་ཚུ་འབད་དོ་ཟེར་མི་ཅིག་ཡོད་ག་ལགས་མི་ཅིག། འགོ་བཙུགས་ཏེ་གིས་སྦེ་ཨ་ནི་ཚུ་འབད་བའི་བསྒང་ཡོད་ཟེར་མི་གི་གནས་ཚུལ་བཟང་པོ་ཅིག་ཡོད་པ་ཅིན། ལགས་སོ། ད་དེ་ཚུ་གི་ཐད་དུ་སོངམ་ད་འདི་ད་ཐ་ན་ལུ་མར་ལས་ར་འགོ་བཙུགས་དགོ་པས་སྨོ་ལགས། ལགས། ད་ང་བཅས་མ་དངུལ་བྱིན་མི་ཏེ་མ་དངུལ་གཞི་བཙུགས་འབད་མི་ཆ་ཁྱབ་ནང་ལས་དང་པ་ཅིག་འདི་ཊ་ཊ་ཨིན་མས་སྨོ་ལགས། ཏེ་རོགས་ཊ་ཊ་པྲོ་ཇེཀཊ་གི་ནང་ལྷོད་པའི་ནམ་དུས་ལས་ང་བཅས་དང་མཉམ་གཅིག་ལས་འགུལ་ད་ཕར་འཁོར་ལོ་ཆུ་གློག་མེ་ལགས། ད་འཁོར་ལོ་ཆུ་གི་འབདཝ་ད་ད་ན་ཧིང་འབད་བ་ཅིན་ད་བར་ན་ཀོ་ལུ་དུམ་གྲ་ཅིག་འདི་མ་འདི་གིས་སྦེ་ཏེ་ལས་འགུལ་འདི་ཨ་ནི་སྦེ་བར་ན་ཀོ་ལུ་བར་མཚམས་ལུས་སོ་ཡི། ལུས་སོ་དེ་འབད་རུང་ད་ད་རིས་རོགས་ཏེ་ཊ་ཊ་གི་ལཱ་འདི་འགོ་བཙུགས་པའི་སྒང་ལས་ཤ་ར་ར་འགྱོ་དོ་ལགས། ཨ་ནི་ཅོག་ར་འཐདཔ་སྦེ་ད་ང་བཅས་ཀྱི་ནཱ་ལས་ཚུར་ལུ་འབདཝ་ད་ཏེ་ང་བཅས་སྤུ་ན་དང་པ་གཉིས་པ་འདི་ཧེ་མ་ཚར་གཅིག་ཞག་གཉིས་ལུས་སོ་ནུག། དེ་འགྱོ་དོ། དེ་དང་ཅོག་ར་འཐདཔ་སྦེ་ད་ད་ལྟོ་མར་ཝང་ཆུ་ལུ་ཏེ་ང་བཅས་ཀྱི་མེ་ག་ཝཊ་570འབད་མི་ཅིག་ཨ་ད་ནི་དང་མཉམ་གཅིག་ཟེར་ད་ཁོང་དང་མཉམ་གཅིག་ད་ཨ་ནི་འདི་ཚུ་འདི་ས་གོ་ནང་མ་ལྷོད་མ་ལྷོད་མ་ལྷོདཔ་ཅིག་རོགས་ཤ་ར་ར་མི་རློབས་ཁོང་ར་ཡོད་མ་དངུལ་ཁོང་ར་ཡོད་པའི་སྒང་ལས་འབད་ཆོག་ཆོག་འདུག་ཟེར་ཞུ་ནི། ད་ཨ་ནི་ཅོག་ར་འཐདཔ་སྦེ་སོ་ལར་གྱི་ཐད་དུ་སོངམ་ད་འབད་དེ་འབད་རུང་ད་སོ་ལར་གྱི་ང་བཅས་ད་ལྟོ་རིག་གསར་དང་མཉམ་གཅིག་ཏེ་མར་བྱམས་སྦྱིས་ལུ་ཏེ་མེ་ག་ཝཊ་100ལོངམ་ཅིག་ཏེ་ལཱ་འབད་དོ་ཟེར་ཞུ་ནི། ཏེ་དེ་ཚུ་གི་ཐད་དུ་སོངམ་ད་རོགས་ས་གོ་ནང་ལུ་ག་རི་ལམ་ཏེ་ཧེ་མ་མེད་མི་འདི་ཚུ་ཁོང་ར་གིས་འཕྲོ་མཐུད་འབད་ཕར་དང་ཚུར་ལཱ་གི་དེམ་སྦེ་འབདཝ་ད་ཏེ་སྟབས་མ་བདེཝ་མ་པ་ལས་ར་མི་ཐོན་མས་ཟེར་ཞུ་ནི། ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ཧེ་མ་ཕྱིའི་མ་རྩ་གཞི་བཙུགས་འབད་ནི་ནང་ལུ་མ་རྩ་གཞི་བཙུགས་འབད་དེ་གིས་སྦེ་འབད་རུང་གློག་མེ་ལས་འགུལ་ནང་བཙུགས་མ་ཆོག་པའི་གི་ལམ་ལུགས་འདི་ཡོདཔ་སྨོ་ལགས་མི་ཅིག། ཨིན་རུང་ན་ཧིང་ཅིག་ཁར་ལུ་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་གསརཔ་ཅིག་སྲིད་བྱུས་འདི་ཆ་མེད་དང་སྒྲིག་གཞི་དང་ལམ་ལུགས་གསརཔ་ཅིག་བཟོཝ་ད་ལུ་དེ་ནང་ལུ་གློག་མེ་ལས་འགུལ་ནང་ལུ་ཡང་ཕྱིའི་མ་རྩ་གཞི་བཙུགས་ཏེ་བཙུགས་ཆོགཔ་སྦེ་བཟོཝ་ལས་བརྟེན་ཏེ་གིས་སྦེ་ད་རིས་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་གིས་སྦེ་འདུག་ཟེར་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་ཚུ་མཇལ་ཏེ་གིས་སྦེ་འབད་རུང་ཡང་དེ་རུ་འབོར་ཆེ་ཏོག་ཏོ་སྦེ་མ་རྩ་བཙུགས་མི་འདི་གློག་མེ་ལས་འགུལ་ནང་ཨིན་པས་པ་ལགས། ཨིན་རུང་ཡང་ད་ཅི་མི་རྗེ་གིས་རྩིས་ཅིག་ཕབ་བལྟ་འབདཝ་ད་ལུ་ཡོདཔ་ཅིག་10000དེ་ཅིག་ནང་འདི་མ་རྩ་བཙུགས་མི་ཏན་ཏན་འགྱོ་ཡོད་པའི་གི་གནས་ཚུལ་དེ་སྦེ་ཕབ་སྟེ་ཟེར། ཨིན་རུང་ཡང་ད་050འབདཝ་ད་10000འདི་མ་རྩ་བཙུགས་མི་མེད་པའི་གི་གནས་སྟངས་ཅིག་སྦེ་ང་ར་གིས་ཨ་ནི་སྦེ་ཚོར་ཡི་ཟེར། དེ་ཚུ་ཡང་ག་དེ་སྦེ་བདེ་སྒྲིག་ཅིག་འབད་དོ་ག་ཟེར། ད་ང་བཅས་ར་གི་ཁྱིམ་ས་ཐག་ཉེ་ཤོས་རྒྱ་གར་རྒྱལ་ཁབ་ཨིན་པས། རྒྱ་གར་རྒྱལ་ཁབ་ནང་རོགས་ད་ཅི་མི་རྗེ་གིས་གསུངས་མི་ཊ་ཊ་ཟེརཝ་འབད་ནི་མིན་འདུག། དེ་ཚུ་ག་ར་རོགས་མི་སྟོབས་ལས་བྱེད་ཚུ་ལུ་འཕྲུལ་རིག་ལས་ཏེ་མཁས་མཆོག་ཁོང་ར་ནང་འདུག། མ་རྩ་ཁོང་ར་གིས་བཙུགས་སྦེ་སྦེ་ང་བཅས་གནམ་མེད་ས་མེད་དོགས་པ་ཆགས་དགོཔ་མིན་འདུག་པ་ལགས། ཨིན་རུང་ཡང་ནི་གཞན་མི་10000གི་ཐད་ཁར་ལྷོད་པ་ཅིན་ཡོདཔ་ཅིག་ཁ་ལས་མ་རྩ་བཙུགས་མི་རེ་མེད་པར་རང་ལས་བཙུགས་གེ་ས་གང་མ་ཐོན། ཏེ་ཕར་ལས་འཚོལ་གེ་ས་བཙུགས་མི་མེད་པས། དེ་སྦེ་ར་མི་ལུས་ག་ཟེར། དེ་སྦེ་ལུས་སོང་པ་ཅིན་ད་རུང་དམིགས་ཡུལ་འདི་འགྲུབ་མ་ཚུགས་པར་ཀི་དེབ་ནང་ར་ལུས་ནི་འདྲས་ཟེར་མི་རྗེ། ལགས་སོ། དེ་དེ་སྦེ་ལུས་དགོཔ་རྩ་ལས་ར་མེད་ལགས། ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ཊ་ཊ་དང་ཨ་ད་ནི་གི་ཐད་དུ་སོངམ་ད་ད་ལྟོ་གདོང་ཁར་ཐོན་མི་འདི་སྨོ་ལགས། ལགས། ད་རུང་ཁོང་གཉིས་ཀྱི་ཐད་དུ་སོངམ་ད་ད་དཔྱེ་སྦེ་ཞུ་བ་ཅིན་ཏེ་ཊ་ཊ་ལུ་ང་བཅས་ཀྱིས་མེ་ག་ཝཊ་5000ཏེ་དེ་ལས་ཨ་ད་ནི་ལུ་5000འབད་དེ་འབདཝ་ད་ད་རུང་ནཱ་ལས་མར་ལུ་དེ་དང་ཅོག་ར་འཐདཔ་སྦེ་ལགས། མེ་ག་ཝཊ་10000ཡར་ཡར་སོང་རུང་ར་དེ་ལས་མར་ལུ་ཨིན་ཌི་ཡ་གི་GMR ཟེར་མི་ཅིག་ཡོད་ལགས། GMR། དེ་ལས་རི་ལ་ཡནསི་འདུག་ལགས། ལགས། དེ་ལས་Power Trading Corporation India། དེ་ལས་ཐའི་ལེནཌ་གི་ཀམ་པ་ནི་སྦོམ་བི་གྲིམ་ཟེར་མི་ཅིག་ཡོད་ལགས། ལགས། ཏེ་ཨ་ནི་འདི་ཚུ་དང་ལྟ་གྲངས་དེ་སྦེ་འབད་དེ་འབདཝ་ད་ང་བཅས་ད་ལྟོ་འདི་གནམ་མེད་ས་མེད་ད་གནམ་མེད་ས་མེད་བློ་བདེ་ཏོག་ཏོ་སྦེ། མེ་ག་ཝཊ་20000ནང་ལུ་མ་རྩ་བཙུགས་མི་འདི། ད་དེ་ནང་ལུ་ཏེ་ད་ཧའི་ཌྲོ་གི་ཐད་དུ་སོངམ་ད་འདི་ཏེང་ཏེ། ལགས། ད་དེ་ནང་ལུ་གྲུབ་ཚུགསཔ་སྦེ་ར་རང་གི་ད་ཉེ་ལམ་ནང་མཐོང་དོ་བཟུམ་སྦེ། ལགས། མེན་པར་ཞིནམ་ད་དངོས་སུ་ད་དེ་ནང་ལུ། ལགས། ཏེ་ང་བཅས་ཀྱིས་གྲུབ། ད་ ཉིན་རེ་གི་སྟོང་ཕྲག་ལྔ་འདི་གིས་ཐེབས་སོངམ་ད་ད་ལྟོ་ས་གོ་ཁོང་གིས་བགོ་བཀྲམ་འབད་ཁོང་ར་ཆ་ཁྱབ་ཀྱིས་ཞིབ་དཔྱད་འབད་ང་བཅས་ལས་ཁུངས་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཏེ་ད་ལྟོ་འབད་དོ་བ་ཅིན་མེ་ག་ཝཊ་སྟོང་ཕྲག་ལྔ་བ་ལྷགཔ་སྦེ་ལཱ་འབད་ཚར་ཡི་ལགས། ད་ལཱ་འབད་ཚར་ཡི་ཟེར་ཏེ་ཕྱི་ཁ་ལུ་ས་འཇལ་དེ་ནང་ལུ་ད་ས་ཡོདཔ་རྐྱངམ་ཅིག་གིས་མི་བཏུབ་པས་ལགས། སོ་ལར་གྱི་འདི་སོངམ་ད་དང་པ་ལུ་ས་དགོ་པས། དགོཔ་ད་ལུ་དྲོ་པ་ལས་ཕྱི་རུ་ཚུན་ཚོད་ལུ་ཉིམ་ཕོག་ས་གི་ས་གོ་དགོ་པས་ལགས། ད་ཁྱོད་ད་ཅི་གསུངས་དོ་ཕར་ང་བཅས་ཀློང་སྟེང་གི་སྲས་ཕུག་ལུ་ཨ་ནི་བཟུམ་འབད་བ་ཅིན་དྲོ་པ་ཉིམ་ཤརཝ་ཅིག་ཕྱི་རུ་ཉིམ་འཛུལ་འཛུལ་ལུ་ཏེ་ཉིམ་འདི་དུས་རེ་རེ་སྦེ་ཕོག་པས་སྨོ་ལགས། ཨ་ནི་བཟུམ་འབདཝ་ད་ཏེ་ཨེ་ནར་ཇི་ཨིན་ཊེན་སི་ཊི་ཟེར་ཁོ་གི་ཏེ་གློག་མེ་གི་འོས་འབབ་འདི་ཏན་ཏན་ཡོད་མི་ཏེ་ལགས། ས་གོ་ལ་ལུ་ཅིག་གུ་ཏེ་ས་སྦོམ་སྦེ་ཡོད་དེ་འབད་རུང་ཏེ་མིན་འདུག་ལགས། ད་ཨ་ནི་འབདཝ་ད་ད་ལྟོ་ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་ང་བཅས་ནུས་ཤུགས་ལས་ཁུངས་ཀྱི་ཁ་ཐུག་ལས་ད་འདི་ཚུ་ལྟ་རྟོག་འབད་ད་མེ་ག་ཝཊ་སྟོང་ཕྲག་ལྔ་འདི་མྱུར་ཏེ་ད་མར་ལས་ཡར་ལུ་ཏེ་ད་ཏེ་མི་གི་རོགས་མ་དངུལ་གཞི་བཙུགས་འབད་མི་ལེ་ཤ་ཐོན་དོ་ལགས། ཏེ་དེ་མར་ལས་ཁོང་གིས་མ་དངུལ་གཞི་བཙུགས་འབད་མི་འོང་མི་ཁར་ལུ་ཨ་ནི་འདི་ཚུ་ག་ར་ཁོང་ར་རྐྱངམ་ཅིག་གིས་འབད་ནི་མེན་པར་ང་བཅས་ར་གི་འབྲུགཔ་དང་མཉམ་གཅིག་གཅིག་ཁར་སྦེ་ཏེ་ཇོའིན་ཝེན་ཅར་སྦེ་དེ་སྦེ་འབད་དགོ་པས། ཏེ་ཨ་ནི་ཚུ་ག་ར་ད་ལྟོ་ལཱ་འདི་ཚུ་ཏེ་གྲ་སྒྲིག་ར་འགྱོ་དོ་ཞུ་ནི། མཉམ་འབྲེལ་གྱི་ལས་འགུལ། འོང་ལགས་འོང་ལགས། ཅིག་མི་རྗེ་ལུ་ད་རེས་གོ་སྐབས་ཅིག་ཐོབ་དོ། ད་ཨ་ནི་ཅིག་ཞུ་དགོ་པས་ཟེར། ད་ང་བཅས་ར་འབྲུག་རྒྱལ་ཁབ་ཟེར་བའི་སྒང་ལས་རི་དང་བྱག་གི་རྒྱལ་ཁབ་ཨིན་པས་ཟེར། ད་རི་དང་བྱག་གི་རྒྱལ་ཁབ་ཨིནམ་ད་ལུ་ཕར་ལས་འགུལ་ཁ་གསལ་སྙན་ཞུ་ཚུ་དབྱེ་ཞིབ་འབད་ཕི་ནང་གི་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དགོཔ་ཁག་ཆེ་ཟེར། ཨ་ནི་ལས་འགུལ་གྱི་ཁྱད་ཆོས་ཁོང་ར་གིས་ར་གསུངས་གསུངསམ་ཨིན་ལགས། ཌི་པི་ཨར་ཟེར་སླབ་ཨིན་པས། ལས་འགུལ་ཁ་གསལ་སྙན་ཞུ་འདི་བཟོཝ་ད་ལུ་ཉུང་ཤོས་ར་ལོ་བཞི་དང་བདུན་གྱི་བར་ན་བཟོ་ཚུགས་པ་ཅིན་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཨིན་རུང་ཡང་ང་བཅས་ནཱ་ཌི་པི་ཨར་འདི་ཚབ་ཚུབ་ཅིག་སྦེ་རྐྱབ་ལོག་ཤུལ་ལས་ལཱ་དངོས་སུ་སྦེ་འགོ་བཙུགས་འགྱོཝ་ད་ལུ་དེ་དང་བསྟུན་ཏེ་སྦེ་གི་ས་གི་སྟབས་མ་བདེཝ་གཞི་རྟེན་གྱི་སྟབས་བདེཝ་མ་བདེཝ་ལེ་ཤ་ཐོན་སྦེ་སྦེ་ཏེ་དཔེ་འབད་བ་ཅིན་ཕར་སྤུ་ན་གཙང་ཆུ་དྭངས་པ་འདི་བཟུམ་སྦེ་ཨ་ནེ་སྦེ་ལུས་ནི་གི་ཉེན་ཁ་ཡང་ཡོད་ཟེར། ཨ་ནེ་འབདཝ་ད་ད་མ་རྩ་བཙུགས་མི་འདུག། གཞུང་གི་འཆར་གཞི་དང་གཙོ་རིམ་བཟུང་སྟེ་གི་སྦེ་ར་འཆར་གཞི་སྒྲིག་གཙོ་རིམ་བཟུང་སྟེ་གི་སྦེ་ར་ཕྱག་ལཱ་གནངམ་མས་ཟེར། ཨིནམ་ད་ལུ་ཨ་ནི་ད་མ་དངུལ་ཡོད་འཆར་གཞི་དང་གཙོ་རིམ་བཟུང་ར་སྒམ་རྐྱབ་སྟེ་གི་སྦེ་འགྱོ་བ་འབད་ད་རུང་མི་བཏུབ་པས་ལགས། ཨ་ནི་འཆར་གཞི་གི་རིམ་པ་འདི་ཌི་པི་ཨར་འདི་མ་བཏུབ་བཏུབ་སྦེ་བཟོ་དགོཔ། ནཱ་ལས་ཕར་གཙོ་རིམ་བཟུང་སྟེ་འགྱོཝ་ད་ལུ་དེ་ཚུ་ཡང་སྒྲིག་ཁམས་རྐྱབ་ཚུགསཔ་སྦེ་འོང་དགོཔ་འདི་ཁག་ཆེ་ཏོག་ཏོ་སྦེ་འགྱོཝ་མས་ཟེར། ནཱ་ལས་ཕར་འདི་ཚུ་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། ལགས་ལགས་བཀའ་དྲིན་ཆེ། ད་སྤུ་ན་གཙང་ཆུ་དྭངས་པ་གི་ཐད་སུ་བསམ་ད་འདི་ཏེ་ད་རུམ་དྲག་ཅིག་ཡོདཔ་ཅིག་སྟབས་མ་བདེཝ་ཨ་ཙི་ཐོན། ཏེ་བར་ན་ཁོ་ཉིས་སྟོང་ཏེ་བཅུ་ཐམ་ལས་2008ལས་ལས་འགུལ་འགོ་བཙུགས། ཏེ་བར་ན་ཁོ་ལུ་རུམ་དྲག་ཅིག་བར་ཡམ་ཤོར་སོང་མི་འདི་ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ས་རུད་འདི་ད་ཨ་ནི་གི་ཐད་སུ་བསམ་ད་འདི་ཌི་པི་ཨར་རེ་བཏོན་ཏེ་ས་རུད་ཏེ་འདི་ཚུ་མ་ཤེསཔ་མེན་པས་ལགས། ད་འདི་ང་བཅས་ནམ་མཁའ་གི་མོ་ཨིན་མས་སྨོ་ལགས། ཏེ་ག་ཏེ་ལས་མར་ག་ཅི་འབད་ཏེ་ཨ་ནཱ་ལས་མར་ཚུར་གཡས་ཁ་ཐུག་གི་འདི་ཏེ་ས་འདི་ཡར་ལས་མར་སྦོམ་སྦེ་ར་ཏེ་ཞིབ་མཐོང་། མ་གཞི་ད་དེ་ནང་ཞིབ་མཐོངམ་ད་ལོག་ཤུལ་ལས་ད་དེ་ལས་ལྟ་རྟོག་འབད་འབད་མི་འདི་ཚུ་གིས་འབད་འབདཝ་ད་ཏེ་རུམ་དྲག་ཅིག་བློ་བདེཝ་མ་བདེཝ་ཁྱད་པར་ལས་ཏེ་ད་དེ་ཨ་ནི་འདུག་པ་ལགས། ལཱ་འདི་མི་གཅིག་གིས་འབད་བ་ཅིན་སྟབས་བདེ་བས་སྨོ་ལགས། ད་མི་གཉིས་ཀྱིས་འབད་དགོཔ་ད་ཁྱོད་ཀྱིས་ཏེ་ད་ཞུན་དག་སྦེ་འབད་དགོ་ཟེར། ང་གིས་འཇམ་སོང་སྦེ་འབད་དགོ་ཟེར། ཏེ་ཨ་ཙི་ཅིག་ཨ་ནི་བློ་འགྲིག་མ་འགྲིག་ཏེ་དེ་ནང་ལུ་ཏེ་མ་གཞི་འདི་དེ་རུ་མ་དངུལ་གྱི་ཐད་སུ་བསམ་ད་ད་ནཱ་གི་འདི་རྒྱ་གར་གཞུང་གི་མ་དངུལ་གྱི་ཐོག་ལས་ཏེ་རྒྱ་གར་གཞུང་དང་ང་བཅས་མཐུན་ལམ་གྱི་ཐོག་ལས་སྦེ་ཁོང་གིས་བརྒྱ་ཆ་60 40མས་ལགས། བརྒྱ་ཆ་60འདི་རྒྱ་གར་གཞུང་གིས་ང་བཅས་ལུ་ཏེ་ལོན་སྦེ་ལགས། ཏེ་བརྒྱ་ཆ་40འདི་ཏེ་ཁོང་གིས་ང་བཅས་ལུ་སྐྱིན་འགྲུལ་དེ་སྦེ་ར་གནང་སྦྱིན་ཏེ་རིན་མེད་གཏོང་བ་ཏེ་གནང་སྦྱིན་གྱི་མ་དངུལ་སྦེ་དེ་སྦེ་གནང་གནངམ་ཨིན་པས། དེ་འབདཝ་ལས་བརྟེན་ཏེ་ཏེ་ང་ལྟ་བུ་ར་ཞུ་དོ་ལགས། ད་རུང་རྒྱ་གར་གཞུང་གི་ཁ་ཐུག་ལས་འབད་དེ་འབད་རུང་ར་མ་གཞི་ག་དེམ་ཅིག་རྩ་བ་འགེངས་ཏེ་འབད་དེ་འབད་རུང་ཏེ་རིན་མེད་གཏོང་བ་བརྒྱ་ཆ་40དེ་ཅིག་གནང་སྦྱིན་གྱི་མ་དངུལ་སྦེ་སྤྲོད་ཚར་བའི་གི་ནམ་དུས་ལུ་བདག་མེད་སྦེ་ཁོང་གིས་མི་བཞག་སྨོ་ལགས། ཏེ་ང་བཅས་ར་འབྲུག་གིས་འབད་དེ་འབད་རུང་བརྒྱ་ཆ་60ཁ་བ་རི་པ་ང་བཅས་ལུ་སྐྱིན་འགྲུལ་སྦེ་ཞུ་ཞུཝ་ཨིན་པས། ང་བཅས་འབྲུག་རེ་རེ་གི་མགུ་ཏོ་ཁ་ལུ་ལོན་འདི་ཕོག་པས་ལགས། དེ་འབདཝ་ལས་བརྟེན་ཏེ་ཏེ་ཨིན་རུང་ད་ཡར་ལས་མར་ས་འདི་ཞིབ་མཐོང་ག་དེ་སྦེ་དེ་སྦེ་འབད་དེ་འབད་རུང་ཏེ་ལམ་ལུགས་ཅིག་འགྱོ་མ་བཏུབ་པར་མཐིལ་ཕྱིན་ཅིག་ང་བཅས་ར་ཁ་ཐུག་ལས་འབད་དེ་འབད་རུང་ད་ཕྱི་སོ་པ་ཁྱད་མིན་འདུག། ཏེ་ད་མཐིལ་ཕྱིན་ཅིག་ཏེ་ད་རུང་ཚར་ཅིག་ལེགས་ཤོམ་སྦེ་བལྟ་འབད་ཞིནམ་ད་འབད་དགོ་པས་ཟེར་ཨ་ནི་སྦེ་ལུས་སོ་པ་མ་གཏོགས་ཅིག་ཏེ་གཉིས་ཀ་ར་གི་ཁ་ཐུག་ལས་འབད་མི་ཚུགས་བྱ་མི་ཚུགས་ཟེར་བའི་ད་ལས་ར་མེན། ད་ལྟོ་འདི་ལོ་འགོ་བཙུགས་ནི་གི་གདོང་ཁ་ཨིན་པས་སྨོ་ལགས། དེ་གི་གནས་ཚུལ་ཅིག་མི་རྗེ་གི་ཁ་ཐུག་ལས་ཧན་ཏོང་ཏོ་ཅིག་གསུང་ནི་ཡོད་ག་ཟེར། ད་དེ་ཚུ་གི་དུས་སུ་བཟུམ་ད་ང་བཅས་ར་ཁྱད་ཆོས་འདི་ཚུ་ང་བཅས་ཀྱི་ ནཱ་ལས་ང་བཅས་ར་འབྲུག་པའི་གི་ཁྱད་ཆོས་དེ་ལས་ཁོང་གི་ཁྱད་ཆོས་འདི་ཚུ་གཅིག་ཁར་བསྡུས། ད་ས་གོ་ནང་ལུ་ག་དེ་འབད་བ་ཅིན་དྲག་པས་གོ་ཟེར། ཏེ་དང་པ་ས་གོ་ནང་འགྱོ། གཉིས་པ་ལུ་ཕར་ཁྱད་ཆོས་འདི་ཚུ་དང་མཉམ་གཅིག་བསྟུན་གྲོས་རྐྱབ། ད་ཨ་ནི་སྦེ་འབད་ཞིནམ་ད་ད་དབྱར་ཁ་ཐུག་གི་དེ་ཏེ་བཅོ་ཁ་རྐྱབ་དགོཔ་འདི་ངེས་ཏིག་ཨིན་པས། ངེས་ཏིག་འབདཝ་ད་ད་མ་པ་ཐེར་འབུམ་ཐེར་འབུམ་སྦེ་ཏེ་མ་པ་འགྲོ་སོང་བཏང་དགོ་པས། ཨིན་རུང་ཏེ་དུམ་གྲ་ཅིག་རོགས་ཀྱིས་དེ་སུ་སུ་འབད་ནམ་འདི་ལུ་ང་བཅས་རའི་ཁ་ཐུག་ལས་ཆུང་ཀུ་ཅིག་བཙུགས་དགོ་པས་ཟེར་ང་བཅས་གཞུང་གིས་ཐུགས་བཞེད་གནང་སྟེ་ད་ལཱ་འདི་ཚང་སྟོན་ཏེ་གྲུབ་དགོ་པ་ཅིན་དུམ་གྲ་ཅིག་ང་བཅས་རའི་ཁ་ཐུག་ལས་ཕྱི་སྒོ་སྟོན་དགོ་པས་ཟེར་སླབ་པས། ལགས། ཐེར་འབུམ་ད་ལྟོ་རྩིས་ཁ་ལུ་ཐེར་འབུམ་ཕྱེད་དང་བཞི་དེ་ཅིག་ཏེ་ང་བཅས་ར་འབྲུག་པའི་ཁ་ཐུག་ལས་བཏོན། ཏེ་མ་པ་འདི་ཁོང་རྒྱ་གར་གྱིས་བཏང་འབད་ཞིནམ་ད་ལཱ་འདི་ཨ་ནི་འབད་ནི་སྦེ། ཏེ་ད་ཁ་ཙ་ཁ་ཉིནམ་ཏེ་ང་བཅས་ཞལ་འཛོམས་ཤོ་ཐེངས་གཉིས་གནང་ཚར་བའི་མཐའ་མ་ལུ་ཏེ་ད་བཏུབ་ཌེམ་གྱི་ལཱ་འདི་འགོ་བཙུགས་ནི། ཏེ་ཌེམ་གྱི་ལཱ་འདི་འགོ་བཙུགསཔ་ད་ཏེ་ད་ཧེ་མ་གི་ཁག་འབག་ཨེལ་ཨེན་ཊི་ཁོང་ར་ལུ་རྩིས་སྤྲོད་འབད་ནི། ཁོང་གིས་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ལས་འབད་དེ་ལཱ་འདི་ལཱ་འཕྲོ་སྦེ་བཞག་སྟེ་ད་ལྟོ་ཚུན་ཚོད་ལུ་ཁོང་གིས་ལུས་མི་འདི་གུ་ལུ་ཏི་རུ་དགོ་པས་ལོ་ཡར་མར་ཟེར་ཁོང་གིས་ད་རུང་ཐེབས་བཀལ་དགོ་ཟེར་སླབ་པ་ཅིན་ཁོང་ལུ་མི་བྱིན་ཟེར། ང་ར་ག་ཨིན་མི་བཞག་མི་འདི་གུ་ལས་ཐུག་སྟེ་བདའ་ཚུགས་པ་ཅིན་ཁོང་ལུ་བྱིན་ནི་ཟེར་སླབ་པ་ད་རུང་ཁོང་གིས་དེ་སྦེ་ཁ་བཟེད། ཏེ་དེ་ལས་ལཱ་འདི་ཨེལ་ཨེན་ཊི་ལུ་དེ་སྦེ་སྤྲོད་སྤྲོདཔ་ཡོད་ལགས། ཏེ་ད་ད་ལྟོ་ཏེ་ཡར་ལས་ཕར་ལུ་ལམ་བསལ་ནི་ཏེ་ཕར་དང་ཚུར་ས་སེལ་རྡོ་སེལ་འདི་ཚུ་ཏེ་ཁོང་གིས་རྐྱབ་ལཱ་འདི་འགོ་བཙུགས། ཏེ་དེ་ལས་ད་ད་རིས་ཀྱི་ཧབ་ཏའི་ནང་ལུ་ང་བཅས་ཏེ་མར་རྒྱ་གར་གྱི་རྒྱལ་ས་ལུ་ཏེ་ཁོང་དང་ང་བཅས་ད་རུང་གྲོས་བསྟུན་ཅིག་འབད། ད་ནཱ་ལས་མར་ལུ་ང་བཅས་ས་རུད་ཆེ་ཆེ་བའི་ས་གོ་ནང་ལུ་ད་ལས་འགུལ་འདི་ཏེ་ཨེལ་ཨེན་ཊི་དང་མཉམ་གཅིག་ལཱ་འདི་ག་དེ་འབད་ན་བསྟུན་གྲོས་འདི་ཚུ་ག་ར་རྐྱབ་འབད་ཞིནམ་ད་ད་ཨ་ནི་ད་རིས་ཀྱི་ཟླཝ་12་པ་འདི་ཟླ་ནག་ཨིན་པས་སྨོ་ལགས། ལགས། ཏེ་ད་ཟླཝ་དང་པ་འདི་ཏེ་ཡང་ན་ཟླཝ་ཕྱེད་དེམ་ཅིག་ཁར་ཡང་ན་ཏེ་ཟླཝ་དང་པའི་གི་མཇུག་དེམ་ཅིག་ཁར་ཏེ་ང་བཅས་ལཱ་འདི་འགོ་བཙུགས་ཚུགས་ཟེར་ཞུ་ནི། གཙོ་བོ་འདི་ཨ་ནཱ་ལས་འགོ་བཙུགས་ནི་ཟེར། འོ་ལགས། ད་འགོ་བཙུགས་སྦེ་མཇུག་བསྡུ་བའི་གི་དམིགས་གཏད་དམིགས་པ་ཅིག་བསྐྱེད་དོ་ག་ལགས། འགོ་སྦེ་ཟེར་ཟླཝ་དང་པའི་ནང་ལུ་བསྟུན་གྲོས་ཅིག་རྐྱབ་སྦེ་བཙུགས་ནི་སྦེ་ཡོད་དོ་འོང་ནི་མས། ལགས། མཇུག་ཡང་ཅིག་ཁར་བསྡུ་སྦེ་འབད་ནི་ཨིན་ཟེར་མི་ཅིག་ཡོད་ག་མི་ཅིག། ད་ལམ་ལུགས་ཀྱི་བཅད་དེ་འབད་བ་ཅིན་འདི་ཏེ་མ་པ་ད་དེ་ནང་ལུ་ཁག་ཆེ་ཏོག་ཏོ་འདི་ང་བཅས་ཀྱིས་ཤེས་དགོཔ་ག་ཅི་འདུག་ག་ཟེར་བ་ཅིན་ང་བཅས་ར་གནམ་མེད་ས་མེད་ཚ་གྱང་ཡོད་ལགས། ཚ་གྱང་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ནང་ན་པ་ཧོ་སི་ནང་ན་ལུ་གཟིགས་པ་ཅིན་ཏེ་ལཱ་ག་ར་གྲ་སྒྲིག་སྨོ་ལགས། ལགས། ད་ཨ་ནི་བཟུམ་འབདཝ་ད་པ་ཧོ་སི་གི་ནང་ན་གི་འདི་གྲ་སྒྲིག་ཡར་སོངམ་ད་ནཱ་གི་འདི་ཚང་ཐོན་གྲུབ་མ་ཚུགས་པ་ཅིན་ནཱ་གི་འདི་གསརཔ་སྦེ་ཐོན་ཕར་གི་འདི་རྒསཔ་ཐོན་ནི་མས་པ་ལགས། ང་བཅས་ར་ཚ་གྱང་སྦོམ་ཡོད་ལགས། ཏེ་དེ་འབདཝ་ད་ད་མང་ཉུང་ལུ་ལོ་བཞི་དེམ་ཅིག་འགོར་འོང་ཟེར་ཁོང་གིས་དེ་སྦེ་སླབ་ཨིན་པས། ཨིན་རུང་ག་དེ་མགྱོགས་མགྱོགས་ཅིག་འབད་ཚུགས་པའི་གི་རེ་བ་དེ་སྦེ་ར་བསྐྱེད་དོ་ལགས། ལགས། ད་གློག་མེ་ལས་འགུལ་ཟེར་བའི་སྒང་ལས་ག་ར་གིས་ཏེ་བརྗེད་ངས་ཅིག་ག་ཅི་ལུ་ཤོར་སྨོ་ཟེར། ང་བཅས་ལ་ལུ་བཙོངམ་ད་ཁེ་ཏོག་ཏོ་རོགས་ལས་བཙོངམ་ད་ལོག་ལྟབ་རྐྱབ་ཨིན་པས་ཟེར་གཞུང་གིས་དེ་སྦེ་ར་གསུངས་པས་ཟེར། ཨ་ནི་འབདཝ་ད་ད་རེས་ད་གློག་མེ་ལས་འགུལ་ལུ་གཙོ་རིམ་བཟུང་ཕྱག་ལཱ་གནང་ནི་འགོ་བཙུགསཔ་ད་གཅིག་ཁར་ནི་ཁྲལ་གྱི་རིམ་པ་ཚུ་ཡང་བློ་སླབ་ནི་གི་དུས་ཚོད་ནང་ཐད་ར་རན་ཆི་འདུག་པ་ལགས། གཞུང་གིས་འཆར་གཞི་སྒྲིག་སྟེ་གི་སྦེ་ཡོད་ཟེར། ཨིན་རུང་ད་ལྟོ་ང་བཅས་ཀྱིས་གསུང་གྲོས་གནང་སྟེ་གི་སྦེ་ཨ་ནེམ་ཅིག་སྦེ་ཐག་བཅད་ནུག་ཟེར་མི་ཧིང་སངས་ས་སྦེ་མི་དགོ་པས་ཟེར། དེ་ཅིག་ག་དེ་སྦེ་མཛད་དོ་མི་ཅིག་ཟད་སོང་པས་ཟེར་སྦོམ་སྦེ་བཙུགས་ད་སྦེ་གློག་ཤུགས་ལས་གྲུབ་འབྲས་ཐོནམ་ད་ལུ་ཕར་ལྟ་འདི་ཡང་སུ་ཅིག་ནཱ་ལྟ་འདི་ཅིག་སུ་ཅིག་སྦེ་འབད་བ་ཅིན་ཁེ་གྱོང་མེད་མཉམ་སྦེ་མེན་ན་ཟེར། དེ་དེ་སྦེ་མེན་ལགས། ལགས། དེ་དེ་སྦེ་མེན། ད་ད་ནཱ་ལུ་ང་བཅས་ཆ་ཁྱབ་ཀྱིས་ད་ད་ལྟོ་ཆུ་ཁ་གློག་མེ་ལས་འཛིན་གྱི་ཏེ་དེ་ག་ཏེ་ད་1900་ནང་ལས་ཕར་ལུ་གྲུབ་གྲུབ་པའི་གི་ཨིན་མས་སྨོ་ལགས། ལགས། ད་ལྟོ་ཏེ་དེ་གི་ང་བཅས་དང་པ་གློག་ཁྲལ་འདི་འགོ་བཙུགས་པའི་ནམ་དུས་ལུ་པེ་ཤ་14་དེ་ཅིག་སྦེ་འགོ་བཙུགས་ནུག་ལགས། ད་ད་ལྟོ་འབདཝ་ད་ཏེ་དངུལ་ཀྲམ་གསུམ་གསུམ་རེ། ད་ནཱ་ལས་ཏེ་ང་བཅས་ར་ཆ་ཁྱབ་ཀྱིས་ཡར་སེང་རྐྱབ་ནི་གི་ད་གློག་མེ་གི་འདི་ཁྲལ་ཁྲལ་ཁྲལ་ཡར་སེང་རྐྱབ་དགོ་མི་འདི་འགྲོ་སོང་འགྱོཝ་མས་པ་ལགས། ཅ་ཆས་སོར་དགོ་པས། ལགས། ནང་ན་ལུ་ཅ་ཆས་སོར་དེ་ལས་ཕར་དང་ཚུར་ཏེ་ལཱ་འབད་མི་གི་གནས་འབདཝ་ད་ཏེ་དེ་ཡར་འགྱོ་དེ་དང་བསྟུན་སྦེ་ཏེ་གོང་ཚད་དེ་སྦེ་ར་བཟོ་དགོཔ་འདུག། ཏེ་ད་ད་ལྟོ་ད་ང་བཅས་སྤུ་ན་གཙང་ཆུ་གཉིས་པ་བཟུམ་ཅིག་མས། གཉིས་པ། ད་སྤུ་ན་གཙང་ཆུ་གཉིས་པ་བཟུམ་ཅིག་འབད་བ་ཅིན་ཏེ་རྒྱ་གར་དང་མཉམ་གཅིག་དམ་ཏེ་ལོ་15་ཚུན་ཚོད་ལུ་ལོན་གྱི་པི་རི་ཡོཌ་འདུག། ད་དེ་ལོ་17་དེ་ཅིག་བཟོ། དེ་ལས་ཏེ་ཕར་དང་ཚུར་ང་བཅས་ར་རྩིས་རྐྱབ་དགོཔ་ལེ་ཤ་ཡོད་ལགས། ཏེ་རྐྱབ་པའི་མཐའ་མ་ལུ་ཏེ་རུང་ཁོང་གིས་ར་འབད་དེ་འབད་རུང་ཏེ་ད་ཏི་རུ་ལྔ་དང་པེ་ཤ་10་དེ་ཅིག་ང་བཅས་ཀྱིས་ད་ནཱ་ལས་ཕར་ཕྱིར་ཚོང་འཐབ་ད་ཏི་རུ་ལྔ་དང་ཏེ་སྤུ་ན་གཙང་ཆུ་གློག་མེ་གི་ལགས། ལགས། ད་ཨ་ནི་འབད་དེ་འབདཝ་ད་མ་འདྲཝ་མ་འདྲཝ་ཡོད་ལགས། ད་ཆུ་ཁ་གི་འབད་བ་ཅིན་ཏི་རུ་བཞི་དེམ་ཅིག་མས། སོ་རི། ད་དེ་ལས་ཕར་དང་ཚུར་ཏེ་གློག་མེ་ལས་འགུལ་ཏེ་ག་ར་རང་རང་སོ་གི་ཏེ་དམ་ ལཱ་གི་དེ་ལས་ཡུན་རིང་ཐུང་ག་དེ་སྦེ་འགྱོ་འགྱོཝ་ཨིན་ན་དེ་ལས་ཨ་ནི་འདི་ཚུ་གི་ཁྱད་པར་སྟོན་ཏེ་འོང་པ་ལགས། ཏི་རུ་ལྔ་དང་པེ་ཤ་10གུ་འདི་གཏན་འཁེལ་ཡར་སོང་པའི་ལོ་རྒྱུས་ཨིན་ན་ལགས་མི་ཆེ། ད་གཏན་འཁེལ་ཁོང་དང་ང་བཅས་གཏན་འཁེལ་བཟོ་ད་ལྟོ་སའིན་རྐྱབ་ནི་རྐྱངམ་ཅིག་གུ་འདུག་སྟེ་ཡོད་ལགས། ལགས། ད་ལྟོ་ཁྲལ་སྤྲོད་ལེན་འབད་ནི་གི་རིམ་པ་འདི་འགོ་མ་བཙུགས། དེ་ད་ལྟོ་འགོ་མ་བཙུགས་ལགས། ནམ་ལས་སྦེ་འགོ་བཙུགས་འོང་ག་མི་ཆེ། དེ་ང་བཅས་སའིན་རྐྱབ་པ་ཅིན་རྐྱབ་ཚརཝ་ཅིག་ཏེ་དེ་ལས་ལཱ་འགོ་བཙུགས་ནི་ལགས། ལགས། ད་ད་རིས་ཀྱི་ནང་འགྱོཝ་ད་ཨ་ནི་ཁོང་དང་མཉམ་བསྟུན་ཤིག་རྐྱབ། ད་རིས་ཨ་ནི་སྤུ་ན་གསང་སྤྱོད་དང་པ་འགོ་བཙུགས་ནི་གི་ཞལ་འཛོམས་ནང་ལུ་དེ་ཡང་ཡོདཔ་ཨིན་ན་ལགས། དེ་ཡོད་ལགས། དེ་ལགས། ཅིག་ར་ཡོད། ཏེ་ཨ་ནི་འགོ་བཙུགས་པའི་སྒང་ལས་ཏེ་ཁྲལ་གྱི་རིམ་པ་ཨ་ནི་ལག་ལེན་འཐབ་ནི་སྦེ། ཁྲལ་གྱི་རིམ་པ་ཟེར་ད་ཏེ་སྤུ་ན་གསང་སྤྱོད་གཉིས་པ་གི་ཁྲལ་སྦེ་འདི་འོང་། གཉིས་པ་གི་ཅང་གཉིས་པ་གི་ཁྲལ། དེ་ལས་ལོག་ཤུལ་ལས་ཨ་ནི་གློག་མེ་ལས་འགུལ་ད་རེས་ལེ་ཤ་འབད་དོ་བ་སྨོ་ལགས། ད་རྡོ་རྗེ་ལུང་འགྱོ་བ་ར་འགོ་བཙུགས་ནི་གི་གདོང་ཁ་མེ་དེ་བཟུམ་སྦེ་འཁོར་ལོ་ཆུ། ཏེ་ཨ་ནི་ཚུ་གི་ཐད་ཁར་ལྷོདཔ་ད་གཞི་འདི་གུ་སྦེ་བཟུང་སྟེ་འོང་ག་ཡང་ཅིན་ཧེ་མ་གི་ནང་འདི་འོང་ཡང་ཅིན་ལོ་རྒྱུས་སོ་སོ་སྦེ་སླབ་དགོ་མི་འགྱོ་ལགས། ད་དེ་ནང་ལུ་ད་ང་བཅས་ར་ད་ནཱ་ལུ་གཡུས་ཁ་ལུ་ནཱ་ཁྲོམ་ཁ་སྦེ་འབད་རུང་ཁྱིམ་རྐྱབ་དོ་བཟུམ་ཅིག་ལགས། ལགས། ད་ནཱ་གིས་ཁྱིམ་ཅིག་ནང་ང་གིས་ཅིག་རྐྱབ་སྟེ་འབད་དོ་བ་ཅིན་ཁྱོད་ཀྱིས་འདི་ད་ནཱ་ལུ་ཏེ་ས་ཡང་འཇམ་སུ་ཅིག་དེ་ལས་ཅ་ཆས་འདི་ཚུ་ཁེ་ཏོག་ཏོ་སྦེ་ཐོབ། འབད་ནམ་འདི་ལུ་གོང་ཚད་འདི་གནམ་མེད་ས་མེད་མ་འགྱོ་བ་ཅིན་ཁྱོད་ཀྱི་ཁྱིམ་གྱི་ཁང་གླ་འདི་ཆུང་སུ་ཅིག་སྦེ་འདི་འོང་པ་ལགས། ཏེ་ངེ་གི་འདི་དེ་མེན་པར་གནམ་མེད་ས་མེད་ཡར་སོང་སྟེ་འབད་བ་ཅིན་ཏེ་ཨ་ནི་བཟུམ་སྦེ་རང་གི་འགྲོ་ས་ག་དེམ་ཅིག་ཡོད་ཅིན་དེ་རྩིས་རྐྱབ་དགོ་ལགས། ལགས། ཟད་སོ་ག་དེམ་ཅིག་བཏང་ཡི་ག་གཞི་འདི་གུ་བཟུང་སྟེ་གིས་སྦེ་ཁྲལ་གྱི་རིམ་པ། ལགས་ལགས། ལགས་བཀའ་དྲིན་ཆེ་མི་རྗེ། ང་ར་གི་ཁ་ཐུག་ལས་ལེ་ཤ་ཞུ་དགོཔ་ཐོན་སོང་མི་རྗེ། ཨིན་རུང་བཅུད་བསྡུ་སྦེ་མི་རྗེ་གནས་ཚུལ་ལྷན་ཏོག་ཏོ་རེ་གསུང་དགོཔ་རེ་གསུང་ནི་རེ་ཡོད་པ་ཅིན་མཇུག་སྐར་མ་1གི་གོ་སྐབས་ཅིག་ཕུལ་གེ་ཟེར། ལགས་ལགས། ད་མ་པ་གནས་ཚུལ་ལྷན་ཏོག་ཏོ་ཟེར་སླབ་སྟེ་འབད་རུང་ཏེ་ང་བཅས་ད་ནུས་ཤུགས་ལྷན་ཁག་གི་ཁ་ཐུག་ལས་ཨིན་ཅི་མིན་ཅི་ཁེ་ཀོ་རྩ་བཏོན་དགོ་མི་འདི་ང་བཅས་2040གི་ནང་འཁོད་ལུ་གློག་དཔོན་50000བཟོ་དགོ་པས་ཟེར་ཏེ་དེ་སླབ་དགོ་མི་འདི་ཏེ་རྩ་བ་རྩ་བ་ལུ་ང་བཅས་ད་ལྟོ་བཟུམ་འབད་བ་ཅིན་ད་ཆུ་གནམ་མེད་ས་མེད་ཀྱི་འོས་འབབ་ཡོད། ང་བཅས་གློག་མེ་རྒྱག་ཚད་བཟོ་དོ་ཟེར་སླབ་མ་ནམ་རྒྱུན་ལུ་ང་བཅས་རོགས་ལས་ཉོ་དགོ་པས་ལགས། ལགས། ད་ཨ་ནེམ་ཅིག་ཉོ་མ་དགོ་པའི་གི་དུས་ཚོད་ཅིག་ཤར་འོང་ཟེར། ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་ག་ཏེ་ར་འབད་དེ་འབད་རུང་ད་གློག་མེ་ལས་བརྟེན་ཏེ་འཕྲུལ་ཁང་མ་ཡིན་ཏེ་རྐྱབ་མས་སྨོ་ལགས། ད་ཨ་ནི་འདི་ཚུ་ཡང་གོ་སྐབས་ཅིག་སྤྲོད། ང་བཅས་ར་ཆ་ཁྱབ་འབད་དེ་འབད་རུང་ད་གློག་མེ་འདི་2040གི་ནང་འཁོད་ལུ་འབད་དེ་འབད་བ་ཅིན་ང་བཅས་ར་འབྲུགཔ་ཆ་ཁྱབ་འབད་དེ་འབད་རུང་ད་རོགས་ལུ་བློ་གཏད་མི་དགོ་པར་ང་བཅས་ར་ཏེ་གློག་མེ་འདི་འབོར་ཆེ་ཏོག་ཏོ་སྦེ་ང་བཅས་ར་ནང་ཡོད། བྱ་རྒོད་མེད་པ་ལུ་རོགས་ལས་ཉོ་མ་དགོཔ་ཅིག་གི་མནོ་བསམ་ཨ་ནི་ཡོད་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། 2040གི་ནང་འཁོད་གློག་མེ་མེ་ག་ཝཊ་50000སྒྲུབ་ནི་གི་དོན་ལུ་འཆར་གཞི་ཚུ་རབ་དང་རིམ་པ་སྒྲིག་སྟེ་གིས་སྦེ་དམིགས་ཡུལ་འདི་བརྟན་ཏོག་ཏོ་སྦེ་བཞག། 2040ནང་ལུ་གློག་དམིགས་ཡུལ་འདི་འགྲུབ་ཅི་ཟེར་བའི་གི་གནས་ཚུལ་ལྷན་ཏོག་ཏོ་གོ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་འབྲུག་མི་བསོད་ནམས་ཅན་ཡོངས་ཀྱི་ཁ་ཐུག་ལས་ང་གིས་སྦེ་ཕུལ་དགོ་དོ་ཟེར། མི་རྗེ་གནམ་མེད་ས་མེད་འོ་བརྒྱལ་ཡི་ལགས། ཉི་མ་ཕྱག་ལཱ་ལེ་ཤ་གནང་ཕྱི་རུ་ལཱ་ཁག་སྦེ་བྱོན་ཟེར་ར་ཞུ་སྦེ་སྦེ་ནཱ་བྱོནམ་ད་ལུ་དྲི་བ་ལྷན་ཏོག་ཏོ་ཅིག་ཞུ་ནི་མིན་འདུག་ཟེར། ཨིན་རུང་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འཕྲུལ་ཆས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གསལ་བསྒྲགས་འདི་www.clcs.edu.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་16910612དང་ཡང་ན་kotatsering15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུ་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775808ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔ་ཡི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉིནམ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་ཐོག་ལས་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷ་ཡི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12པ་ཚོགས་གནང་མི་འདི་ད་རིས་གྲོལ་གནང་ནུག། ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་ལུ་ཞི་བའི་གི་མི་སྡེ་ལས་ཚོགས་ལྔ་གིས་དབང་པོ་སྐྱོན་ཅན་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་འགོ་བཙུགས་ནུག། ད་ནཱ་ལས་མར་གནས་ཚུལ་ཁ་གསལ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12པ་ཚོགས་གནང་མི་འདི་ད་རིས་མི་མང་ལུ་དངོས་གྲུབ་བླང་དབང་དང་སྤྱན་རས་གཟིགས་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་ནུག། ཏེ་བདུན་ཕྲག་གཅིག་དེ་ཅིག་གི་སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཡང་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྦེ་ཚོགས་ཡོདཔ་ཨིན་མས། སྒྲུབ་ཆེན་འདི་ཡང་ལོ་ལྟར་བཞིན་དུ་སྦྱིན་བདག་ཀརྨ་རྒྱལ་མཚན་དང་ནང་མི་བཟའ་ཚང་ཚུ་གིས་བསྟན་རྩ་གི་མ་དངུལ་གྱི་རྒྱབ་སྐྱོར་བརྒྱུད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཡ་རབས་ཤེས་ཡོན་གྲོས་སྟོན་ལས་སྡེ་གིས་ཕྱི་རྒྱལ་ལུ་འབྲུགཔ་46ལུ་ལཱ་གཡོག་གི་ཁས་ལེན་འབད་དེ་སྦེ་གཡོ་སྒྱུ་འབད་ཡོད་པའི་གི་ཉེས་འཛུགས་བཀལ་མི་ཚུ་མི་བདེན་ཟེར་ཨིན་མས། དེ་ཡང་ཁོ་གི་ལས་སྡེ་འདི་རྒྱ་གར་གྱི་མཉམ་འབྲེལ་ལས་སྡེ་གི་གཡོ་སྒྱུ་ནང་ལུ་ཚུད་ཡོདཔ་ཨིན་མས། ཤེས་ཡོན་གྲོས་སྟོན་ལས་སྡེ་དང་འཁྲིལ་བ་ཅིན་འབྲུགཔ་ཝེ་ཊི་ནམ་ལུ་འགྱོ་མི་ཚུ་འབྲུག་ལས་མེན་པར་རྒྱ་གར་ལུ་ཤེས་ཡོན་གྲོས་སྟོན་ལས་སྡེ་བརྒྱུད་དེ་འགྱོ་ཡི་ཟེར་ཨིན་མས། ཏེ་ལས་སྡེ་དེ་གིས་བཀོད་མི་ནང་འགོ་དང་པ་ལཱ་ཚུ་ལེགས་ཤོམ་འགྱོ་མ་བཏུབ་པའི་ཤུལ་ཡོ་རོབ་ལུ་གོ་སྐབས་བལྟ་ནི་གི་པར་བརྐྱབ་ཡི་ཟེར་ཨིན་མས། དེ་གིས་སྦེ་ཝེ་ཊི་ནམ་འདི་གནས་སྐབས་ཀྱི་དོན་ལུ་ཨིནམ་ད་དེ་སྒང་ཁོང་འབྲུགཔ་ཆ་ཁྱབ་ཀྱིས་ཟླཝ་གསུམ་གྱི་ནང་འཁོད་ལུ་ལཱ་གཡོག་ཐོབ་ཚུགས་པའི་རེ་བ་བསྐྱེད་ནུག། ད་རུང་ཤེས་ཡོན་གྲོས་སྟོན་ལས་སྡེ་གིས་ཁོང་འབྲུགཔ་ཆ་ཁྱབ་ཝེ་ཊི་ནམ་ལུ་མ་འགྱོ་བའི་ཧེ་མ་ཁྲིམས་དོན་གྱི་གན་རྒྱ་བཟོ་ཡོདཔ་སྦེ་ཨིནམ་ད་གན་རྒྱ་འདི་ཡང་ཝེ་ཊི་ནམ་ལུ་བཟའ་འཐུང་དང་སྡོད་ས་ཚུ་བྱིན་ནི་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་ཟླཝ་གསུམ་གྱི་ནང་འཁོད་ཡོ་རོབ་ལུ་འགྱོ་མ་ཚུགས་པ་ཅིན་ཏི་རུ་ལོག་སྤྲོད་དགོ་པའི་སྐོར་ལས་ཚུད་དེ་ཡོད་ཟེར་ཨིན་མས། ཨིན་རུང་ཝེ་ཊི་ནམ་ལུ་འགྱོ་མི་འབྲུགཔ་ཆ་ཁྱབ་ཀྱིས་ཟླཝ་གསུམ་མ་ལངམ་ལས་ར་འབྲུག་ལུ་ལོག་པའི་ཤུལ་ལས་སྡེ་ལུ་ཉོགས་བཤད་ཀྱི་སྙན་ཞུ་ཚུ་བཙུགས་ནུག་ཟེར་ཨིན་མས། ཏེ་ཡ་རབས་ཤེས་ཡོན་གྲོས་སྟོན་ལས་སྡེ་གིས་བཀོད་མི་ནང་ཡུ་ཀེ་དང་ཀེ་ན་ཌ་ལུ་ལཱ་གཡོག་གི་དོན་ལུ་ཞུ་ཡིག་བཙུགས་མི་སྙན་ཞུ་འབད་མི་གྱངས་ཁ་བཟུམ་ཅིག་མེན་པར་མི་27ལས་བརྒལ་མེད་ཟེར་ཨིན་མས། འདི་དང་གཅིག་ཁར་ཤེས་ཡོན་གྲོས་སྟོན་ལས་སྡེ་འདི་རྒྱ་གར་གྱི་མཉམ་འབྲེལ་ལས་སྡེ་དང་གཅིག་ཁར་སྟབས་མ་བདེཝ་ཐོན་པའི་ཤུལ་གནད་དོན་འདི་ལྡི་ལི་ལུ་ཡོད་མི་འབྲུག་པའི་སྐུ་ཚབ་ཡིག་ཚང་ནང་སྙན་ཞུ་འབད་ཡོདཔ་མ་ཚད་ལྡི་ལི་དང་སུ་རཊ་ཀྱི་ཁྲིམས་སྲུང་འགག་སྡེ་ཚུ་ནང་ཡང་སྙན་ཞུ་འབད་ཡི་ཟེར་ཨིན་མས། ད་རུང་ལས་སྡེ་འདི་གིས་འཐུས་བསྡུ་མི་ཚུ་ཡང་བཅོས་ཐམ་ལེན་ནི་གི་དོན་ལུ་རྒྱ་གར་གྱི་མཉམ་འབྲེལ་ལས་སྡེ་ལུ་བཏང་ཡོདཔ་མ་ཚད་གྲུབ་འབྲས་ཚུ་ཡང་རྒྱལ་གཞུང་འབྲུག་གི་འགག་སྡེ་ལུ་རྩིས་སྤྲོད་ཡི་ཟེར་བཤད་ཅི། ཏེ་ཡ་རབས་ཤེས་ཡོན་གྲོས་སྟོན་ལས་སྡེ་ལུ་མ་དངུལ་གྱི་དཀའ་ངལ་བྱུང་སྟེ་འབད་རུང་མི་ལ་ལུ་ཅིག་ལུ་ཏི་རུ་ཚུ་དུམ་གྲ་རེ་སྦེ་སྤྲོད་ནི་འགོ་བཙུགས་ཡོད་པའི་ཁར་གཞན་མི་ཚུ་ལུ་ཡང་སྤྲོད་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གནད་དོན་འདི་གུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་དྲུག་པའི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡ་རབས་ཤེས་ཡོན་གྲོས་སྟོན་ལས་སྡེ་གིས་ཡིག་ཆ་རྫུན་མ་བཟོ་མི་དང་གནང་བ་མེད་པར་ལཱ་གཡོག་གི་གོ་སྐབས་བྱིན་མི་ལུ་བརྟེན་ལས་སྡེ་འདི་ཞབས་ཏོག་བྱིན་མ་ཆོགཔ་སྦེ་བཀག་ཆ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་ལུ་ཞི་བའི་མི་སྡེ་ལས་ཚོགས་ལྔ་གིས་ཏེ་དབང་པོ་སྐྱོན་ཅན་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་འགོ་བཙུགས་ནུག། དེ་ཡང་འབྲུག་གི་དབང་པོ་སྐྱོན་ཅན་ཚོགས་སྡེ་དང་ཕན་སེམས་ཕ་མའི་གི་རྒྱབ་སྐྱོར་སྡེ་ཚན་དེ་ལས་འབྲུག་ལྕོགས་གྲུབ་སྤྱི་ཚོགས་དང་དམིགས་བསལ་གྱི་ཨ་ལུ་དང་ན་གཞོན་ཚུ་གི་དོན་ལུ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་དེ་བཟུམ་སྦེ་ར་ཏེ་རྒྱལ་འཛིན་རྒས་ཤོས་ཚོགས་པ་ཚུ་གིས་དབང་པོ་སྐྱོན་ཅན་ཚུ་གི་མི་ཚེ་ནང་ལུ་ཞབས་ཏོག་ག་ཅི་བཟུམ་ཡང་རྒྱབ་སྐྱོར་འབད་ནི་གི་མཉམ་འབྲེལ་འབདཝ་ཨིན་མས། ཏེ་མཉམ་འབྲེལ་འདི་གིས་དཀའ་ངལ་བྱུང་མི་དབང་པོ་སྐྱོན་ཅན་དང་ཁོང་གི་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། མཉམ་འབྲེལ་འགོ་བཙུགས་མི་འདི་གིས་དབང་པོ་སྐྱོན་ཅན་ཚུ་གི་འཛིན་སྐྱོང་ཡར་དྲག་གཏང་ནི་དང་གྲོང་གསེབ་གཡུས་སྒོ་ནང་ཡང་དབང་པོ་སྐྱོན་ཅན་ལེ་ཤ་ཡོདཔ་ལས་ཁོང་ལུ་ཞབས་ཏོག་ཡར་དྲག་གཏང་ནི་དེ་ལས་གཞུང་གི་རྒྱབ་སྐྱོར་གྱི་ཐོག་ལས་ཏེ་མཉམ་འབྲེལ་འབད་ནི་ལུ་རེ་བ་འདུག། ཏེ་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་པ་སྐལ་བཟང་ཆོས་འཕེལ་གྱིས་ཏེ་འབྲུག་གི་དབང་པོ་སྐྱོན་ཅན་ཚོགས་སྡེ་གི་ཏེ་བཀོད་ཁྱབ་མདོ་ཆེན་ཀུན་ལེགས་དབང་ཕྱུག་དང་གཅིག་ཁར་ལུ་ཏེ་དྲི་ལན་འབད་དེ་ཡོད་མི་འདི་ཕུལ་གེ། ཞི་བའི་མི་སྡེ་ལས་ཚོགས་ལྔ་གི་བར་ན་མཉམ་འབྲེལ་བཟོ་དགོ་པའི་རྒྱབ་ཁུངས་ཅིག་ག་ཅི་ཨིན་ན་ཅིག་གསུང་གནང་ཟེར་ལགས། དབང་པོ་སྐྱོན་ཅན་དང་འབྲེལ་བ་ཡོད་པའི་མི་སྡེ་ལས་ཚོགས་ལྔ་དེ་གཅིག་ཁར་བསྡོམས་འབད་འབདཝ་ལགས། ཏེ་དབང་པོ་སྐྱོན་ཅན་ཚུ་གི་མཐའ་དོན་ལུ་ང་བཅས་ཀྱིས་ཨ་ནེ་སྦེ་བསྟུན་གྲོས་བལྟ་འབདཝ་ད་ལུ་ཏེ་མི་སེར་གྱི་སྤྱིར་བཏང་གི་བལྟ་འབདཝ་ད་ལུ་ཏེ་མི་སྡེ་ལས་ཚོགས་ནང་ལུ་དབང་པོ་སྐྱོན་ཅན་དང་འབྲེལ་བའི་གི་མི་སྡེ་ལས་ཚོགས་ར་ཧམ་པ་ལྔ་དྲུག་དེ་ཅིག་འདུག་ལགས། ཏེ་དེ་ཅིག་དགོཔ་འདུག་ག་ཟེར་གྱི་ཐུགས་བསམ་བཞེས་མི་ལེ་ཤ་འདུག་པ་ལགས། དེ་འབདཝ་ད་ང་བཅས་ག་ར་གི་འགན་ཁུར་དང་འགན་འཁྲི་མི་འདྲ་བས་ལགས། རང་སོ་གི་ས་གོ་དང་དེ་ལས་ལྟ་བ་མ་འདྲཝ་མ་འདྲཝ་འདུག་ལགས། དེ་འབདཝ་ཨིན་ནི་འདི་ང་བཅས་ག་ར་གིས་དབང་པོ་སྐྱོན་ཅན་གཅིག་གི་དོན་ལུ་ར་ ལཱ་འབད་དོ་བཟུམ་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ག་ར་གིས་མ་དངུལ་གྱི་ཐད་ཁར་ལས་འབད་དེ་འབད་རུང་དེ་ལས་ཁྱད་ཆོས་ཀྱི་ཐད་ཁར་ལས་འབད་དེ་འབད་རུང་ཨ་ནི་ཚུ་ག་ར་གཅིག་ཁར་བསྡོམས་ཞིནམ་ད་སྦེ་ཏེ་དབང་པོ་སྐྱོན་ཅན་ཅིག་ད་དཔེར་ན་ལུ་སྐྱེས་ཞིནམ་ལས་འགོ་བཙུགས་ཞིནམ་ད་མ་རྒས་མེན་རྒས་རྒསཔ་གི་བར་ན་རྒས་ཞིནམ་ད་ལས་མ་ཤི་གི་བར་ན་ལུ་ད་དབང་པོ་སྐྱོན་ཅན་འདི་ཨ་ནེམ་ཅིག་ཨིན་མས་ཟེར་ད་ཁོང་ར་བཟའ་ཚང་རྐྱངམ་ཅིག་ལུ་སྦེ་བཀོ་མ་བཞག་པར་ཏེ་མི་སྡེ་ལས་ཚོགས་ཚུ་གིས་བར་ན་ལས་ཕར་འོང་ཞིནམ་ད་ག་དེ་སྦེ་རྒྱབ་སྐྱོར་འབད་ཚུགསཔ་ག་ཨ་ནི་ལུ་ལྟ་བ་ལུ་གཞི་བཞག་སྟེ་ལགས། ཏེ་རང་རང་སོ་གི་འགན་ཁུར་དང་འགན་འཁྲི་མི་སྡེ་ལས་ཚོགས་སོ་སོ་གིས་སོ་སོ་སྦེ་འབག་ཞིནམ་ད་ལགས། ཏེ་ད་ཅི་ཞུ་དོ་བཟུམ་སྦེ་སྐྱེས་ཞིནམ་ལས་མ་ཤི་གི་བར་ན་ལུ་ཏེ་ག་དེ་སྦེ་རྒྱབ་སྐྱོར་འབད་ཚུགས་ག་མནོ་སྟེ་ཨ་ནི་གིས་སྦེ་ང་བཅས་Bhutan Disability Alliance ཟེར་ང་བཅས་མི་སྡེ་ལས་ཚོགས་ལྔ་གཅིག་ཁར་བསྡོམས་མི་འདི་ཨ་ནི་ཨིན་ལགས། ད་རྒྱལ་ཁབ་ནང་དབང་པོ་སྐྱོན་ཅན་མང་ཤོས་ཅིག་ར་ད་མཐའ་ཟུར་གྱི་ས་གནས་ནང་ལུ་ཕར་སྡོད་སྦེ་འབད་བའི་སྐབས་སུ་ལུ་ད་མཉམ་འབྲེལ་འདི་ལས་བརྟེན་ཏེ་གིས་སྦེ་ཁོང་ལུ་ག་དེ་སྦེ་ཕན་ཐོགས་ག་ཅིག་ལགས། ད་དང་པ་ཅིག་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་མི་སྡེ་ནང་ལུ་དབང་པོ་སྐྱོན་ཅན་ལེ་ཤ་ཡོད་ས་ལས་ག་གིས་ད་ག་ཏེ་ལུ་རྒྱབ་སྐྱོར་འཚོལ་ན་མི་ཤེས་པས་པ་ལགས། ཏེ་ང་བཅས་རང་རང་སོ་གི་ལཱ་སོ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 ་སྦེ་འབད་སྡོདཔ་ད་ལུ་ཏེ་ལ་ལུ་ཅིག་ཐོབ་མི་ཚུ་མི་སྡེ་ལས་ཚོགས་གཞུང་ལས་ཐོབ་མི་སྡེ་ལས་ཚོགས་ལས་ཐོབ་མས། ཏེ་ཁ་མེད་དབང་མེད་མ་ཤེས་མི་ཏེ་མང་ཤོས་ཅིག་ཕར་ཁྲོམ་ང་བཅས་ཕར་གཡུས་ཁ་ལས་ཕར་ཡོད་མི་ཚུ་ལགས། ཏེ་དེ་ཚུ་གིས་ཏེ་ང་བཅས་མི་སྡེ་ལས་ཚོགས་ཀྱི་སྐོར་ལས་མ་གོ་རྒྱབ་སྐྱོར་ཚུ་གི་སྐོར་ལས་མ་གོ་ད་ཏེ་དཀའ་ངལ་ལེ་ཤ་འདུག་པ་ལགས། ད་ང་བཅས་ག་ར་ང་བཅས་ལྔ་པོ་འདི་གཅིག་ཁར་བསྡོམས་ཞིནམ་ད་ལགས། ཏེ་ད་ག་དེ་དྲག་དྲག་མ་དངུལ་ཨ་ཙི་ར་མེན་སྨོ་ལགས། ད་ཨ་ནི་ཡོད་མི་འདི་ཏེ་ག་དེ་དྲག་དྲག་དར་ཁྱབ་འབད་ནི་སྦེ་ལགས། ཏེ་ད་དཔེར་ན་དབང་པོ་སྐྱོན་ཅན་ཅིག་ང་བཅས་འབད་ས་འབད་དེ་འབད་རུང་ཡང་ཕན་སེམས་འབད་ས་ཡང་Ability Bhutan Society ཡང་ཅིན་དྲ་ཚོགས་ནང་འབད་དེ་འབད་རུང་ག་ཏེ་འོང་སྟེ་འབད་རུང་ལགས། ཏེ་ཨ་ནི་སྦེ་ད་ཁོང་འབད་ས་ལུ་ད་རྒྱབ་སྐྱོར་ཅིག་འཚོལ་འོང་པ་ཅིན་ཝའི་ད་ད་ལྟོ་གི་འདི་ནང་ལུ་འདི་ག་གིས་རྒྱབ་སྐྱོར་ལེགས་ཤོམ་སྦེ་བྱིན་ཚུགས་ནི་མས་ག་དབྱེ་བ་ཅིག་ཕྱེ་ཚུགས་ནི་གི་དོན་ལུ་ལགས། དབྱེ་བ་ཕྱེ་ཞིནམ་ད་ཏེ་དེ་ལས་གཟའ་ལུས་མ་བཅུག་ནི་གི་དོན་ལུ་ལགས། རྩ་བ་ར་ཏེ་དེ་ལས་རྒྱབ་སྐྱོར་འདི་ཏེ་ད་ཧྲིལ་བུམ་སྦེ་བྱིན་ཚུགས་ནི་གི་དོན་ལུ། ད་ཨ་ནི་གི་ང་འབད་བ་ཅིན་འདི་ད་བརྒྱ་ཆ་ལས་80་དེ་ཅིག་གཡུས་ཁར་འདུག། ཏེ་ཨ་ནི་ཚུ་ལུ་འདི་ལེ་ཤ་གིས་ཕན་ཐོགས་ཟེར་མནོཝ་མས་ལགས། ད་མཉམ་འབྲེལ་གྱི་ཕྱག་ལཱ་འདི་ཚུ་འགོ་བཙུགས་ནི་གི་དོན་ལུ་ལགས་འཆར་གཞི་དང་ལས་སྣ་ག་ཅི་བཟུམ་ཅིག་ར་བརྩམས་ཡོདཔ་ཨིན་ན་ཅིག་གསུང་གནང་ཟེར་ལགས། ད་དང་པ་ཅིག་ང་བཅས་ཀྱིས་ཧ་གོ་དགོ་མི་འདི་ལགས། ག་དེ་སྦེ་སླབ་སྟེ་འབད་རུང་ཡང་ད་ང་བཅས་ཀྱི་ལུགས་སྲོལ་ལས་འབད་བ་ཅིན་ད་དེ་ཚུ་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ལས་བརྒལ་འབད་ནི་མིན་འདུག་ཟེར་ཐུགས་བསམ་བཞེསཔ་མས་པ་ལགས། དེ་འབདཝ་ད་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ལགས། ལོག་ཅི་ལོག་ཅི་མི་ཚུ་ལུ་དྲན་གསོ་འབད་དགོ་ལགས། སོ་ཤེས་རིག་གི་ཧོངས་ཏོ་འབད་རུང་འབད་རུང་གསོ་བ་གི་ཧོངས་ཏོ་ལས་འབད་དེ་འབད་རུང་ཡང་འབད་དོ་བཟུམ་སྦེ་ར་དབང་པོ་སྐྱོན་ཅན་གྱི་སྐོར་ལས་ད་གཞན་དུ་མ་བལྟ་ནི་སྨོ་ལགས། དབང་པོ་སྐྱོན་ཅན་ཚུ་ཡར་འཐེན་ནི་ཨ་ནི་གི་གོ་བ་བརྡ་སྤྲོད་ནང་ལུ་ཡང་ད་ང་བཅས་ར་གི་མི་སྡེ་ལས་ཚོགས་ལྔ་པོ་འདི་གི་བར་ན་ལུ་ད་གོ་བ་བརྡ་སྤྲོད་ཀྱི་ལས་རིམ་ག་ཏེ་ཡོདཔ་ཅིན་ད་གཅིག་ཁར་སྦེ་འགྱོ་ཞིནམ་ད་ཏེ་དེ་ལས་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་དར་ཁྱབ་འབད། ཡ་གཞུང་དང་གཅིག་ཁར་བསྟུན་གྲོས་འབད་དགོ་རུང་མཉམ་འབྲེལ་གྱི་ཐོག་ལས་གཅིག་ཁར་སྦེ་འབད། ཏེ་མི་སེར་ཚུ་གིས་ད་ང་བཅས་ར་རྫོང་ཁ་ནང་འབདན་སྐྱིད་སྡུག་ཟེར་སླབ་མས་སྨོ་ལགས། ཏེ་བདེ་སྐྱོང་ནི་གི་དོན་ལུ་ཡང་ག་ར་ང་བཅས་གཅིག་ཁར་སྦེ་འབད་བ་ཅིན་ཏེ་ཕན་སྦོམ་འདུག་པ་ལགས། ཨ་ནི་གིས་ང་བཅས་ར་དང་པ་ར་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝོརཀ་པི་ལེན་ཟེར་མས་ལགས། འཆར་གཞི་ཚུ་འཆར་གཞི་ཚུ་གཅིག་གིས་གཅིག་གི་འཆར་གཞི་ག་ཏེ་འདུག་ག་བལྟ་ཞིནམ་ད་ཏེ་ཏ་རིག་ཚུ་ལེགས་ཤོམ་སྦེ་སྒྲིག། འབད་ཞིནམ་ད་ཏེ་དེ་ལས་ཏེ་མཇུག་ད་ལུ་གཅིག་ཁར་འགྱོ་ནི་གི་ཅིག་ལགས། གོ་བ་བརྡ་སྤྲོད་ནང་ལུ། གཉིས་པ་ཟེརཝ་ད་ལུ་གལ་སྲིད་ག་དེ་ཅིག་གིས་སྦེ་ད་ཅི་ཞུ་དོ་བཟུམ་སྦེ་ད་དབང་པོ་སྐྱོན་ཅན་ཅིག་བདའ་བཟུང་སྟེ་འབད་རུང་ཏེ་ཨ་ནི་འདི་ནང་འཁོད་ནང་ལུ་ད་ང་བཅས་ཀྱིས་ད་དཔེར་ན་ང་བཅས་འབད་ས་མཐོང་ནུག། དེ་འབདཝ་ད་དབང་པོ་སྐྱོན་ཅན་ཨ་ལུ་ཆུང་ཀུ་ཅིག་ཨིན་འབད་འབད་ཏེ་ཡར་Ability Bhutan Society གིས་རྒྱབ་སྐྱོར་འབད་དགོཔ་ཅིག་ཡོད་པ་ཅིན་ཏེ་ཨ་ནི་ནང་ལུ་རེ་ཕ་རལ་སིསི་ཊེམ་ང་བཅས་ཀྱིས་སྦེ་ཕར་ད་ཐོ་བཀོད་ག་དེ་སྦེ་འབད་ཚུགསཔ་ག་ཨ་ནི་གི་ནང་དོག་གི་ཅིག། ཏེ་མཐའ་མཇུག་ལུ་ར་ང་བཅས་ཀྱི་བར་ན་ར་ཏེ་ཨ་ནི་MOU ཅིག་Memorandum of Understanding ཅིག་བཟོ་དགོཔ་འདུག་ལགས། ཨ་ནི་འབད་ཞིནམ་ད་འགན་ཁུར་དང་འགན་འཁྲི་ཚུ་སྒྲིང་སྒྲིང་སྦེ་བཀལ་ཞིནམ་ད་ལགས། ཏེ་ང་བཅས་ར་ལི་མི་ཊེཌ་ཕཱནཌ་ཟེར་མི་ཏེ་མ་དངུལ་ཆུང་ཀུ་ཅིག་ཡོད་མི་འདི་ཏེ་བར་སྟོང་མ་བཏངམ་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཧྲིལ་བུམ་སྦེ་འབད་ཚུགས་ནི་གི་དམིགས་ཡུལ་ཨིན་ལགས་ཨ་ནི་འདི། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཁ་སྨད་ཐང་གི་སོ་ནམ་པ་ཚུ་ལོ་བདུན་གྱི་རྒྱབ་ལས་ད་རུང་ར་ཏེ་གནམ་སོས་ཀ་གི་ལྕང་ལཱ་འདི་ལོག་སྟེ་ར་རྐྱབ་ནི་འགོ་བཙུགས་ནུག། དེ་འབདཝ་ལས་མི་ཚུ་གིས་ལོ་གཅིག་ནང་ལུ་ལྕང་ལཱ་ཚར་གཉིས་རྐྱབ་དོ་ཡོདཔ་ལས་ཆུམ་རང་མགོ་རང་འདྲོངས་ཀྱི་དམིགས་ཡུལ་ལུ་ལྷན་ཐབས་འབད་ཚུགས་ནི་མས། ཁ་སྨད་ཐང་གི་མི་སེར་ཚུ་གིས་ཆུ་ཞིང་ཚུ་ནང་ལྕང་ལཱ་རྐྱབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ཞིང་ཆུའི་དཀའ་ངལ་ལུ་བརྟེན་ས་གནས་ཀྱི་མི་ཚུ་ལོ་ལེགས་བཅད་དེ་གནམ་སོས་ཀའི་ལྕང་ལཱ་རྐྱབ་མ་ཚུགས་པར་ལུས་ཏེ་ཡོད་རུང་ན་ཧིང་ཞིང་ཆུ་གསརཔ་ཅིག་བཏོན་མི་དེ་གིས་ལྕང་ལཱ་འདི་སྟབས་མ་བདེཝ་ག་ནི་ཡང་མེད་པར་རྐྱབ་ཚུགས་དོ་ཡོདཔ་ཨིན་པས། ད་རུང་མི་ཚུ་གིས་ད་རེས་ཀྱི་ལྕང་ལཱ་འདི་ཁོང་རའི་མནོ་དོ་བཟུམ་སྦེ་འགྱོ་བཏུབ་པ་ཅིན་སྤྱི་ཟླ་ལྔ་པ་དང་དྲུག་པའི་ནང་བྱ་བསྡུ་ཚུགས་ནི་ཨིནམ་ད་དེ་ལས་གནམ་བྱཱར་གྱི་ལྕང་ལཱ་འདི་སྤྱི་ཟླ་བདུན་པའི་ནང་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་ལུ་ཞིང་ཆུ་ལམ་སྦེ་ར་ཡོད་པ་ཅིན་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་བཏུབ། ཏེ་ལྕང་ལཱ་ཚར་གཉིས་རྐྱབ་ད་པ་ཅིན་ང་བཅས་ཀྱིས་ཆུམ་བཙོང་མ་ཚུགས་རུང་རང་ལམ་སྦེ་བཟའ་ནིའི་དོན་ལུ་ཕན་ཐོགས་པས། अब खाना हामीले अलिक अस्तिको धान ན་ཧིང་ཞིང་ཆུ་བཏོན་ནི་གི་ལཱ་ཚུ་འབད་བའི་སྒང་ང་བཅས་ཀྱིས་ལྕང་ལཱ་གི་ལཱ་འགོ་བཙུགས་མ་ཚུགས་པར་ཆུམ་ཉོ་བཟའ་དགོཔ་ཐོན་ཡི། ཏེ་ད་ལས་ཕར་ལྕང་ལཱ་ཚུ་ཚར་གཉིས་རྐྱབ་མི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་འཕྲོ་མཐུད་དེ་ར་རྐྱབ་ནི་ཨིན། रोप्ने अलिक प्रयास गरिरहेको छौँ। ང་བཅས་ཀྱིས་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ཚུགས་པ་ཅིན་ཆུམ་ཉོ་བཟའ་དགོཔ་མི་འཐོན་པས། དེ་གིས་སྦེ་ང་བཅས་ཀྱི་དོན་ལུ་ལྕང་ལཱ་ཚར་གཅིག་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་སྤྱི་འོག་གི་ཚོགས་པ་དང་འཁྲིལ་བ་ཅིན་ཁ་སྨད་ཐང་གི་ཁྱིམ་གུང་པ་70ཡོད་མི་ཚུ་གིས་ད་རེས་ས་ཆ་ཨེ་ཀར་50དེ་ཅིག་ནང་གནམ་སོ་ཁའི་ལྕང་ལཱ་འདི་རྐྱབ་ནི་སྦེ་ཡོད་ཟེར་ཨིན་པས། ཨིན་རུང་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ནི་འདི་མི་ཚུ་ལཱ་འབད་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ང་གིས་གནམ་སོ་ཁའི་ལྕང་ལཱ་འདི་ད་རེས་འགོ་དང་པ་རྐྱབ་དོ་ཡོདཔ་ལས་ད་རེས་ཀྱི་ཐོན་ཤུགས་འདི་ལེགས་ཤོམ་ཐོན་པ་ཅིན་སང་ཕོད་ཡང་ལོག་རྐྱབ་ནིའི་རེ་བ་ཡོད། ང་གིས་ལོ་རན་ཅིག་ར་ལྕང་ལཱ་ཚར་གཉིས་རྐྱབ་ནིའི་རེ་བ་བསྐྱེད་དོ་ཡོད་རུང་གནམ་སོ་ཁའི་བྱཱར་བསྡུ་ཚརཝ་ཅིག་གནམ་བྱཱར་གྱི་ལྕང་ལཱ་འགོ་བཙུགསཔ་ལས་ལཱ་ཁག་འདུག། གནམ་སོ་ཁའི་བྱཱར་བསྡུ་ནི་འདི་བྱཱར་ཆརཔ་རྐྱབ་པའི་དུས་ཚོད་ཁར་ཕོགཔ་ལས་བྱཱར་བསྡུ་ཚརཝ་ཅིག་ར་ད་རུང་བྱཱར་གྱི་ལྕང་ལཱ་རྐྱབ་ནི་འདི་ལཱ་ཁག་བཏངམ་མས། ཏེ་མི་ཚུ་གིས་ཁོང་ལུ་གདོང་ལེན་ག་ཅི་བཟུམ་ཅིག་བྱུང་རུང་ད་རེས་སོ་ཁའི་བྱཱར་གྱི་ཐོན་ཤུགས་འདི་ལེགས་ཤོམ་འོང་པའི་རེ་བ་དང་ད་ལས་ཕར་ཡང་ལོ་ཨ་རྟག་ར་ལྕང་ལཱ་འདི་འཕྲོ་མཐུད་དེ་ར་འབད་ནི་གི་རེ་བ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་ཏེ་ཚལ་ལུ་གི་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་ཤུལ་ལུ་འོང་འབབ་ཀྱི་དོན་ལས་ཐོ་སོ་སོ་ཚུ་བསྡུ་དོ་ཡོདཔ་ཨིན་པས། ཨིན་རུང་བཀྲ་ཤིས་སྒང་བེར་གདུང་མ་ཨི་ཚན་འབད་བ་ཅིན་ཁོང་ར་གི་འཚོ་བའི་གི་དོན་ལས་ཚལ་ལུ་གི་ལཱ་ལུ་བརྟེན་དོ་ཡོདཔ་ཨིན་མས། ཏེ་དེ་ཁར་གྱི་མི་སེར་ཚུ་གི་དོན་ལས་ཚལ་ལུ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། ཚལ་ལུ་བཏོག་ནིའི་དུས་ཚོད་འདི་རྫོགས་ཏེ་འབད་རུང་ཤུལ་མ་ཐོན་ཤུགས་ཡར་སེང་འབད་ནིའི་དོན་ལས་ཚལ་མ་ཚུ་བསལ་ནི་དང་ཞིང་ཁར་ལུད་ཚུ་བཀལ་ཏེ་གྲ་སྒྲིག་འབད་བའི་བསྒང་ར་འདུག། མ་གཞི་སོ་ནམ་པ་ཚུ་གིས་ཚལ་ལུ་གི་ལཱ་ཚུ་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་འབད་ཡོདཔ་ཨིན་རུང་དེ་ལས་འོང་འབབ་ལེགས་ཤོམ་བཟོ་ཚུགསཔ་ལས་བརྟེན་ལོ་ལྔ་དེ་ཅིག་གི་ཧེ་མ་ལཱ་ཚུ་ཤུགས་བཏོན་ནི་འགོ་བཙུགས་ནུག། ཏེ་ད་ལྟོ་འབད་བ་ཅིན་སྤྱིར་སྙོམས་ལུ་ཁྱིམ་གུང་པ་རེ་རེ་གིས་ཚལ་ལུ་ཤིང་100རེ་གི་རྩིས་ཡོདཔ་ད་ལ་ལུ་ཅིག་གིས་ཤིང་400དེ་ཅིག་ཡང་འཛིན་སྐྱོང་འཐབ་སྟེ་ལོ་རེ་ནང་འོང་འབབ་འབུམ་ལྷགཔ་སྦེ་ཡང་བཟོ་ཚུགས་དོ་ཡོདཔ་ཨིན་མས། ཉིན་རེ་ཉིན་རེ་ག་ཐེབས་ཐེབས་བཙུགས་ཅ་ལགས། ལོ་ཨ་རྟག་ར་ཚལ་ལུ་གི་ལྕངམ་གསརཔ་བཙུགས་མི་ཚུ་འོང་འབབ་ཀྱི་གཞི་རྒྱུ་ཅིག་ལུ་འགྱུར་དོ། ཧེ་མ་འབད་བ་ཅིན་ཀེ་བ་གི་ལཱ་ཚུ་འབད་དོ་ཡོདཔ་ཨིན་རུང་ནཱ་ལུ་འདི་ལེགས་ཤོམ་སྦེ་སྐྱེ་མི་བཏུབ་པས། ཏེ་ཚལ་ལུ་ལས་བརྟེན་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་འབུམ་གཅིག་དང་གཉིས་དེ་རེ་གི་བར་ན་བཟོ་ཚུགས་དོ་ཡོདཔ་ད་ལ་ལུ་གིས་འདི་འབུམ་གསུམ་ལྷགཔ་ཅིག་ཡང་བཟོ་ནུག། ཧེ་མ་དང་ཕྱདཔ་ད་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པས། དེ་ལས་ཐོབ་པའི་ཏི་རུ་གིས་ང་བཅས་སློབ་ཕྲུག་ཨ་ལུ་ཚུ་ལུ་སློབ་གྲྭའི་ཟད་འགྲོ་དང་དུས་རྒྱུན་གྱི་ཟད་འགྲོ་བཏང་ནི་ནང་ལྷན་ཐབས་འབད་ཚུགས་པས། ཏེ་ཁོང་སོ་ནམ་པ་ཚུ་གིས་འབད་རུང་ཚལ་ལུ་འདི་ཚུ་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་མ་ཚད་ཐུང་མཁར་བེར་གདུང་མ་ཚོགས་པ་གིས་འབད་བ་ཅིན་ཤུལ་མའི་རྩིས་ལོ་ནང་ཤིང་གི་ལྕངམ་ཐེབས་བྱིན་ཐབས་ལུ་མ་དངུལ་གྱི་གྲོས་འཆར་ཚུ་ཡང་བསྐྱེད་དེ་ཡོད་ཟེར་བཤད་ཅི། ཏེ་ཁྲིམས་ཤིང་རྒེད་འོག་འདི་རྫོང་ཁག་འདི་ནང་ལས་ཚལ་ལུ་གི་ཐོན་ཁུངས་བཏོན་མི་མཐོ་ཤོས་གཉིས་པ་ཨིནམ་ད་ན་ཧིང་བེར་གདུང་མ་གཡུས་ཚན་གྱི་ཁྱིམ་གུང་པ་45དེ་ཅིག་ལས་ཚལ་ལུ་མེ་ཊིག་ཊོན་60དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་དོན་ལུ་ལོག་ཚར་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12པ་ཚོགས་གནང་མི་འདི་ད་རིས་གྲོལ་གནང་ནུག། ད་རིས་ཀྱི་ཟླཝ་དགུ་བཅུ་ཁམས་གཅིག་ཁ་ལས་ཐིམ་ཕུག་ལུ་ཞི་གཡོག་གི་མི་སྡེ་ལས་ཚོགས་ལྔ་གིས་དབང་པོ་སྐྱོན་ཅན་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་ཨིན་མས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་དེ་ལས་གནམ་གཤིས་ཀྱི་གནས་སྟངས་འདི་ཚུ་གོ་རིམ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེ་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་སློང་མོའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775808ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉི་མ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷ་ཡི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་འཕྲལ་ར་དགོ་པའི་རྩིགཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིགཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འཕྲུལ་ཆས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གསལ་བསྒྲགས་འདི་ www.clcs.edu.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ 16910612 དང་ཡང་ན་ kotatsering15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་ 18 ལུ་གེ་ལེག་སི་ S26 སི་རིས་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་ 8 ལས་ 17 ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་ 14 ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་ 13 གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུ་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་ 3 གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ 322600 དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ཚུ་ག་ར་ལུ་སྐུ་གཟུགས་བཟང་པོ་ལགས། ད་ང་བཅས་རྩི་རང་གི་གནས་སྟངས་ཅིག་མི་མང་ལུ་སྙན་འབུལ་ཕུལ་ནི་གི་དོན་ལུ་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་སྤུངས་བརྟན་ཆུ་རྒེད་འོག་ནང་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། སྤུངས་བརྟན་ཆུ་རྒེད་འོག་གི་གནས་སྟངས་ཚུ་དེ་ལས་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་མི་སེར་གྱི་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ག་ར་ཡོད་ག་དྲིས་ལན་འབད་ནི་གི་དོན་ལུ་ད་ལྟོ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་རྒཔོ་ཞི་བ་ལྷ་ལུ་ཡོད་ཟེར། ད་རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་ཧེ་མ་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་འབད་ཡི་ལགས། ཏེ་ས་གོ་ནང་འོང་རྒཔོ་གི་ལོ་རྒྱུས་ཅིག་ཉན་ད་འབདཝ་ད་རྒཔོ་ཁོ་ར་ཡང་གནམ་མེད་ས་མེད་གི་ཐ་ཡང་དྲགས་ཨིན་ཟེར། སོ་ནམ་པའི་གི་ལཱ་འབད་ཏེ་ནཱ་མི་སེར་ཚུ་ལུ་དཔེ་སྟོན་གྱི་རྒཔོ་ཅིག་ར་ཨིན་ཟེར་མི་གིས་ཨ་ནི་སྦེ་བཤདཔ་མས་ཟེར་གནམ་མེད་ས་མེད་སེམས་དགའ་ཡི་ལགས། ད་ཨིན་རུང་ནཱ་ས་གོ་ནང་ལྷོདཔ་ད་ཏེ་གོང་འཕེལ་གྱི་འགྱུར་བ་ཡང་སྦོམ་སྦེ་ར་ཐེབས་སོ་འདུག། སྟབས་བདེཝ་མ་བདེཝ་ཡང་ལེ་ཤ་ཅིག་ར་འདུག་ཟེར། ཧེ་མ་འགྱུར་བ་འགྱོ་མི་ཚུ་ནཱ་བུ་གི་གྲུབ་འབྲས་ཨིན་པས་ཟེར། ད་རེས་ནཱ་བཟུམ་ཅིག་འབད་རུང་གནས་ཡུན་གསུམ་པའི་ནང་ལུ་ས་གནས་གཞུང་ནང་ཕྱག་ཞུཝ་ཨིན་པས་ཟེར། ད་ཅི་སྟབས་མ་བདེཝ་ཚུ་གི་གྲལ་ཁ་ལས་ང་བཅས་ནཱ་ས་གོ་ནང་འོངམ་ད་ལུ་ད་དང་ཕུ་རྩི་རང་ལུ་ཡོངས་གྲགས་ཅན་གྱི་བ་ཛར་གསུམ་འདུག་པ་ལགས། ཁྲོམ་གསུམ་སྦེ། གཅིག་འདི་ལྕང་སྐྱེས་ཟེར་སླབ་མས། བླ་མའི་བྲང་ར་ཨིན་པས། གཅིག་འདི་ནཱ་མང་ལ་བ་ཛར་ཟེར་ནཱ་རྒེད་འོག་གི་ས་གོ་ནང་ཨིན་པས་ཟེར། ད་མང་ལ་བ་ཛར་ཧེ་མ་ནཱ་ཁྲི་འཛིན་གྱིས་སྦེ་འགོ་བཙུགས་ཁྲོམ་ཆུང་ཀུ་ཅིག་གཞི་བཙུགས་འབད་ཡི་སྨོ་ལགས། དེ་ནང་ལུ་མི་འོངམ་དང་མ་འོངམ་པའི་གི་གནས་སྟངས་ཅིག་ད་རེས་འདི་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ཟེར། ཡང་ཅིན་ལེགས་ཤོམ་སྦེ་འགྱོ་དོ་ག། ཡང་ཅིན་དེ་དང་བསྟུན་ཏེ་སྦེ་གི་སྟབས་མ་བདེཝ་རེ་ཐོན་དོ་ག། ད་ཁྲོམ་ཡོད་ཟེར་བ་ག་ཏེ་ར་འབད་རུང་ང་བཅས་ར་མི་རློབས་ཉུང་སུ་ཅིག་བ་གིས་མེད་པས། ཁྲོམ་ཁ་ལུ་མི་མ་འོང་པའི་གི་སྟབས་མ་བདེཝ་དེ་ར་ཨིན་པས་ཟེར། དེ་ནཱ་མང་ལ་བ་ཛར་བཟུམ་ཅིག་འབད་བ་ཅིན་ཏེ་ག་དེ་སྦེ་འགྱོ་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། ད་ང་བཅས་སྤུངས་བརྟན་ཆུ་རྒེད་འོག་འདི་ད་རྩི་རང་རྫོང་ཁག་གི་རྒེད་འོག་གི་གྲས་ལས་ཨ་ཙི་མཐའ་མཇུག་ཅིག་ཨིན་ལགས། ད་ང་བཅས་མང་ལ་བ་ཛར་གྱི་སྐོར་ལས་དུམ་གྲ་རེ་ཞུ་རོགས་ཅིག་འབད་བ་ཅིན་ལགས། ད་མ་པ་ཧེ་མ་འབད་བ་ཅིན་ཏེ་ཡོངས་འབྲེལ་ཅན་གྱི་ཁྲོམ་ཅིག་ཨིན་ལགས། ད་རྒེད་འོག་གསུམ་གྱི་ལགས། ད་སེང་གེ་ཐང་སེམས་ལྗོངས་རྩི་རང་ཏེ་ད་ཏེ་སྤུངས་བརྟན་ཆུ་རྒེད་འོག་བཞི་གིས་ལག་ལེན་འཐབ་སྟེ་སྡོད་པའི་གི་ལོ་ཁྲོམ་ཨིན་མས་ལགས། ཏེ་བར་སྐབས་ཅིག་ནང་ལུ་ད་ང་བཅས་ནཱ་གི་ག་རི་ལམ་ཐེམ་ཐེ་ཁ་ལས་ཕར་འཐེན། དེ་ལས་ཁྲོམ་འདི་ཚུ་ཏེ་ཨི་ཁ་ལས་ཕར་ག་ར་མི་འདི་ཚུ་གིས་ཚོང་ཁང་འདི་ཚུ་བཙུགས་སྦེ་མས། དེ་ལས་ད་ལྟོ་ང་བཅས་ཀྱི་ཏེ་བར་སྐབས་ཅིག་ལུ་འདི་ལུ་ཁྲོམ་ཡང་མེད་སྦེ་སྦེ་ཏེ་བར་ན་ཁུམ་ཅིག་ཨ་ནི་སྦེ་ལུས་སོ་ཟེར་ཞུ་ནི་ལགས། ཏེ་འདི་ང་བཅས་ 2017 དང་ 18 ཀྱི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཁྲོམ་འདི་གི་ཏེ་ལག་ཁྲོམ་གནང་སྦེ་སྦེ་ཏེ་འདི་ནང་ལས་ཕར་ང་བཅས་ར་གི་ཏེ་ཁྲོམ་འདི་ཏེ་ཡར་དྲག་གཏང་ནི་གི་དོན་ལུ་ང་བཅས་ད་རྒེད་འོག་ ནཱ་ལས་སྦེ་བརྒྱུད་དེ་གི་སྦེ་ལྗོངས་ཁག་ཕྱོགས་བསྡུ་བརྒྱུད་དེ་གི་སྦེ་ད་ལྟོ་ང་བཅས་ལཱ་འབད་བའི་སྐབས་སུ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཡན་ལག་ཁྲོམ་སྡེ་གཞི་བཙུགས་འབད་ནི་གི་འཆར་གཞི་ཡོད་པ་ལས་བརྟེན་ཏེ་སྦེ་ང་བཅས་ལྗོངས་ཁག་ཕྱོགས་བསྡུ་ནང་ལུ་འབྲེལ་བ་དེ་སྦེ་ཕུལ་སྦེ་འབདཝ་ད་ལུ་ཏེ་ལམ་ལུགས་དང་དེ་ལས་སྲིད་བྱུས་འདི་གིས་འབད་སྦེ་ཏེ་དུས་ཁྲལ་ལས་ར་ཏེ་ཐོབ་ཐང་ང་བཅས་ར་མེད་པའི་གི་ཏེ་དེ་སྦེ་ཧ་གོ་ཡི་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་རྒེད་འོག་ཁྲོམ་སྦེ་ཏེ་ག་དེ་སྦེ་འབད་ཚུགས་ག་ཟེར་དེ་ནང་ལུ་ང་བཅས་ར་གི་ཏེ་ཧེ་མ་འགོ་དང་པ་གཞི་བཙུགས་འབདཝ་ད་ལུ་དེ་ནང་ལུ་འཆར་གཞི་གི་ཏེ་པི་ལེ་ནིང་འདི་ཚུ་ག་དེ་སྦེ་འབད་ཚུགས་ག་དེ་ང་བཅས་ལཱ་འབད་བའི་སྒང་ཨིན་ཟེར་ཞུ་ནི་ཨིན། རྫོང་ཁག་གི་ཁྲོམ་ཡན་ལག་ཁྲོམ་སྡེ་ཟེར་འོང་པ་ཅིན་ཡན་ལག་ཁྲོམ་སྡེ་གི་རེ་བ་རེ་ཆེ་ཅིག་ནཱ་རྐྱབ་དོ་ཟེར། ཨིན་རུང་ཡང་ལམ་ལུགས་ལས་བརྟེན་འགྱོ་མ་བཏུབ་ལས་བརྟེན་ཏེ་གི་སྦེ་རྒེད་འོག་གི་ཁྲོམ་གྱི་ལྟེ་བ་སྦེ་མ་འོངས་པ་ནང་བཟོ་ནི་གི་གྲ་སྒྲིག་དང་བཅའ་སྒྲིག་ཅིག་རྐྱབ་དོ་འོང་ནི་མས། བཀའ་དྲིན་ཆེ་ཟེར། ད་ཅི་མི་སེར་ལུ་སྟབས་བདེ་ཏོག་ཏོ་ཕན་ཐོགས་པའི་ལེ་ཤ་ཅིག་ར་འདུག་ཟེར། ད་འཆར་གཞི་གོང་འཕེལ་གྱི་ལཱ་ག་ཅི་ར་འབད་རུང་དང་པ་ཅིག་མི་སེར་དང་གྲོས་བསྟུན་འབད་དགོ་པས། གཉིས་པ་ཅིག་གཞུང་གི་དམིགས་ཡུལ་འཆར་གཞི་གི་དམིགས་ཡུལ་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། ཅིག་ནཱ་ས་གོ་ནང་འོངམ་ད་ཡོདཔ་ཅིག་ཏི་རུ་ལས་བཅད་སོང་པ་ཅིན་ས་ཡ་གཅིག་དང་འབུམ་བཞི་དེ་ཅིག་གི་རྩིས་འབུམ་14 དེ་ཅིག་གི་རྩིས་ཨིན་པས་ཟེར་དུར་ཁྲོད་ཅིག་རྐྱབ་སྟེ་གི་སྦེ་འདུག་པ་ལགས། བཀྲ་ཤིས་ཆོས་གླིང་ཟེར་ས་ལུ། ཏེ་དུར་ཁྲོད་འདི་ལོག་ཤུལ་ལས་ནཱ་ཏེ་རྐྱབ་ཚརཝ་ད་མི་གི་རྣམ་རྟོག་སྐྱེ་ཡི་ལོ་མེན་ལོ་ཟེར་ད་རིས་བར་ན་ཡང་ལག་ལེན་ཚར་གཅིག་ཡང་འཐབ་མ་ཚུགས་པར་འདུག་ཟེར་རྐྱབ་སྟེ་གི་ལོ་མ་ཧིང་བཟུམ་ཅིག་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ཏེ་ཁྲི་འཛིན་ཁྱོད་ར་གི་སྐབས་ལུ་ར་མཛད་མཛདཔ་ཨིན་པས་ཟེར། ཨ་ནི་ཅིག་ཧེ་མ་མི་སེར་དང་བསྟུན་གྲོས་ཅིག་ལེགས་ཤོམ་མ་རྐྱབ་ཨིན་ན་ཟེར་ཡང་ཅིན། ཡང་ཅིན་མ་རྐྱབ་ཚར་ཧེ་མ་རྐྱབ་དགོ་པས་མི་སེར་གྱིས་ཞུ་རྟིང་ད་ལག་ལེན་མི་སེར་གྱིས་འཐབ་མ་བཏུབ་པར་སྦེ་ལུས་སོ་ག། ཡང་ཅིན་ཡང་སྤུངས་ཐང་ཆུ་མི་ར་མ་འགྱོཝ་ཨིན་ན་ཟེར། ཨིན་མས་ལགས། ད་མ་པ་ད་རེས་ཨ་ནི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ད་དྭངས་གསལ་སྦེ་མི་སེར་ལུ་ཞུ་དགོ་པའི་གི་གོ་སྐབས་ཅིག་ཨིན་མས་ལགས། རྒྱང་བསྒྲགས་འཕྲིན་ཁང་ནང་ལུ། ད་འདི་ང་བཅས་ཀྱིས་ཧེ་མ་དང་པ་ང་བཅས་འཆར་གཞི་བརྩམ་པའི་སྐབས་སུ་ལུ་ཏེ་གྲོས་བསྟུན་འདི་མི་སེར་གྱི་ཁ་ཐུག་ལས་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨིན་ཅི་མིན་ཅི་འདི་ཏེ་ཅིག་ཨིན་ཅི་མིན་ཅི་དགོཔ་སྦེ། ཏེ་ཨ་ནི་ད་ཨ་ནི་སྦེ་མ་མི་སེར་ཁ་ཐུག་ལས་འཐོན་སྦེ་འབདཝ་ད་ལུ་ང་བཅས་འདི་དང་བསྟུན་ཏེ་སྦེ་གི་ཏེ་རྒེད་འོག་ཚོགས་སྡེ་ནང་ལུ་བཅུག་ཏེ་འཆར་གཞི་ནང་ལུ་བཅུག་སྦེ་སྦེ། དེ་ལས་ས་གོ་གཏན་འཁེལ་འབད་མི་ཡང་མི་སེར་15གི་མི་སེར་གདམ་ཁ་རྐྱབ་སྟེ་ཁོང་ར་གིས་གཏན་འཁེལ་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། རྒེད་འོག་གི་དུར་ཁྲོད་སྦེ་ཨིན་པས་པ། ཨིན་ལགས། སོ་ག་ར་མི་སེར་ག་ར་གིས་དེ་སྦེ་གཏན་འཁེལ་འབད་ས་གོ་ཡང་ཁོ་ར་གིས་ངོས་འཛིན་འབད་ཏེ་ས་གོ་ང་བཅས་ས་གོ་ལེ་ཤ་ཅིག་ནང་བལྟ་ཡི་ལགས། ཏེ་མཇུག་འབདཝ་ད་ལུ་མི་སེར་ཁོ་ར་གིས་ས་གོ་འདི་ཡང་གཏན་འཁེལ་འབད་འབད་འབད། ཏེ་དེ་སྦེ་རྐྱབ་རྐྱབ་ཨིན་ཟེར་ཞུ་ནི་ལགས། རྒེད་འོག་གི་ཏེ་རང་དབང་སྦེ་ཐག་བཅད་སྦེ་རྐྱབ་རྐྱབ་མེན་ཟེར་ཞུ་ནི། ཏེ་ལོག་ཤུལ་མ་ང་བཅས་ཀྱིས་འདི་ཁྲོད་ཏེ་སྒྲུབ་སྦེ་སྦེ་ཏེ་ལག་ལེན་འཐབ་ནི་གི་དུས་ཁར་ལྷོདཔ་ད་ལུ་ཏེ་འདི་ནང་ལུ་མི་སེར་གྱིས་ད་ཡ་ཨི་གི་གུ་ལུ་ཨིན་མས་ཟེར། ལཱ་ཁག་ཡང་སྦོ་ལོགས་ཁར་འདུག་ཟེར། ཏེ་ཨི་གི་གུ་ལུ་དེ་སྦེ་མི་བཏང་མི་དུར་ཁྲོད་ཨིན་པ་ཅིན་ཏེ་འདི་ལེགས་ཤོམ་འགྱོ་མི་བཏུབ་པས་ཟེར། ཏེ་ཧ་ཅང་ལོ་འདྲཝ་མ་འདྲཝ་འཐོན་ཏེ་ང་བཅས་ཀྱིས་མི་སེར་ཅིག་ག་དེ་སྦེ་བསྟུན་གྲོས་རྐྱབ་རུང་ཡང་འདི་ནང་ལས་དོ་རུང་ང་བཅས་ཀྱི་སྦྱིན་བདག་ཚང་གི་ད་བླམ་ཁོ་ར་གིས་འབད་རུང་ཡང་འདི་ནང་ལུ་མི་བཏུབ་པས་ཟེར་མི་སེར་ལུ་དེ་སྦེ་བསམ་འཆར་བཀོད་ཐོནམ་ལས་བརྟེན་ཏེ་གིས་སྦེ་འདི་ད་ལྟོ་ལག་ལེན་ཕར་འཐབ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཏེ་སྤྱི་སྤྱོད་ཁ་ཐུག་ལས་སྟབས་མ་བདེཝ་ཐོན་ཡི་ལགས། ཏེ་ཨ་ནི་འབདཝ་ད་ལུ་དོ་རུང་མི་སེར་གྱི་ཁ་ཐུག་ལས་ཏེ་ང་བཅས་ར་ཞལ་འཛོམས་རེ་ཚོགས་ཏེ་ག་དེ་འབད་ནི་ཟེར་ཏེ་རུང་བསྟུན་གྲོས་འབདཝ་ད་ལུ་དོ་རུང་མི་སེར་ཁ་ཐུག་ལས་ལག་ལེན་འདི་འཐབ་དགོ་ཟེར། ད་དོ་རུང་འཐབ་ནི་སྦེ་ཏེ་ང་བཅས་ར་གིས་དེ་སྦེ་དུས་སྟོན་མཇུག་སྟེ་དེ་འབདཝ་ད་ལུ་ད་ཏེ་མི་འདི་ད་ང་བཅས་ར་གི་འགོ་དང་པ་དུས་སྟོན་འགོ་བཙུགས་འབདཝ་ད་ལུ་ཏེ་ད་མི་རོགས་རྒན་གྱི་ལོ་ལས་བཅད་པ་ཅིན་རྒན་ཤོས་ཧ་ལམ་ལོ་80 90ལས་ཡར་ད་ཨིན་མི་འདི་དགོ་ཟེར་ཁོང་རའི་ཁ་ཐུག་ལས་དེ་སྦེ་བསམ་འཆར་ཕུལ་ཏེ་ད་ལྟོ་ལག་ལེན་འཐབ་མ་ཚུགས་པས་ཟེར་ཞུ་ནི་ཨིན་ལགས། ད་ལག་ལེན་འཐབ་མ་ཚུགས་ཟེར་དེ་སྦེ་ར་བཞག་པ་ཡང་མི་བཏུབ་པས་ལགས། རྩིས་ཞིབ་ནང་ཡང་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་འདུག། ཁྲི་འཛིན་ཁྱོད་ར་གིས་གསུངས་དོ་བཟུམ་སྦེ་ད་ལོག་ཤུལ་ལས་དེ་སྦེ་ར་བཞག་སྟེ་གིས་སྦེ་འབད་རུང་ཁྲི་འཛིན་ཁྱོད་ལུ་རུང་ཡང་འགན་འཁྲི་གི་ཉེན་ཁ་རེ་འོང་ནི་མས་ཟེར། ཨ་ནི་འབདཝ་ད་ད་ས་གོ་འདི་ཧེ་མ་འབད་ས་དུར་ཁྲོད་སྦེ་རྐྱབ་ད་ནུག། ད་ལྟོ་གི་གནས་ཚད་ནང་ཨིནམ་འདྲཝ་ཅིག་འབད་བ་ཅིན་མི་ཕུད་རྡོག་ཅིག་ཨིན་ན་ལུ་ཕུངམ་མེ་བཏང་བཏངམ་མིན་འདུག་པ་ཏེ་སྨོ་ལགས། ཨ་ནི་འབདཝ་ད་དུར་ཁྲོད་སྦེ་ཟེར་ངོས་འཛིན་འབད་ད་སྦེ་ཧེ་མ་གི་དུར་ཁྲོད་འདི་མེན་པར་ལོག་ཤུལ་ལས་གསརཔ་རྐྱབ་རྐྱབ་མས། ཨ་ནི་འབདཝ་ད་རྣམ་རྟོག་སྐྱེ་དགོཔ་ག་ནི་ཡང་མིན་འདུག་པ་ལགས། ཨ་ནི་འབདཝ་ད་མི་མང་ལུ་ཕུལ་དགོ་པའི་གི་ཞབས་ཏོག་གཞན་མི་ཡང་ཅིན་ཚོང་ཁང་འདྲཝ་ཡང་ཅིན་ཡིག་ཚང་གི་ས་གོ་འདྲཝ་ཡང་ཅིན་མི་འཛོམས་འདུ་རུབ་རུབ་འབད་ས་གི་ས་གོ་འདྲཝ་ཅིག་སྦེ་བསྒྱུར་བཅོས་འབད་ཚུགས་པའི་གི་འོས་འབབ་རེ་ག་དེ་སྦེ་གཟིགས་དོ་ག་ཟེར། ལགས། ཨ་ནི་ཡང་ང་བཅས་ཀྱིས་གསུང་གྲོས་གནང་ཡི་ལགས། ང་བཅས་ད་ང་བཅས་རྒེད་འོག་ཚོགས་སྡེ་གཅིག་ཁར་དེ་ལས་ང་བཅས་ནཱ་རྒེད་འོག་གི་གོང་ཞལ་འདི་ཚུ་གཅིག་ཁར་ལུ་ང་བཅས་བསྟུན་གྲོས་འབད་འབདཝ་ད་ལུ་ཏེ་ང་བཅས་ཡ་ཨོ་རྒྱན་ཆོས་གླིང་དགེ་འདུན་གྲྭ་ཚང་གི་ཏེ་དབུ་འཛིན་གྱིས་ཡང་ཁོ་ར་གིས་ཞུ་བ་ཕུལ་ཏེ་ར་ཡོད་ལགས། ཏེ་ང་བཅས་ཁྱིམ་འདི་ཡ་གི་ཁྱིམ་འདི་ཏེ་ང་བཅས་ལུ་གནང་ད་ཟེར། ཏེ་རྒན་ཁྱིམ་འབད་རུང་ཡང་བཏུབ་པས། ཡ་ད་རུང་བཤད་གྲྭ་འདི་ཚུ་ཡང་ཁྱིམ་མ་ལང་པས། འདི་ཚུ་ང་བཅས་ལག་ལེན་འཐབ་གེ་ཟེར་ཁོ་རའི་ཁ་ཐུག་ལས་དེ་སྦེ་ང་བཅས་ལུ་ཞུ་བ་ཕུལ་ཏེ་ཡོད་ལགས། ཨིན་རུང་ང་བཅས་འདི་ཧེ་མ་ཏེ་དུར་ཁྲོད་སྦེ་རྐྱབ་ཐོག་མ་ལས་བརྟེན་ནི་སྦེ་ལག་ལེན་འཐབ་མི་ཚུགས་ག་ཟེར་ང་བཅས་ར་གིས་བཅའ་གིན་པའི་སྒང་ཨིན་ལགས། ད་ང་བཅས་མཇུག་ར་ཏེ་ཚར་གཅིག་དོ་རུང་ང་བཅས་གསུང་གྲོས་རེ་གནང་མི་མས། ཏེ་ང་བཅས་ར་ཨོ་རྒྱན་ཆོས་གླིང་དགེ་འདུན་གྲྭ་ཚང་ད་ང་བཅས་རྒེད་འོག་གི་ལྷ་ཁང་ད་འདི་ནང་ལུ་ང་བཅས་ཀྱི་ཏེ་གནས་བདག་ལུ་ཡོད་པ་ལས་བརྟེན་ནི་གིས་སྦེ་ དེ་ནང་ལུ་ང་བཅས་ཕུལ་ཆོག་ཆོག་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལག་ལེན་འཐབ་ནི་འདི་ཏེ་སྟབས་མ་བདེཝ་མིན་འདུག་ཟེར་ཞུ་ནི་ཨིན་ལགས། ད་ད་ལྟོ་ཨོ་རྒྱན་ཆོས་གླིང་གྲྭ་ས་ལུ་འདི་མ་ཕུལ་བས་པ་སྨོ་ལགས། དུར་ཁྲོད་འདི་ཧེ་མ་ལས་རྐྱབ་ད་ནུག། མི་གིས་ལག་ལེན་མ་འཐབ་པས། ཏེ་དེམ་ཅིག་བར་ན་བདག་མེད་རྩིས་མེད་སྦེ་བཞག་སྦེ་ཨིན་ན་ཡོད་མི་གི་གཞི་རྟེན་མཐུན་རྐྱེན་སྨོ་ལགས། ཁྱིམ་མེད་ཅ་ལ་གཞན་མི་ཚུ་མེདཔ་ཐལ་ནི་གི་ཉེན་ཁ་ཡང་འདུག། དེ་ཅིག་རྒེད་འོག་གིས་རྩིས་བདའ་བཏང་སྦེ་བདག་འཛིན་མཛད་དོ་ག་ལགས། ད་ང་བཅས་ར་གི་ད་ལྟོ་ར་སྤྱི་འོག་ཚོགས་པ་གིས་རོགས་མ་བཏུབ་པའི་བདག་འཛིན་འཐབ་སྟེ་ར་ཨིན་ལགས། ད་ལྟོ་སྤྱི་འོག་ཚོགས་པ་ལུ་རྩིས་སྤྲོད་ཨིན་ལགས། རོགས་སྤྱི་འོག་ཚོགས་པ་མི་སེར་གྱི་ཁ་ཐུག་ལས་རོགས་འཇམ་རོགས་ག་ར་ཏེ་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་དོ་རུང་ད་ང་བཅས་འདི་འདི་འཕྲལ་སྦེ་ལག་ལེན་འཐབ་ནི་གི་འདུག་ག་ལྷོདཔ་ད་འདི་ད་ང་བཅས་ནཱ་ལུ་རྒེད་འོག་རྫོང་ཁག་འབད་བ་ཅིན་རྫོང་ཁག་17གྱི་མི་སེར་ཡོད་པས་ལགས། ཏེ་རོགས་མི་སེར་རེ་རེ་གིས་བསམ་འཆར་རེ་རེ་བཀོད་ཐོག་མ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་འདི་ཨ་ནཱ་ལས་བྱུང་ཡི་ཟེར། ད་མི་ད་ཨ་ནི་ད་ལྟོ་ནཱ་ཞིག་ནཱ་གིས་ཞུ་དོ་ཏེ་མི་ག་ར་གི་བསམ་འཆར་མ་མ་ལས་བརྟེན་ཏེ་གིས་སྦེ་ཏེ་ལག་ལེན་འཐབ་མ་བྱུང་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ས་གོ་ནང་འོང་ནཱ་སྤུངས་ཐང་ཆུ་གི་སྤྱི་འོག་ཚུ་དེ་ལས་ནཱ་ལས་ཕར་གྱི་མི་སེར་ཚུ་དང་གཅིག་ཁར་བསྟུན་གྲོས་རེ་འབད། ཁོང་གི་སྟབས་མ་བདེཝ་ག་ཅི་ཡོད། སྟབས་བདེ་ཏོག་ཏོ་ག་ཅི་ཡོད་ཟེརཝ་ད་ལུ་སྟབས་མ་བདེཝ་ཅིག་འདི་ད་ས་གོ་དག་པ་ཅིག་ནང་ཆུ་གི་དཀའ་ངལ་རེ་ཡང་ཐོན་ཏེ་ཡོད་པའི་གི་ལོ་རྒྱུས་ང་བཅས་ལུ་བཤད་དེས་ཟེར། ད་ཆུ་ཟེར་བའི་སྒང་ལས་མི་སེར་ལུ་ཉེ་བར་མཁོ་བའི་གི་གཞི་རྟེན་མཐུན་རྐྱེན་ཅིག་འདི་ཨིན་ཟེར། ད་དཔྱེ་འབད་བ་ཅིན་མར་དཔལ་འབྱོར་གླིང་ཁ་ཐུག་དཔལ་འབྱོར་གླིང་བཀྲ་ཤིས་ཆོས་གླིང་ཨིན་པས་ལགས། བཀྲ་ཤིས་ཆོས་གླིང་དང་ནོར་བུ་ཐང་ཁ་ཐུག་ལས་ཆུ་གི་ད་ལྟོ་ཡང་ང་བཅས་ལུ་ཁྱབ་མ་ཚུགས་པར་ང་བཅས་གནམ་མེད་ས་མེད་བརྡབ་གསིག་བྱུང་དོ་ཟེར་རེ་རེ་གཉིས་གཉིས་ཀྱིས་བསམ་འཆར་ཨ་ནི་སྦེ་བཤད་འབདཝ་ད་ས་གོ་ལ་ལུ་ནང་འདི་སྟབས་མ་བདེཝ་ཆེམ་ཆེམ་མིན་འདུག། མི་ནང་ཡོད་འབདཝ་ད་མི་ནང་གི་ཅིག་རྒེད་འོག་གི་ཁ་ཐུག་ལས་ཨ་ནེམ་སྦེ་འོང་དོ་ཨ་ནེ་སྦེ་འོང་དོ་ཟེར་མི་ཅིག་ཧིང་སངས་ས་ཅིག་མི་སེར་གྱིས་མི་མཁྱེན་པས། ཨ་ནི་འབདཝ་ད་རྒེད་འོག་གི་ཁ་ཐུག་ལས་ད་ཁོང་སྤྱི་འོག་གཉིས་ནང་ལུ་སྟབས་མ་བདེཝ་ཨ་ནི་བཟུམ་ཡོད་མི་ཚུ་ཐུགས་བཞེད་ཅིག་ག་དེ་སྦེ་གནང་དོ། འཆར་གཞི་གི་རིམ་པ་ཅིག་ཡང་ཅིན་དྲོ་པ་ར་གྲུབ་འབྲས་ཐོན་ནི་གུ་ཡོད་ག། ཡང་ཅིན་བཏོན་ནི་གི་གདོང་ཁ་རུ་ག་དེ་སྦེ་ཨ་ནི་ཅིག། ལགས། ད་བདེན་ལགས། ཆུ་གི་སྟབས་མ་བདེཝ་ཡོད་པས་ལགས། ད་ཨ་ནི་ཅིག་མེན་པར་ཐོན་མི་ནཱ་ཡི་ང་བཅས་ཀྱིས་ཟླཝ་གཅིག་ནང་ལུ་ང་བཅས་ཀྱིས་ད་90mm གི་པའིཔ་ནང་ལུ་ཆུ་བཏོན་མི་སྦེ་ཏེ་ང་བཅས་བར་ན་ཁོམ་བཀྲམ་སྤེལ་འབད་ཡི་ལགས། ད་ཨ་ནི་བཀྲམ་སྤེལ་འབད་རུང་ཡང་མ་ལང་མི་གི་སྟབས་མ་བདེཝ་ཐོན་ཡི་ལགས། ད་ད་ལྟོ་ང་བཅས་ཀྱིས་ལས་འགུལ་སྦོམ་ཅིག་ད་ལྟོ་ཡར་ལཱ་འབད་ཡི་ག་ཨིན་ལགས། ཁ་འབག་སྦེ། ཏེ་ལས་འགུལ་འབད་བ་ཅིན་ཧ་ལམ་ས་ཡ་འབད་བ་ཅིན་ཏེ་ད་ཀོ་རོར་12དེ་ཅིག་གི་ལུ་བྱུང་ཡི་ལགས། ད་ལྟོ་ཡར་ལས་སྒྲབ་ཕྱོགས་ཀྱི་པྲོ་ཇེཀཊ་འདི་ད་ལྟོ་ལཱ་འབད་ཡི་ག་ཨིན། ད་ཨ་ནི་བྱོན་རྒེད་འོག་གི་ལས་འགུལ་སྦེ་ཨིན་ན། ཨིན་ལགས། ད་རྒེད་འོག་གཉིས་ཀྱི་སྦེ་ཨིན་ལགས། སྤྱིར་བཏང་ཏེ་ད་སྤུངས་ཐང་ཆུ་གི་སྦེ་ལགས། ད་ཨ་ནི་གྲུབ་པའི་ཨ་ནི་དོན་དུས་ཚོད་འདི་ཚང་ཅི་ལགས། ཨིན་རུང་ཁ་འབག་གི་ཁ་ཐུག་ལས་སྟབས་མ་བདེཝ་གྲུབ་མཐའ་རེ་ཐོན་ནི་སྦེ་གྲུབ་མ་ཚུགས་པས་ལགས། ས་ཨ་ནི་གྲུབ་པའི་སྒང་ལས་འདི་ད་ང་བཅས་ཀྱི་སང་ཕོད་ཀྱི་འཆར་གཞི་ནང་འབད་བ་ཅིན་གཅིག་འདི་ད་ལྟོ་ང་བཅས་ཀྱི་ཨ་ནི་ཆུ་གི་སྟབས་མ་བདེཝ་གི་ཞིབ་དཔྱད་ང་བཅས་ཀྱིས་ལེགས་ཤོམ་སྦེ་རྐྱབ་ཅི་ལགས། ག་ཅི་སྨོ་ཟེར་བ་ཅིན་ད་མི་སེར་གྱི་ཁ་ཐུག་ལས་ང་བཅས་ཀྱི་རྒེད་འོག་ཁ་ཐུག་ལས་ག་ཨིནམ་ཅིག་བཅར་མཁན་འདི་ཆུ་ད་ནམ་ར་འབད་རུང་ང་བཅས་ཀྱིས་ཨ་ནི་སྦེ་ཏེ་སྟབས་མ་བདེཝ་བཤད་དེ་འབད་རུང་སྟབས་མ་བདེཝ་སྦོམ་འདི་ད་འཐུང་ཆུ་ནང་ར་ཨིན་མས། འབདཝ་ད་ལུ་ད་ང་བཅས་རའི་ཁ་ཐུག་ལས་རྐྱངམ་ཅིག་མེན་པར་མི་སེར་གྱི་ཁ་ཐུག་ལས་ཏེ་ཐིམ་ཕུག་འབད་ར་ཤོར་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སང་ཕོད་འདི་ད་ང་བཅས་ཀྱི་ཆུ་གི་བགོ་བཀྲམ་འདི་ག་དེ་སྦེ་འབད་ནི་ཨིན་ན། འདི་ཚུ་ག་ར་ང་བཅས་ཀྱིས་ད་ལྟོ་ཌི་ཛའིན་འདི་ཚུ་རྐྱབ་ཨིན་ག་ཨིན་ལགས། ད་སྟབས་མ་བདེཝ་འདི་ད་ཆུ་ག་དེམ་ཅིག་བཏིང་རུང་ཡང་མི་སེར་གྱི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་མེད་པ་ཅིན་ང་བཅས་ཀྱི་ཁ་ཐུག་ལས་འབད་རུང་ཡང་ལྟ་ས་བཀལ་མི་ཚུགས་པས། ཨ་ནི་འབདཝ་ད་ལུ་སང་ཕོད་འདི་ད་ང་བཅས་ཀྱིས་ཡར་སྒྲབ་ཕྱོགས་ཀྱི་ཆུ་ཡང་བཏོན། ཏེ་ང་བཅས་ག་ར་ཆུ་འདི་ཏེ་ང་བཅས་ཀྱིས་ཊེང་ཀི་ནང་བཅུག་སྦེ་འདི་ནང་ལས་བཀྲམ་སྤེལ་འབད་ནི་ཏེ་འབད་ནི་གི་ཐབས་ལམ་འདི་ཚུ་འདི་ང་བཅས་མ་བཏུབ་བཏུབ་སྦེ་ར་ཏེ་ཨ་ནི་བྲིས་དོ་ཟེར་ཞུ་ནི་ཨིན་ལགས། ད་ནི་ཆུ་བགོ་བཀྲམ་གྱི་ཐད་ཁར་ཡོདཔ་ད་ད་ལྟོ་ནཱ་སྤུངས་ཐང་ཆུ་གི་ས་གོ་ནང་ཨིནམ་འདྲཝ་ཅིག་མ་པ་རྒེད་འོག་གཉིས་ཀྱི་ལས་འགུལ་སྦེ་མེན་སྨོ་ལགས། ཨིན་རུང་ནཱ་བཀྲ་ཤིས་ཆོས་གླིང་དང་ནོར་བུ་ཐང་འདི་ཨིན་པས། ནཱ་གི་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཁོང་ལུ་ཡང་བགོ་བཀྲམ་གྱི་རིམ་པ་ནང་ཁོང་ཡང་ཚུད་དེ་ཡོད་ག་ཟེར། ད་ང་བཅས་སྤུངས་ཐང་ཆུ་རྒེད་འོག་ནང་འབད་བ་ཅིན་སྤྱི་འོག་བཞི་ཚུད་དེ་ཡོད་པས་ལགས་པྲོ་ཇེཀཊ་ནང་ལུ། ད་སྤྱི་འོག་གཅིག་འདི་ཕར་ཤར་ལྗོངས་འདི་ཆུ་ཕར་ཁ་འབདཝ་ད་ཨ་ནི་རྐྱངམ་ཅིག་མ་ཚུད། སྤྱི་འོག་བཞི་འདི་ཚུད་དེ་ཡོད་ཟེར་ཞུ་ནི། ནཱ་འོག་ཏུ་ཡོད་མི་ཆུ་ནང་ནཱ་ཡོད་མི་སྤྱི་འོག་བཞི་ཆ་ར་བཞི་ཆ་ར་ཚུད་དེ་ཡོད། བགོ་བཀྲམ་ནང་ཚུད་དེ་ཡོད། ནམ་དེ་ཅིག་ཁར་མི་སེར་ལུ་ལྷོད་ཚུགས་པའི་གི་རེ་བ་བསྐྱེད་དོ་ཟེར། ད་གཞན་གྱི་དུས་ཚོད་འདི་ཚང་སྟེ་འདུག་པ་ཏེ་སྨོ་ལགས། གཞན་འདི་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཀྱིས་མི་སེར་ལུ་བསྐྱལ་ཚུགས་པའི་གི་རེ་བ་ང་བཅས་རའི་ཁ་ཐུག་ལས་འདི་བསྐྱེད་ཡི་ལགས། དེ་འབདཝ་ད་ལུ་ཏེ་ཆུ་འདི་བཏོན་ས་གི་ས་གོ་འདི་ཀི་ལོ་མི་ཊར་26སྦེ་དེ་ནང་ལུ་རྒྱ་སྦོམ་མེད་པ་ལས་བརྟེན་ཏེ་གིས་སྦེ་ཁ་ཕུ་ཁ་ཐུག་ལས་ཨ་ཙི་རེ་འཐུས་ཤོར་ཡི། ད་དོ་རུང་ཟླཝ་དྲུག་དེ་ཅིག་འདི་འགོར་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ཨ་ནི་དུས་ཚོད་ཕར་འགྱངས་ཅིག་སྤྲོད་སྤྲོདཔ་ཡོད། ཕར་འགྱངས་ཟླཝ་བཞི་ཟླཝ་བཞི་འདི་ཕར་འགྱངས་འབད་འབད་ཡི་ལགས། ནམ་དེ་ཅིག་ཁར་ཚངམ་སྨོ་ལགས། ད་ང་བཅས་ཀྱིས་དབྱིན་ཟླ་འབད་བ་ཅིན་དབྱིན་ཟླ་བཞི་པ་དེ་ཅིག་ཁར་ལུ་རེ་བ་བསྐྱེད་དེ་ཡོད་ཟེར་ཞུ་ནི། ད་རེས་ཀྱི་དབྱིན་ཟླ་བཞི་པ་དེ་ཅིག་ཁར། ཏེ་ཨ་ནེམ་ཅིག་ཁར་འདི་མི་སེར་ལུ་ཆུ་ལྷོད་ཚུགས་པའི་ ལྷོད་ཚུགས་པའི་གི་རེ་བ་ཡོད་ཟེར་ཞུ་ནི། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ལགས། ཅིག་ད་སྟབས་བདེཝ་ཡང་ལེ་ཤ་འདུག། ད་ཅི་ཞུ་དོ་བཟུམ་སྦེ་སྟབས་མ་བདེཝ་ཅིག་གདོང་ཁ་ཨིན་པས་ལགས། ཕར་དཔལ་འབྱོར་གླིང་ཁ་ཐུག་ལུ་སྨན་ཁང་ཆུང་ཀུ་ཅིག་འདུག་ཟེར། ཏེ་ཕི་ནཱ་འགྱོ་མི་གིས་ནདཔ་སེལཝ་འབད་ནི་མིན་འདུག། དེ་ལས་ཞབས་ཏོག་ལེན་པར་འགྱོ་མི་ཚུ་གིས་ད་ཕི་ནཱ་གི་འདི་ཁྱིམ་བཀོ་མ་བཞགཔ་ཅིག་སྦེ་ལུས་སོ་ཡི་ཟེར། ཞབས་ཏོག་སྤྲོད་ཚུགས་པའི་གི་གནས་སྟངས་མེད་ཟེར། མི་གིས་ཨ་ནི་སྦེ་ ཐུགས་ཀྱིས་ཚ་གྱང་བཞེསཔ་མས། ང་བཅས་ལུ་ཡང་ཉེན་ཁ་ཡང་མི་འབྱུང་ག་ཟེར། ད་མར་ནཱ་ལས་མགུ་ཏོ་ཅིག་ནཱ་འགྱོ་ཡི་ཟེར་བག་ཡོདཔ་ད་སྲོག་ཅིག་རང་གིས་རང་སྲོག་ག་ཅི་ལོ་རང་གི་སྲོག་ཡང་བཅག་ནི་གི་ཉེན་ཁ་ཨ་ནི་སྦེ་མཐོངམ་མས་ཟེར། ཨ་ནི་འབདཝ་ད་འདི་སྟབས་མ་བདེཝ་ད་རིས་ནངས་པ་གི་མེན་པས་ཟེར། ད་དུས་ཚོད་ཕར་ཚར་གཅིག་བ་ཚར་གཅིག་མང་སུ་མང་སུ་འགྱོཝ་ད་ཏེ་མི་སེར་ཚ་གྱང་ལང་མི་ཡང་དེམ་མས་ཟེར་མནོཝ་མས་ལགས། ཨ་ནི་འབདཝ་ད་རྒེད་འོག་གི་ཁ་ཐུག་ལས་ཨ་ནི་བཟུམ་ནང་ཏེ་ཐད་ཀར་དུ་རྩིས་བདའ་ཅིག་དང་འབྲེལ་བ་ཡོད་པའི་གི་ཡིག་ཚང་ཚུ་དང་ལོ་རྒྱུས་ཅིག་སླབ་སྦེ་དཀའ་ངལ་སེལ་དགོཔ་བདེན་བདེན་སྦེ་མཐོང་ཡི་ཟེར། ཏེ་ནཱ་ལས་ཞབས་ཏོག་ལེན་མི་སྤྱི་འོག་ལེ་ཤ་འདུག་ཟེར། ཨ་ནི་འབདཝ་ད་དེ་གི་ལོ་རྒྱུས་ཅིག་ཐོན་དོ་ག་ཟེར། ཐབས་ཤེས་ཅིག་སྟོན་དོ་ག་ཟེར། ལགས། ད་ཨ་ནི་འདི་ཧ་ལམ་ལོ་10་དེ་ཅིག་ཡར་སོ་ཡི་ལགས། ད་ང་བཅས་ར་གི་ད་འདི་སྟབས་མ་བདེཝ་ཐོན་ཡི་ལགས། སྟབས་མ་བདེཝ་ཐོན་བཞིན་དུ་ང་བཅས་རའི་ཁ་ཐུག་ལས་འདི་ཏེ་འབྲི་དགོ་མི་གི་རི་པོརཊ་འདི་ཚུ་བྲིས། རྫོང་ཁག་ཚོགས་འདུ་ནང་ལས་བརྒྱུད་དེ་གིས་སྦེ་ཐེངས་ཐེངས་ཁར་བཅར་ཡི་ལགས། ང་མ་ལྷོད་པའི་གི་ས་གོ་ར་མེད་ལགས། ད་ཡར་བློན་པོ་འབད་ས་ཡང་བཅར་ཡི། ཏེ་དྲུང་ཆེན་གྱི་ཡིག་ཚང་ནང་ཡང་བཅར་ཡི། ད་ང་བཅས་ཆེ་བསྟོད་ཅན་གྱི་འཐུས་མི་ལུ་འདི་ནི་ཏེ་ང་བཅས་ར་གིས་གྱངས་ཁ་མ་ཆོདཔ་ཅིག་སྦེ་ཞུ་བ་ཕུལ་ཡི་ལགས། ཏེ་ཁོང་ར་ཡང་རུང་ནཱ་ལྷོད་དེ་འབད་རུང་ཡང་པར་བཏབ། གནམ་མེད་ས་མེད་བི་ཌིའོ་རེ་བཟོ་སྦེ་ནམ་མཇལ་ནི་འདུག། དེ་བ་ང་གིས་ག་ཏེ་ལས་རྒྱབ་སྐྱོར་ཅིག་མ་ཐོབ་ཟེར་ཞུ་ནི་ཨིན་ལགས། ཏེ་རྒྱབ་སྐྱོར་མ་ཐོབ་མི་འདི་ཡང་ང་ར་གིས་ཧ་མ་གོ་ལགས། ང་ར་ལྕོགས་གྲུབ་མེདཔ་ཨིན་ན། ཡང་ད་གཞུང་གི་ཁ་ཐུག་ལས་ལམ་ལུགས་དང་མ་འཁྲིལཝ་ཨིན་ན། ད་རུང་གསོ་བ་གི་ཁ་ཐུག་ལས་འབད་བ་ཅིན་སྤྱིར་བཏང་ཏེ་འདི་ནཱ་ནད་འདབ་ནང་འདུག། འདི་ནང་རྐྱབ་དགོཔ་འདུག་ག་ཟེར་བའི་གི་ཏེ་ཨ་ནི་བཟུམ་གྱི་ལན་ཆ་ཕུལཝ་མས་ལགས། ཨ་ནི་འབདཝ་ད་ལུ་ད་ང་ར་གིས་འདི་ཏེ་མ་ལྷོད་པའི་གི་ས་གོ་ར་མེད་ལགས། ད་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་མ་ཐོབ་པས་ལགས། ང་ར་འབད་རུང་ཡང་མི་སེར་ལུ་ཡང་དེ་སྦེ་ར་ཞུ་ཡི་ལགས། ང་བཅར་ས་གི་ས་གོ་ནང་འདི་ལྷོད་ཅི་ཟེར། ཏེ་ང་ར་གི་རྫོང་ཁག་ཚོགས་འདུ་ནང་ཡང་མ་བཏུབ་པས་ཞུ་ནི་ཨིན་ཟེར། དེ་ནང་ལས་རྫོང་ཁག་ཚོགས་འདུ་གི་གྲོས་ཆོད་འབག་སྦེ་ག་ཏེ་བཀལ་ཡི་ཟེར། ཏེ་ཆེ་བསྟོད་ཅན་གྱི་འཐུས་མི་འདི་ཚུ་ཡང་ལོག་ཅི་ཏོག་གི་ཞུ་ཡི་ལགས། ཁོ་ར་གི་ཁ་ཐུག་ལས་འབད་རུང་ཡང་ནཱ་འོང་སྦེ་མཇལ་གེ་ཆོག་མས་ལགས། ཏེ་བཏུབ་སྟེ་ས་ཕུད་འདི་མ་པ་ལས་ཐོབ། ཁྱིམ་མི་སེར་ཚ་གྱང་ལང་མི་དགོ་པས་ཟེར། ཏེ་ལན་འདི་འཇམ་ཏོང་ཏོ་སྦེ་གནངམ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་མི་སེར་གྱིས་ཏེ་ལྟ་སྐོར་གུ་ང་ལུ་བཏངམ་མས་ཟེར་ཞུ་ནི། རྒཔོ་ཁྱོད་ར་ཚ་ཁ་མི་ཚུད་པས། ཆེ་བསྟོད་ཅན་གྱི་འཐུས་མི་དང་ཡང་གཞུང་ལྷན་ཁག་གིས་འདི་ཏེ་ཐོབ་ཟེར། ཏེ་རྒཔོ་ཁྱོད་ར་གིས་ཚ་ཁ་མ་ཚུད་པའི་རྟགས་མཚན་ཟེར། ཏེ་ཨ་ནི་སྦེ་ལུས་དོ་ཡི་ཟེར་ཞུ་ནི་ལགས། དམངས་གཙོའི་རིང་ལུགས་ནང་ས་གནས་གཞུང་གི་འགོ་ཁྲིདཔ་ཟེར་བའི་སྒང་ལས་བཙག་འཐུ་ལས་བརྒྱུད་དེ་གིས་སྦེ་འོང་དགོ་པས། བཙག་འཐུ་གྲུབ་འབདཝ་ད་མི་སེར་གྱི་བློ་གཏད་དང་ཡིད་ཆེས་ཅིག་དགོ་པས་སྨོ་ལགས། མི་སེར་གྱི་བློ་གཏད་ཡིད་ཆེས་བསྐྱེད་དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་སྦེ་ཧེ་མ་ཁྲི་འཛིན་སྦེ་ཕྱག་ཞུ་ནི་གོ་སྐབས་ཡང་ཐོབ་ནུག་ཟེར། ཨ་ནི་འབདཝ་ད་ད་ནཱ་ཁྲི་འཛིན་གྱི་གསུང་ཐངས་ཚུ་བལྟ་འབདཝ་ད་ལུ་དེ་བཟུམ་ཅིག་ར་སྦེ་ར་ལུས་ནི་འདྲས་ཟེར། མི་སེར་ཚུ་གནམ་མེད་ས་མེད་སེམས་དགའ་དགོཔ་ཅིག་མི་འོང་ནི་མས་སྨོ་ལགས། ཏེ་ ད་ང་རའི་ཁ་ཐུག་ལས་འདི་ཨ་ནི་བཟུམ་ཅིག་ཚོར་ཡི་ལགས། ད་ང་བཅས་ར་རྒེད་འོག་གི་ཁ་ཐུག་ལས་འདི་ནང་ལུ་གཏང་གེ་ཟེརཝ་ད་ལུ་དོ་རུང་གསོ་བ་ལྷན་ཁག་འདི་ཏེ་ང་བཅས་རི་བོང་སྦེ་ང་བཅས་ལུ་རང་དབང་མིན་འདུག་ལགས། ད་རུང་རྫོང་ཁག་གི་ཧོལ་ལུ་ཡང་མེན་མས། རུང་གསོ་བ་ལྷན་ཁག་གིས་སོ་སོ་སྦེ་ར་འདུག་ཟེར་ཞུ་ནི། ད་ང་བཅས་ཀྱི་དུས་ཅི་འདི་ད་དུས་ཅི་ཨིན་ད་འཆར་གཞི་2006་དང་7་གྱི་ད་26་དང་7་གྱི་ནང་ལུ་རེ་བ་ཆུང་ཀུ་ཅིག་ཨིན་ལགས། ཏེ་གསོ་བ་ལྷན་ཁག་གིས་ཡང་དེ་སྦེ་ར་ཞུ་སྟེ། འཆར་དངུལ་འདི་ ཡར་ལས་གནང་ནི་སྦེ། ཡར་ལས་འཆར་དངུལ་ནང་བསྡབས་ཏེ་གིས་སྦེ་གནང་ནི། ཡར་ལྷན་ཁག་གིས་གནང་ནི་མས། ལས་འགུལ་སོ་སོ་ཅིག་སྦེ། འོང་ལགས། སོ་ཨ་ནི་རེ་བ་ཆུང་ཀུ་ཅིག་ཨིན་ལགས། སོ་ཨ་ནི་འདི་ད་རེ་བ་བསྐྱེད་དོ་ལགས། ཏེ་ཨ་ནི་མེན་པ་ཅིན་དོ་རུང་ཏེ་དེ་སྦེ་འདི་བཀོ་མི་བཞག་ཟེར་ཞུ་ནི་ཨིན་ལགས། ད་ནི་གསོ་བ་ཟེརཝ་ད་ལུ་མི་མང་ལུ་དགོཔ་ཏན་ཏན་ཨིན་པས་པ། མགུ་ཏོ་ཅིག་ན་བ་ཅིན་ཆུ་འཐུང་རུང་ཡང་མི་དྲག་པས། སྨན་ཁང་ར་བསྟེན་དགོ་པས་ཟེར། ཨ་ནི་འབདཝ་ད་རྩི་རང་སྟོད་མ་པ་སྨན་ཁང་སྦོམ་སྦེ་ཨིན་པས། ཨིན་རུང་ཡང་ནཱ་ཏེ་ལམ་བདའ་སྟེ་གིས་སྦེ་འགྱོ་དགོ་པས། ལམ་གྱི་གནས་སྟངས་ཚུ་ད་ཅི་ང་བཅས་ནཱ་ས་གོ་ནང་ལྷོདཔ་ད་སྒྲིང་སྒྲིང་ཅིག་སྟབས་བདེ་ཏོག་ཏོ་ཅིག་ག་ནི་ཡང་མེདཔ་བཟུམ་སྦེ་ཚོར་དོ་ཟེར། ཨ་ནི་འབདཝ་ད་ད་མི་སེར་ལུ་བརྡབ་གསིག་མི་འབྱུང་ནི་གི་དོན་ལུ་ཁྲི་འཛིན་གྱིས་ད་དུས་ཅི་ཁྲི་འཛིན་གྱི་དོན་ལུ་ལོ་མཇུག་ཨིན་པས་ཟེར་སྨོ་ལགས། ས་གནས་གཞུང་གསུམ་པའི་གི་གནས་ཡུན་འདི་འགྱོ་བ་ར་ཚངམ་ཨིན་པས། ཨ་ནི་འབདཝ་ད་སང་ཕོད་ཟེར་མ་རྐྱབ་པར་དུས་ཅི་ར་ཐབས་ཤེས་གནས་སྐབས་ཅིག་བཏོན་སྦེ་ཕི་ནི་ནང་གི་སྨན་ཁང་ཆུང་ཀུ་འདི་བཅོ་ཁ་རྐྱབ་ཚུགས་པའི་གི་ས་གོ་ཅིག་འདི་མིན་འདུག་ག་ཟེར། ད་ང་བཅས་རྒེད་འོག་གི་ཁ་ཐུག་ལས་བཅོ་ཁ་རྐྱབ་ས་གི་ས་གོ་མིན་འདུག་ལགས་ཟེར། ག་ཅི་སྨོ་ཟེར་བ་ཅིན་འདི་ག་ར་ད་ག་ར་རུང་ཁྱིམ་རམ་འགྱོ་ནི་གི་འདུག་ག་ཧེ་ཅིག་པ་ལགས། སོ་ང་བཅས་ར་གི་འདི་ནང་ལུ་ཏེ་དོ་རུང་བཅོ་ཁ་རྐྱབ་ས་གི་ས་གོ་ར་མེད་ལགས། ད་ང་བཅས་དེ་ར་བཏང་དགོ་ལགས། ད་ཨ་ནི་འབད་ནི་དེ་གིས་ད་བཅོ་ཁ་རྐྱབ་ནི་གི་ད་ཆམ་ཆིམ་ང་བཅས་ར་གི་ཏེ་རྒེད་འོག་ཁ་ཐུག་ལས་འབད་ཚུགསཔ་ཨིན་པ་ཅིན་ང་བཅས་ཀྱིས་དེ་སྦེ་ཞུ་བ་ཡང་མེད་པས་ལགས། 2026་ནང་འདི་བཅོ་ཁ་རྐྱབ་མི་ཚུགས་པས་ཟེར་སྨོ་ལགས། ད་ཨ་ནི་ང་བཅས་ཀྱིས་ད་བཅོ་ཁ་མེན་པ་ཅིན་ནཱ་ལས་གསརཔ་ར་རྐྱབ་དགོ་ལགས། བཅོ་ཁ་རྐྱབ་ནི་གི་ས་གོ་ར་མེད། ཏེ་ཧེ་མ་ང་བཅས་ལས་རྒེད་འོག་གི་ཁ་ཐུག་ལས་འབད་ཡི་ལགས། ང་བཅས་ཀྱིས་རུང་ད་རུང་ང་བཅས་ར་ཕར་སྨན་གཡོགཔ་སྡེ་ཚན་གྱི་ཁྱིམ་འདི་ཚུ་རི་བོང་སྦེ་ང་བཅས་རྒེད་འོག་གིས་འབད་ཡི་ལགས། སྨན་ཁང་འདི་ང་བཅས་ཧ་ལམ་འབད་ཡི་ལགས། ཚར་གཉིས་འདི་གསུམ་དེ་ཅིག་འབད་འབད་ད་འབདཝ་ད་ལུ་ང་བཅས་འབདཝ་ད་མ་འབད་ཁྱད་པར་ག་ཅི་མིན་འདུག་པ་ལགས། ཡང་ག་ར་འགག་འགྱོ་ནི་དེ་གིས་ལགས། སོ་ཨ་ནི་འདི་ཨ་ནི་འབདཝ་ད་ལུ་ཏེ་ང་བཅས་འདི་ཉམ་ཆུང་འབད་བ་འདི་ཏེ་ ཁུངས་ར་མེད་ཟེར་ཞུ་ནི་ལགས། ཕར་གསེར་གྱི་ཐང་གི་སྨན་ཁང་ནང་སོང་ཟེར་མི་སེར་ལུ་ཨ་ནི་སྦེ་སླབ་འབདཝ་ད་མི་སེར་གྱི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འབདཝ་སྨོ། གསེར་གྱི་ཐང་མེན་པར་ཟེར་རྩི་རང་སྟོད། རྩི་རང་སྟོད་ལགས། ད་ངོ་མ་འབད་བ་ཅིན་ང་བཅས་ནཱ་གི་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ད་བཀྲ་ཤིས་ཆོས་གླིང་དང་ནོར་བུ་ཐང་གི་སྤྱི་འོག་གི་མི་སེར་འདི་ཕར་འགྱོ་འོང་ལགས། ག་ཅི་སྨོ་ཟེར་བ་ཅིན་རྩི་རང་སྟོད་ལགས། ནཱ་ལས་མཐའ་མ་འབད་ནི་འདི་གིས་ལགས། ད་ཨ་ནི་འབདཝ་ད་ལུ་ཁོང་འདི་མ་པ་ལས་ར་ཕར་ར་འགྱོ་འོང་། ཏེ་ནཱ་ང་བཅས་སྤྱི་འོག་གསུམ་གྱིས་ལག་ལེན་འཐབ་ལགས། མངམ་འདི་ར་སྤྱི་འོག་གསུམ་གྱིས་ལག་ལེན་འཐབ་དོ། ད་ཨ་ནི་འབདཝ་ད་ལུ་ཏེ་དགོཔ་འདི་ངེས་ཏིག་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་ལས་ང་བཅས་ལས་ཀི་ལོ་མི་ཊར་15་16་གི་ཡར་ལས་ཡོད་པས་ལགས། ང་བཅས་ར་གི་གཡུས་ཆེན་འདི་ཚུ། དེ་འབད་རུང་ཡང་ཏེ་ང་བཅས་ར་གི་དྲུང་ཆེན་ཡང་ནཱ་བྱོན། དྲུང་ཆེན་ལུ་ཡང་ང་བཅས་ཀྱིས་ཞུ་བ་ཕུལ་ཡི་ལགས། དྲུང་ཆེན་ཡང་ང་བཅས་ཀྱི་གཞུང་འབྲེལ་དུ་ནཱ་བྱོན་ཟེར་ཞུ་བཞིན་དུ་ནཱ་བྱོན། འཇིགས་སྐོར་རེ་ནཱ་འབད་འབད་བྱོན། ང་བཅས་ར་གི་ཁ་ཐུག་ལས་ཏེ་ད་འབད་ཡི་ལགས། འབད་ནི་འདི་ད་དུས་ཅི་འདི་རེ་བ་བསྐྱེད་དེ་ཡི་ལགས། སང་ཕོད་ཀྱི་ལོ་འདི་ནང་འདི་ཏེ་ཁོང་ར་ཁ་ཐུག་ལས་ཆེ་བསྐྱེད་ཤོར་ཏེ་ཡི་ལགས། སོ་ག་དེ་སྦེ་ཐོབ་ག་ད་མ་ཐོབ་པ་ཅིན་འདི་ད་ཏན་ཏན་མེད་གི། ཐབས་ཤེས་འདི་སྐབས་ཏེ་འོང་ཏེ་འོང་། བཀའ་དྲིན་ཆེ། ད་ཅི་མི་སེར་ཚུ་ལུ་ནཱ་རྒེད་འོག་ནང་ལུ་མི་མང་གི་ཞབས་ཏོག་ལེན་དགོཔ་ལེ་ཤ་ཐོནམ་མས་ཟེར། མི་སེར་གྱིས་ཟེརཝ་འབད་ནི་མིན་འདུག། སྟབས་བདེཝ་དང་མ་བདེཝ་གི་གནས་སྟངས་ལེ་ཤ་རྒེད་འོག་ནང་འོང་འབདཝ་ད་ཞབས་ཏོག་གི་ཐད་ཁར་ལྷོདཔ་ད་ཧེ་མ་རྒེད་འོག་དྲུང་ཡིག་ཚུ་དགོངསམ་ཞུ་བཏང་ཡི་སྨོ་ལགས། དྲུང་ཡིག་ཅིག་མེདཔ་ལས་བརྟེན་ཏེ་གིས་སྦེ་ཁོང་ལུ་སྟབས་བདེ་ཏོག་ཏོ་ཅིག་མི་ཐོབ་པས་ཟེར། རང་སྡོད་ས་གི་ས་གོ་ནང་མཐའ་ཟུར་ནང་སྦེ་མི་ནག་སྦེ་ཡོད་པས། ཏེ་ཁ་སླབ་དགོ་རྫོང་ཁ་སྟབས་བདེ་ཟེར། ཏེ་ཨ་ནི་འབདཝ་ད་ལུ་ཨ་ནི་ཚུ་ནང་ཐབས་ཆག་དོ་ཟེར་མི་ཅིག་མི་སེར་ལ་ལུ་ཅིག་གིས་ཐུགས་འཆར་ཨ་ནི་སྦེ་བཞེསཔ་མས། ས་ཆ་ཨ་ནི་སྦེ་བཞེས་ཏེ་གིས་སྦེ་འདུག་ཟེར། ཁོང་ལུ་སྟབས་མ་བདེཝ་ཨ་ནི་སྦེ་ཡོད་ཟེར། ད་འདི་ཅིག་རྫོང་ཁག་ནང་རྒེད་འོག་གི་ཁ་ཐུག་ལས་རྒེད་འོག་ལུ་ཐོབ་དགོ་པའི་གི་ཐོབ་དགོཔ་དོན་དེ་ཁྲིམས་དང་འཁྲིལ་འཁྲིལ་གྱི་མི་སྟོབས་ཡང་མ་ཐོབ་པར་ཡོདཔ་སྨོ་ལགས། བཟོ་རིག་པ་ཐོབ་དགོཔ་སྦེ་འདུག། རྩིས་འཛིན་པ་ཐོབ་དགོཔ་སྦེ་འདུག། འདི་ཚུ་མ་ཐོབ་པར་ཡོད། ད་དྲུང་ཡིག་ཡོད་མི་འདི་དགོངསམ་ཞུ་བཏང་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཞབས་ཏོག་ནང་ང་བཅས་གནམ་མེད་ས་མེད་ཐང་ཐད་ཆག་དོ་ཟེར་མི་གིས་ཨ་ནི་སྦེ་བཤདཔ་མས་ཟེར། ཏེ་རྒེད་འོག་གི་ཁ་ཐུག་ལས་ག་དེ་སྦེ་འབད་དོ་ཟེརཝ་ད་མི་གིས་ཤེས་པས་ལགས། རྒེད་འོག་ནང་མི་གིས་ར་བདའ་མི་ཟུན་པས། ཏེ་ཟུན་ཏེ་འབད་རུང་སྟབས་མ་བདེཝ་ཨ་ཙི་རེ་ང་བཅས་ལུ་འདུག་ཟེར། ཨ་ནི་འབདཝ་ད་ཐབས་ཤེས་གནས་སྐབས་ཅིག་བཏོན་ཏེ་གིས་སྦེ་ཞབས་ཏོག་ཕུལ་དགོཔ་དོན་དེ་ཚུ་འདི་ཏེ་ཁྲི་འཛིན་གྱིས་ར་འགོ་འདྲེན་འཐབ་སྟེ་གིས་སྦེ་འབད་ཚུགསཔ་ཅིག་ཡོད་པ་ཅིན་ཟེར་མི་སེར་གྱིས་ཨ་ནི་སྦེ་རེ་བ་བསྐྱེདཔ་མས། འདི་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས། ད་དྲུང་ཡིག་ཟེརཝ་ད་ལུ་ཏེ་མི་སེར་གྱི་ཨ་ནི་ཁོང་ར་གི་མནོ་ཐངས་ར་སོ་སོ་སྦེ་འདུག་པ་ལགས། ཧེ་མ་ལས་ར་རོགས་དྲུང་ཡིག་ཨིན་འདི་གིས་ལགས། ཅོ་ནཱ་གཞན་ལས་དྲུང་ཡིག་བཏོན་ཐངས་འབདཝ་ད་ལུ་ང་བཅས་ལཱ་ཁག་རྐྱབ་ཅི་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒེད་འོག་ནང་ལཱ་འབད་མི་ང་བཅས་མི་གསུམ་བཞི་ལས་བརྒལ་མེད་ལགས། རྒཔོ་དམངས་མི་བདག་སྐྱོང་འགོ་དཔོན་ཏེ་དྲུང་ཡིག་མེད་མི་ག་ལས་ཏེ་སྟབས་མ་བདེཝ་ཐོན་ཡི་ལགས། སྟབས་མ་བདེཝ་ཐོན་འབདཝ་ད་ལུ་ད་དྲུང་ཡིག་འདི་དེ་སྦེ་ཏེ་དྲུང་ཡིག་ཡོད་པ་ཅིན་དྲུང་ཡིག་འདི་ལྟ་བུ་ར་ཨེག་ཤ་ན་ཁོང་སྡོད་འོང་པ་ལགས། ཨ་ནི་འབདཝ་ད་ལུ་མི་ནམ་ར་འོང་རུང་འབད་རུང་ཁོང་ར་ཞབས་ཏོག་འདི་ཐོབ་སྟེ་སྡོད་འོང་པ་ལགས། ད་རེས་སྐབས་ཅིག་འབད་བ་ཅིན་རུང་ཏེ་ཐབ་ཅིག་རེ་འབད་ཏེ་ཅི་ཅིག་རེ་ཅིག་དགོ་པ་ཅིན་དམངས་མི་འདི་འགྱོ་ར་འགྱོ་དགོ་ལགས། དེ་ལས་ཏེ་རྒཔོ་འདི་རུང་ཐེམ་ཐེ་ཁ་ལས་ཕར་ལས་དེ་སྦེ་ཨ་ནི་སྦེ་ཏེ་ཕིལ་ནང་རེ་ཕར་འགྱོ་འབདཝ་ད་ལུ་ཏེ་ཧ་ནི་བཟུམ་སྦེ་ལཱ་ཏོ་འདི་རྐྱབ་མས་ཟེར་ཞུ་ནི་ལགས། ཨིན་རུང་ད་ང་བཅས་རའི་ཁ་ཐུག་ལས་ད་ང་བཅས་ནཱ་སྤུངས་ཐང་ཆུ་རྒེད་འོག་འབད་བ་ཅིན་ཏེ་རྒཔོ་ཟེར་ནི་མེད། རུང་ད་དམངས་མི་ཟེར་ནི་མེད། བདག་སྐྱོང་འགོ་དཔོན་ཟེར་མི་ད་ང་བཅས་ག་ར་གིས་འདྲ་འདྲ་སྦེ་འབད་དོ་ལགས། ང་བཅས་འདྲ་འདྲ་གིས་སྦེ་ད་དྲུང་ཡིག་གི་ལཱ་འབད་རྒཔོ་ང་རྒཔོ་གི་འདི་བྱེད་པ་ཅིན་རྒཔོ་གིས་འབད། དམངས་མི་འབད་བ་ཅིན་དམངས་མི་གིས་འབད། བདག་སྐྱོང་འགོ་དཔོན་འབད་བདག་སྐྱོང་འགོ་དཔོན་འབད། དེ་འདི་འདི་གིས་ཏེ་ང་བཅས་ཏེ་ལའིཕ་ཨིན་ཤུ་རེནསི་བསྡུ་དགོ་པས། ཊེགསི་བསྡུ་དགོ་པས་ལགས། ལེནཌ་ཊེགསི་བསྡུ་དགོ་པས། འདི་ཚུ་ག་ར་འབད་འབདཝ་ད་ལུ་ཏེ་སྟབས་མ་བདེཝ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་མི་རློབས་འདི་མ་པ་ར་མི་ལང་མི་ཨིན་རུང་རུང་གཞུང་གི་ཁ་ཐུག་ལས་རྒེད་འོག་ནང་འདི་སྟབས་མ་བདེཝ་མིན་འདུག། མི་རློབས་དགོ་པས་མིན་འདུག་ཟེར་བའི་གི་ཚོར་སྣང་འདི་ཏེ་ཁོང་ར་གི་སེམས་ཁ་ལུ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་གནས་སྟངས་ཕར་ང་བཅས་ནཱ་ལཱ་འབད་འབདཝ་ད་ལུ་སྟབས་མ་བདེཝ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཐབས་ཆག་འདི་བདེན། བདེན་ཟེར་ཞུ་ནི། ད་ཅི་རྩི་རང་རྫོང་ཁག་ནང་ལུ་རྩི་རང་རྫོང་ཁག་གི་ཁྱད་ཆོས་ཟེར་རུང་འདྲ་རྩི་རང་རྫོང་ཁག་གི་འབད་ཚུགསཔ་རྒེད་འོག་12་ནང་ལས་ཐོན་ཚུགས་མི་འདི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཨིན་པས་པ་ལགས། ཏེ་མ་འོངས་པའི་གི་གོ་སྐབས་བལྟ་བ་ཅིན་ནཱ་རྫོང་ཁག་གི་གནས་ཚད་ཁར་ལུ་རྩི་རང་རྫོང་ཁག་འདི་མར་ཇི་ཨེམ་སི་གི་དོན་ལུ་ནཱ་ལས་འཛུལ་སྒོ་བཟུམ་ཅིག་དགེ་ལེགས་ཕུག་དྲན་ཤེས་ཁྲོམ་ས་འདི་ནཱ་ཉེ་འདབས་ལུ་ཆགས་འབདཝ་ད་ད་སྤུངས་ཐང་ཆུ་རྒེད་འོག་གི་གནས་ཚད་ཁར་ལུ་བཙག་འཐུ་ལས་གྲུབ་པའི་འཐུས་མི་རེ་རེ་ནཱ་རྒཔོ་ཚུ་གིས་ཐུགས་བཞེད་གནང་དགོ་ནི་མས་པ་ལགས། མ་འོངས་པའི་ནང་ལུ་ང་བཅས་ལུ་གོ་སྐབས་སྦོམ་སྦེ་ཡོད། ད་ཇི་ཨེམ་སི་གི་དོན་ལུ་ང་བཅས་སྤུངས་ཐང་ཆུ་ལས་ད་རེས་གཅིག་ཡོད་མི་འདི་ལོག་ཤུལ་ལས་གཉིས་གསུམ་བཞི་ལྔ་སྦེ་བཏོན་ཏེ་གིས་སྦེ་དགེ་ལེགས་ཕུག་ལུ་གོ་སྐབས་ལེན་ཚུགསཔ་སྦེ་ཚོང་གི་ཐད་ཁར་ལས་འབད་རུང་ག་ཅི་ཐད་ཁར་ལས་འབད་རུང་ཨ་ནེམ་ཅིག་འབད་ཚུགསཔ་ཅིག་བཟོ་དགོ་པས་ཟེར་གྱི་ཐུགས་བཞེད་ཅིག་གནང་དོ་ག་ལགས། ལགས། ད་ཨ་ནི་འདི་ད་ང་བཅས་ར་གི་ཧ་ལམ་ལོ་གཉིས་ཀྱི་སྔོན་མ་ལས་ར་རོགས་ཡར་གཞུང་ཁ་ཐུག་ལས་འབད་རུང་འདྲ་ཡར་ཅོང་ཧོའི་ཁ་ཐུག་ལས་འབད་རུང་ཡར་རོགས་དགྲ་བཅོམ་པའི་ཁ་ཐུག་ལས་འབད་རུང་ཡར་རོགས་འཆར་གཞི་འདི་ཨ་ནི་སྦེ་བརྩམ་དགོ། ད་མི་སེར་གྱི་ཁ་ཐུག་ལས་འབད་རུང་ཡར་གོ་བ་དེ་སྦེ་ད་ང་བཅས་ར་མར་དྲན་ཤེས་ཁྲོམ་སྡེ་གི་ཏེ་ཕན་ཐོགས་ས་ར་རྩི་རང་ལུ་ཨིན་ཟེར། རྩི་རང་གི་མི་སེར་རོགས་ སོ་ནམ་པ་འདི་ཚུ་ཏེ་ཕན་ཐོགས་ས་ར་ཁོང་ཨིན་ཟེར། ཨ་ནི་དང་བསྟུན་པའི་གི་ཏེ་རྒྱབ་སྐྱོར་ཡང་གནང་དོ། མི་སེར་གྱི་ཁ་ཐུག་ལས་འབད་རུང་ཡང་ཏེ་སྒོ་ནོར་དང་ཏེ་སོ་ནམ་གྱི་ཐད་ཁར་ལུ་ཏེ་ཡར་རྒྱས་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ལོ་གཉིས་དང་གསུམ་གྱི་མ་ནང་ལུ་ད་ལོ་དག་པ་ཅིག་གི་ནང་ལུ་འདི་ཏེ་ལེགས་ཤོམ་འགྱོ་ནི་གི་རེ་བ་ཨིན་ལགས། མི་སེར་ཁ་ཐུག་ལས་འབད་རུང་གནས་སྐབས་ཏེ་འཕྲུལ་རིག་གིས་འབད་རུང་ཡང་འདྲ་ཨིན། ཏེ་གཞུང་གི་ཁ་ཐུག་ལས་མ་དངུལ་གྱིས་འབད་རུང་ཡང་འདྲ་ཨིན། ཏེ་ཁོང་ར་ཁ་ཐུག་ལས་འབད་རུང་ཡང་ཆ་རྐྱེན་འདི་གིས་སྦེ་ལཱ་འབད་དེ་ཏེ་ཡར་རྒྱས་ཡང་འགྱོ་དང་འགྱོ་བཞིན་དུ་ཡོད་ལགས། ཏེ་འདི་ད་ལོ་དག་པ་ཅིག་ནང་ལུ་སྤྱིར་བཏང་འདི་ཏེ་ཨ་ཙི་སོ་ནམ་གྱི་ཐད་ཁར་ཡོདཔ་ད་ལུ་འགྱུར་བ་སྦོམ་སྦེ་ར་འགྱོ་འོང་ཟེར་ཏེ་ཏན་ཏན་ཨིན་ཟེར་ཞུ་ནི་ཨིན། ད་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ར་ཨིན་པས་ཟེར། གོ་སྐབས་ཀྱི་ཐད་ཁར་ཨིན་པ་ཅིན་ལོ་དག་པ་ཅིག་གི་རྒྱབ་ལས་ར་གོ་སྐབས་སྦོམ་སྦེ་ཏེ་ད་རེས་ཡོད་མི་གི་གོ་སྐབས་འདི་ག་ནི་ཡང་མེན་པས་ཟེར་དགེ་ལེགས་ཕུག་གིས་མནོ་བསམ་བཏང་བལྟ་བ་ཅིན་ཏེ་གོ་སྐབས་འདི་ག་བ་ཡང་དྲག་སྦེ་ག་བ་ཡང་ལྷག་སྦེ་རྩི་རང་རྫོང་ཁག་གི་དོན་ལུ་འབདཝ་ད་རྒེད་འོག་རེ་རེ་གི་ས་གནས་གཞུང་གི་འགོ་ཁྲིདཔ་རེ་རེ་གིས་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ནི་མས་པ་ལགས། ད་ཅི་ང་བཅས་མར་གསེར་གྱི་ཐང་རྒེད་འོག་ནང་འབདཝ་ད་ང་བཅས་མར་གསེར་གྱི་ཐང་བཟུམ་ཅིག་འབད་བ་ཅིན་ཁྱད་ཆོས་འདི་ཧེ་མ་ག་ཏེ་མ་ཐོནམ་ལས་ང་བཅས་ནཱ་ཐོན་པས། ང་བཅས་ཨ་ནི་ལོག་ཐབས་གསུམ་ཐབས་རྐྱབ་སྟེ་གིས་སྦེ་ཇི་ཨེམ་སི་གི་དོན་ལུ་གོ་སྐབས་ལེན་ནི་ཨིན་ཟེར། གོ་སྐབས་ལེན་ནི་གི་དོན་ལུ་ནཱ་ས་གོ་ནང་གི་ལམ་འབད་རུང་ཨ་ནི་ཚུ་བཅའ་སྒྲིག་གི་རིམ་པ་འཆར་གཞི་གི་རིམ་པ་ཨ་ནི་སྦེ་སྒྲིག་སྟེ་ཡོད་ཟེར་གསུངམ་མས་ཟེར། ནཱ་སྤུངས་བརྟན་ཆུ་བཟུམ་ཅིག་འབད་བ་ཅིན་ད་ང་བཅས་སྤུངས་བརྟན་ཆུ་ནང་འདི་སོ་ནམ་དང་སྒོ་ནོར་གྱི་ཐོན་སྐྱེད་དྲག་ཤོས་འདི་ཨ་ནི། ལོག་ཤུལ་ལས་ང་བཅས་ཀྱིས་ཨ་ནི་འདི་ལོག་ཐབས་གསུམ་ཐབས་རྐྱབ་སྟེ་གིས་སྦེ་འབད་ནི་ཨིན་ཟེར་མི་གི་གྲ་སྒྲིག་ཅིག་ནཱ་ས་གནས་གཞུང་ལས་སྦེ་འགོ་བཙུགས་དགོ་ནི་མས་ཟེར་མི་སྡེ་གི་འགོ་ཁྲིདཔ་ལས་སྦེ་དེ་ཅིག་ག་ཅི་ཡོད་ག་ཟེར། ལགས། དེ་ལགས་ཟེར། ད་ང་བཅས་ར་གི་ནཱ་ང་བཅས་ཀྱི་ཧེ་མ་ང་བཅས་གྲུ་པའི་ཧེ་མ་སྦོམ་འདི་མི་འཐོན་ལགས། ག་ཅི་སྦེ་ཏེ་ད་ཨ་ནི་གནམ་གཤིས་ཀྱིས་སྦེ་ད་ང་བཅས་ལྗིད་ཅིག་ཧེ་མ་འདི་ཧ་ལམ་ང་གསེར་གྱི་ཐང་བཟུམ་སྦེ་ང་བཅས་ནཱ་ཡང་ཧ་ལམ་ཁོང་གིས་གྲ་སྒྲིག་འབད་དེ་ཡོད་ལགས། ཏེ་འདི་གི་ཐད་སྒོ་ནོར་གྱི་ཐད་ཁར་ཡོདཔ་ད་ང་བཅས་ར་གི་ཕགཔ་དང་དེ་ལས་བྱ་ཤོ་མི་འདི་ཏེ་བྱ་ཆུ་སྦེ་ཁོང་ར་གིས་ཨ་ནི་སྦེ་གྲ་སྒྲིག་འབད་དེ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནཱ་ལུ་ཨ་ནི་ཅིག་གི་ལཱ་འབད་མི་སྦོམ་སྦེ་ཡོད་ལགས། ཆོས་ལུགས་ཀྱི་ལཱ་འབད་མི་སྦོམ་སྦེ་ཡོད། དེ་ལས་དེ་མ་ཚད་ད་ང་བཅས་ར་གི་དུས་ཐུང་ཀུ་ནང་ལུ་ཏེ་ཏི་རུ་ང་བཅས་ར་གི་ཐོབ་བཅུག་མི་འདི་ད་ཚེ་ཚེ་ལྡུམ་ར་གི་ལཱ་ཨིན་མས་པ་ལགས། དེ་ཚུ་ཡང་རུང་མི་རེ་རེ་བཞིན་དུ་ཨིན་རུང་ག་ར་གྲ་སྒྲིག་འབད་དེ་ཡོད་ལགས། ད་ཨ་ནི་བཟུམ་འདི་ང་བཅས་ར་གི་ནཱ་ལུ་ད་ལྟོ་ཆུ་གི་དབྱེ་བ་གི་ལས་འགུལ་ཧ་ལམ་ལྔ་དྲུག་དེ་ཅིག་ཡོད་པས་ལགས། ད་དེ་ཚུ་ང་བཅས་ར་ཨིན་ཊི་གི་རེ་ཊེཌ་སླབ་སྦེ་ཐུང་ཐུང་དེ་ལས་ཅ་ཟ་ནི་ཡང་བཏབ་བཏུབ་ཞིང་ནང་ཡང་ལཱ་འབད་བཏུབ་སྦེ་ཏེ་ཨ་ནི་སྦེ་ང་བཅས་ར་གིས་ཏེ་འབད་ཡི་ག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལོ་དག་པ་ཅིག་གི་ནང་ལུ་འདི་ད་ང་བཅས་ར་རྒེད་འོག་གི་ཁ་ཐུག་ལས་རྐྱངམ་ཅིག་ད་དེ་སྦེ་འབད་ནི་ཟེར་ཆ་རྐྱེན་མ་འདི་མི་བཏུབ་པས་ལགས། རུང་མི་སེར་གྱི་ཁ་ཐུག་ལས་འབད་རུང་ཡང་སྤྲོ་བ་ཅིག་འདི་དགོ་པས། ཁམས་ཅིག་མི་སེར་གྱི་ཁ་ཐུག་ལས་ད་ལྟོ་བཟུམ་སྦེ་ར་སྤྲོ་བ་བསྐྱེད་དེ་ཐོན་པ་ཅིན་འདི་ཏེ་ཡར་རྒྱས་འགྱོ་འགྱོཝ་ཏན་ཏན་ཨིན་ཟེར་ཞུ་ནི། གཞུང་ལས་རྒྱབ་སྐྱོར་ཐེབས་དགོ་པས་མི་ཟེར་བས་ག་བཅའ་སྒྲིག་ཨ་ནི་སྦེ་རྐྱབ་དོ། ད་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་ཨ་རྟག་ར་ད་ནཱ་འདི་འབད་རུང་ཡང་ལཱ་མེད་མི་མེད་པ་ཅིན་མི་སེར་གྱི་ཁ་ཐུག་ལས་མིན་འདུག་ལགས། ད་ད་ལྟོ་ང་བཅས་ར་གི་ཆུ་དགོ་པའི་ངེས་ཏིག་དགོཔ་ཆུ་དང་དེ་ལས་སོན་གྱི་རིགས་དེ་མ་གཏོགས་ད་ལྟོ་ང་བཅས་པྲོ་ཇེཀཊ་བྲིཀ་ས་གི་ཁ་ཐུག་ལས་འབད་རུང་ཡང་རུང་ང་བཅས་བ་ཡོ་སེ་ཀུ་རི་ཊི་རུང་སྒོ་ནོར་གྱི་ལཱ་འབད་མི་འདི་ཚུ་ལས་མ་བཏུབ་སྦེ་ར་རྒྱབ་སྐྱོར་གནང་སྟེ་ཏེ་རྒྱ་ཆེཝ་འབད་རུང་ག་ཅི་ལོ་ད་ཁོང་ར་གུ་རུབ་ནང་སྦེ་ཏེ་ཚེ་ཚེ་ལྡུམ་ར་གི་ལཱ་འབད་ནི་ཨིན་ཟེར་དེ་སྦེ་འབད་རུང་ཡང་འདི་ནང་ལུ་ཡང་རྒྱབ་སྐྱོར་ཕུལ་ཏེ་ར་ཡོད། ཏེ་མི་སེར་གྱི་ཁ་ཐུག་ལས་སྤྲོ་བ་ཐོན་ཏེ་ཐོན་པ་ཅིན་ཏེ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་ཨིན་ལགས། ད་མཇུག་གི་གོ་སྐབས་ཅིག་ཕུལ་དགོ་ནི་མས་ཟེར། ད་ངེའི་ཁ་ཐུག་ལས་ཡོད་ཚད་ཅིག་མི་ཞུ་ཟེར་ལགས། ད་ནཱ་ལས་ཕར་གྱི་ལམ་འདི་ད་ས་གནས་གཞུང་བཟུམ་ཅིག་འབད་བ་ཅིན་ས་གནས་གཞུང་ཐེངས་གསུམ་པའི་གི་གནས་ཡུན་འདི་ཡོདཔ་ཅིག་ལོ་གཅིག་ཡང་མིན་འདུག་ཟེར། ལོ་གཅིག་གི་ནང་འཁོད་ནང་ད་ང་ར་ནཱ་རྒཔོ་སྦེ་ཕྱག་ཞུ་འབདཝ་ད་སང་ཕོད་ལས་འགྲོ་མི་སེར་གྱི་གདམ་ཁ་ཨིན་པས། དུས་ཅི་གི་ལོ་ལྷག་འགྱོ་འདི་ནང་ང་འབད་དགོཔ་བཅའ་དགོཔ་ཨ་ནི་ཡོད་ཟེར། མི་སེར་ལུ་སྟབས་མ་བདེཝ་སྐྱིད་སྡུག་དཀའ་ངལ་ཚུ་ཨ་ནི་སྦེ་ཡོད། ད་ངེ་གི་འཆར་གཞི་ཨ་ནི་ཚུ་འོང་སྟེ་གིས་སྦེ་ང་ཨ་ནི་ཚུ་སེལ་ནི་ཟེར་མི་ཅིག་ཁྲི་འཛིན་གྱིས་ཐུགས་བཞེད་ག་ཅི་གནང་དོ་ཟེར་ལོ་གཅིག་གི་ནང་འཁོད་ནང་། ལགས། ད་ལོ་གཅིག་གི་ནང་འཁོད་ནང་ལུ་འདི་ད་གནམ་མེད་ས་མེད་སྦོམ་སྦེ་འདི་ག་ཅི་འབད་མི་ཚུགས་ཟེར་ཞུ་ནི་ཨིན་ལགས། ད་ཧེ་མ་ལས་ར་འཆར་གཞི་བརྩམས་བཞག་མི་ད་ང་བཅས་ནཱ་སྤུངས་ཐང་ཆུ་རྒེད་འོག་ནང་འདི་ད་འཆར་གཞི་འདི་ང་བཅས་མ་བཏུབ་བཏུབ་སྦེ་སྤྱི་འོག་ལྔ་ཆ་ར་ནང་ལུ་མི་གི་གནས་སྟངས་བལྟ་སྟེ་མི་གི་ཁོང་ར་གི་གནས་སྟངས་བལྟ་སྦེ་སྦེ་གཡུས་སྒོ་གི་གནས་སྟངས་བལྟ་སྦེ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལོ་ལྔ་ནང་ལུ་སྤྱི་འོག་ལྔ་ལུ་མ་དངུལ་དྲན་དྲ་སྦེ་བགོ་བཏང་སྦེ་དེ་སྦེ་ལགས། ཏེ་སྤྱི་འོག་ལྔ་ནང་ལུ་ག་རི་ལམ་ཁྱིམ་གུང་ཁ་མེད་པར་ག་ར་ལུ་ཁྱབ་ཅི་ལགས། འཐུང་ཆུ་ཁྱབ་སྦེ། དེ་ལས་ད་ང་བཅས་ཞིང་ཆུ་ག་ར་ང་བཅས་ཧ་ལམ་བརྒྱ་ཆ་ལས་འབད་བ་ཅིན་90%དེ་ཅིག་འདི་ང་བཅས་མ་བཏུབ་སྦེ་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་ལོ་མཇུག་ནང་འདི་ད་ང་བཅས་ར་ཧེ་མ་འཆར་གཞི་བརྩམས་ཧེ་མའི་ལས་སྣ་འདི་ལེགས་ཤོམ་སྦེ་སྒྲུབ་ནི་མ་གཏོགས་འདི་ནང་ལུ་འཆར་གཞི་རྒྱ་ཆེཝ་སྦེ་འདི་ག་ཅི་འབད་མི་ཚུགས་ཟེར་ཞུ་ནི་ཨིན་ལགས། དཔལ་འབྱོར་དུམ་གྲ་རེ་ཡོད་མི་ཚུ་མཇུག་བསྡུ་སྦེ་སྦེ། མཇུག་བསྡུ་སྦེ། མི་ཚུ་ལུ་རྩིས་སྤྲོད་ནི། རྩིས་སྤྲོད་ནི་ཨིན་ལགས། བཀའ་དྲིན་ཆེ་ལགས་ཁྲི་འཛིན། ད་ངེའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད། ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསལ་གསུངས་ཏེ་ཟེར། ནཱ་དཀའ་ངལ་ཡོད་མི་ཚུ་ཏེ་ ཅིག་དུར་ཁྲོད་ཨིན་པས་སྨན་ཁང་ཨིན་པས་འདི་ཚུ་མ་མཛེསཔ་མེན་པས་ཟེར་ད་མཛེས་ཤིང་པོ་སྦེ་ར་འདུག། ལ་ལུ་ཐབས་ཤེས་གནས་སྐབས་ལེགས་ཤོམ་བྱུང་དོ་འོང་ནི་མས། ལ་ལུ་ཐབས་ཆག་དོ་ཟེར། དེ་བཟུམ་ཁྱོད་ར་གིས་མ་བཏུབ་བཏུབ་སྦེ་གསལ་གནང་སྟེ་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ཛ་དྲག་འདི་ཚུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ལགས། ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ནཱ་ལས་ཕར་ཡང་ང་བཅས་རྩི་རང་རྫོང་ཁག་གི་རྒེད་འོག་12ཀྱི་ལས་རིམ་ཚུ་རིམ་པ་སྒྲིག་སྟེ་གི་སྦེ་ར་ཕུལ་འོང་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འཕྲུལ་ཆས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གསལ་བསྒྲགས་འདི་www.clcs.edu.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1691་0612དང་ཡང་ན་kotatsering15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26 སི་རིསི་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1705808ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉི་མ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷ་ཡི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོཔ་སྦེ་རྩིགཔ་བཟོཝ་300གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིགཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་ཨིན་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲིན་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12པ་ཚོགས་གནང་མི་འདི་ད་རིས་གྲོལ་ནུག། དབང་པོ་སྐྱོན་ཅན་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཐིམ་ཕུག་ལུ་ཞི་བའི་མི་སྡེ་ལས་ཚོགས་ལྔ་གིས་མཉམ་འབྲེལ་སྦེ་ལཱ་འབད་ནི་འགོ་བཙུགས་ནུག། ནང་སྲིད་ལྷན་ཁག་གིས་ལྷ་ཁང་དགོན་སྡེ་དང་རྫོང་གཞིས་དེ་ལས་སྲོལ་རྒྱུན་གྱི་ས་གོ་ཚུ་ནང་ལས་ཕར་གློག་བརྙན་གྱི་དོན་ལས་པར་བཏབ་ནི་ཚུ་པར་བཏབ་ནི་འདི་བཀག་ཆ་འབད་མི་ལུ་བརྟེན་གློག་བརྙན་ལས་སྡེ་ནང་ལཱ་འབད་མི་ཚུ་སེམས་དང་མ་ལྡནམ་སྦེ་འདུག། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12པ་ཚོགས་གནང་མི་འདི་ད་རེས་མི་མང་ལུ་དངོས་གྲུབ་བླང་དབང་དང་སྤྱན་རས་གཟིགས་ཀྱི་མཐོང་གྲོལ་མཇལ་ཁ་གནང་སྟེ་སྦེ་གྲོལ་ནུག། ཏེ་བདུན་ཕྲག་གཅིག་དེ་ཅིག་གི་སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་ཚོགས་ཡོདཔ་ཨིན་མས། སྒྲུབ་ཆེན་འདི་ཡང་ལོ་ལྟར་བཞིན་དུ་སྦྱིན་བདག་ཀརྨ་རྒྱལ་མཚན་དང་ནང་མི་བཟའ་ཚང་ཚུ་གིས་བསྟན་རྩ་གི་མ་དངུལ་གྱི་རྒྱབ་སྐྱོར་བརྒྱུད་དེ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཡ་རབས་ཤེས་ཡོན་གྲོས་སྟོན་ལས་སྡེ་གིས་ཕྱི་རྒྱལ་ལུ་འབྲུགཔ་46ལུ་ལཱ་གཡོག་གི་ཁས་ལེན་འབད་དེ་སྦེ་གཡོ་སྒྱུ་འབད་ཡོད་པའི་གི་ཉེས་འཛུགས་བཀལ་མི་ཚུ་མི་བདེན་ཟེར་ཨིན་མས། དེ་ཡང་ཁོ་གི་ལས་སྡེ་ཡང་རྒྱ་གར་གྱི་མཉམ་འབྲེལ་ལས་སྡེ་གི་གཡོ་སྒྱུ་ནང་ལུ་ཚུད་ཡོདཔ་ཨིན་མས། ཤེས་ཡོན་གྲོས་སྟོན་ལས་སྡེ་དང་འཁྲིལ་བ་ཅིན་འབྲུགཔ་ཝེ་ཊི་ནམ་ལུ་འགྱོ་མི་ཚུ་འབྲུག་ལས་མེན་པར་རྒྱ་གར་ལུ་ཤེས་ཡོན་གྲོས་སྟོན་ལས་སྡེ་བརྒྱུད་དེ་འགྱོ་ཡི་ཟེར་ཨིན་མས། ཏེ་ལས་སྡེ་དེ་གིས་བཀོད་མི་ནང་འགོ་དང་པ་ལཱ་ཚུ་ལེགས་ཤོམ་འགྱོ་མ་བཏུབ་པའི་ཤུལ་ཡོ་རོབ་ལུ་གོ་སྐབས་བལྟ་ནི་གི་པར་བརྐྱམ་ཡི་ཟེར་ཨིན་མས། དེ་གིས་སྦེ་ཝེ་ཊི་ནམ་འདི་གནས་སྐབས་ཀྱི་དོན་ལུ་ཨིནམ་ད་དེ་སྒང་ཁོང་འབྲུགཔ་ཆ་ཁྱབ་ཀྱིས་ཟླཝ་གསུམ་གྱི་ནང་འཁོད་ལུ་ལཱ་གཡོག་ཐོབ་ཚུགས་པའི་རེ་བ་བསྐྱེད་ནུག། ད་རུང་ཤེས་ཡོན་གྲོས་སྟོན་ལས་སྡེ་གིས་ཁོང་འབྲུགཔ་ཆ་ཁྱབ་ཝེ་ཊི་ནམ་ལུ་མ་འགྱོ་བའི་ཧེ་མ་ཁྲིམས་དོན་གྱི་གན་རྒྱ་བཟོ་ཡོདཔ་སྦེ་ཨིནམ་ད་གན་རྒྱ་འདི་ཡང་ཝེ་ཊི་ནམ་ལུ་བཟའ་འཐུང་དང་སྡོད་ས་ཚུ་བྱིན་ནི་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་ཟླཝ་གསུམ་གྱི་ནང་འཁོད་ཡོ་རོབ་ལུ་འགྱོ་མ་ཚུགས་པ་ཅིན་ཏི་རུ་ལོག་སྤྲོད་དགོ་པའི་སྐོར་ལས་ཚུད་དེ་ཡོད་ཟེར་ཨིན་མས། ཨིན་རུང་ཝེ་ཊི་ནམ་ལུ་འགྱོ་མི་འབྲུགཔ་ཆ་ཁྱབ་ཀྱིས་ཟླཝ་གསུམ་མ་ལངམ་ལས་ར་འབྲུག་ལུ་ལོག་པའི་ཤུལ་ལས་སྡེ་ལུ་ཉོགས་བཤད་ཀྱི་སྙན་ཞུ་ཚུ་བཙུགས་ནུག་ཟེར་ཨིན་མས། ཏེ་ཡ་རབས་ཤེས་ཡོན་གྲོས་སྟོན་ལས་སྡེ་གིས་བཀོད་མི་ནང་ཡུ་ཀེ་དང་ཀེ་ན་ཌ་ལུ་ལཱ་གཡོག་གི་དོན་ལུ་ཞུ་ཡིག་བཙུགས་མི་སྙན་ཞུ་འབད་མི་གྱངས་ཁ་བཟུམ་ཅིག་མེན་པར་མི་27ལས་བརྒལ་མེད་ཟེར་ཨིན་མས། འདི་དང་གཅིག་ཁར་ཤེས་ཡོན་གྲོས་སྟོན་ལས་སྡེ་འདི་རྒྱ་གར་གྱི་མཉམ་འབྲེལ་ལས་སྡེ་དང་གཅིག་ཁར་སྟབས་མ་བདེཝ་ཐོན་པའི་ཤུལ་གནད་དོན་འདི་ལྡི་ལི་ལུ་ཡོད་མི་འབྲུག་པའི་སྐུ་ཚབ་ཡིག་ཚང་ནང་སྙན་ཞུ་འབད་ཡོདཔ་མ་ཚད་ལྡི་ལི་དང་སུ་རཊ་ཀྱི་ཁྲིམས་སྲུང་འགག་སྡེ་ཚུ་ནང་ཡང་སྙན་ཞུ་འབད་ཡི་ཟེར་ཨིན་མས། ད་རུང་ལས་སྡེ་འདི་གིས་འཐུས་བསྡུ་མི་ཚུ་ཡང་བཅོལ་ཐམ་ལེན་ནི་གི་དོན་ལུ་རྒྱ་གར་གྱི་མཉམ་འབྲེལ་ལས་སྡེ་ལུ་བཏང་ཡོདཔ་མ་ཚད་གྲུབ་རྗེས་ཚུ་ཡང་རྒྱལ་གཞུང་འབྲུག་གི་འགག་སྡེ་ལུ་རྩིས་སྤྲོད་ཡི་ཟེར་བཤད་ཅི། ཏེ་ཡ་རབས་ཤེས་ཡོན་གྲོས་སྟོན་ལས་སྡེ་ལུ་མ་དངུལ་གྱི་དཀའ་ངལ་བྱུང་སྟེ་འབད་རུང་མི་ལ་ལུ་ཅིག་ལུ་ཏི་རུ་ཚུ་དུམ་གྲ་རེ་སྦེ་སྤྲོད་ནི་འགོ་བཙུགས་ཡོད་པའི་ཁར་གཞན་མི་ཚུ་ལུ་ཡང་སྤྲོད་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། ཨིན་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གནད་དོན་འདི་གུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་དྲུག་པའི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡ་རབས་ཤེས་ཡོན་གྲོས་སྟོན་ལས་སྡེ་གིས་ཡིག་ཆ་རྫུན་མ་བཟོ་མི་དང་གནང་བ་མེད་པར་ལཱ་གཡོག་གི་གོ་སྐབས་བྱིན་མི་ལུ་བརྟེན་ལས་སྡེ་འདི་ཞབས་ཏོག་བྱིན་མ་ཆོགཔ་སྦེ་བཀག་ཆ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་ལུ་ཞི་གཡོག་མི་སྡེ་ལས་ཚོགས་ལྔ་གིས་དབང་པོ་སྐྱོན་ཅན་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་འགོ་བཙུགས་ནུག། དེ་ཡང་འབྲུག་གི་དབང་པོ་སྐྱོན་ཅན་ཚོགས་སྡེ་དང་ཕན་ཚུན་ཕ་མའི་རྒྱབ་སྐྱོར་སྡེ་ཚན་དེ་ལས་འབྲུག་ལྕོགས་གྲུབ་སྤྱི་ཚོགས་དང་དམིགས་བསལ་གྱིས་ཨ་ལུ་དང་ན་གཞོན་ཚུ་གི་དོན་ལུ་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་དེ་བཟུམ་སྦེ་རྒྱལ་འཛིན་རྒན་ཤོས་ཚོགས་པ་ཚུ་གིས་དབང་པོ་སྐྱོན་ཅན་ཚུ་གི་མི་ཚེ་ནང་ལུ་ཞབས་ཏོག་ག་ཅི་བཟུམ་ཡང་རྒྱབ་སྐྱོར་འབད་ནི་གི་མཉམ་འབྲེལ་འབདཝ་ཨིན་མས། ཏེ་མཉམ་འབྲེལ་འདི་གིས་དཀའ་ངལ་བྱུང་མི་དབང་པོ་སྐྱོན་ཅན་དང་ཁོང་གི་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། མཉམ་འབྲེལ་འགོ་བཙུགས་མི་འདི་གིས་དབང་པོ་སྐྱོན་ཅན་ཚུ་གི་འཛིན་སྐྱོང་ཡར་དྲག་གཏང་ནི་དང་གྲོང་གསེབ་གཡུས་སྒོ་ཚུ་ནང་ཡང་དབང་པོ་སྐྱོན་ཅན་ལེ་ཤ་ཡོདཔ་ལས་ཁོང་ལུ་ཞབས་ཏོག་ཡར་དྲག་གཏང་ནི་དེ་ལས་གཞུང་གི་ཞབས་སྐྱོར་གྱི་ཐོག་ལས་སྦེ་མཉམ་འབྲེལ་འབད་ནི་ལུ་རེ་བ་འདུག། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་པ་སྐལ་བཟང་ཆོས་འཕེལ་གྱིས་ཏེ་འབྲུག་གི་དབང་པོ་སྐྱོན་ཅན་ཚོགས་སྡེ་གི་བཀོད་ཁྱབ་མདོ་ཆེན་ཀུན་ལེགས་དབང་ཕྱུག་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། ཞི་གཡོག་མི་སྡེ་ལས་ཚོགས་ལྔ་གི་བར་ན་མཉམ་འབྲེལ་བཟོ་དགོ་པའི་རྒྱབ་ཁུངས་ཅིག་ག་ཅི་ཨིན་ན་ཅིག་གསུང་གནང་ཟེར་ལགས། དབང་པོ་སྐྱོན་ཅན་དང་འབྲེལ་བ་ཡོད་པའི་མི་སྡེ་ལས་ཚོགས་ལྔ་དེ་ཅིག་གཅིག་ཁར་བསྡོམས་འབད་འབདཝ་ལགས། ཏེ་དབང་པོ་སྐྱོན་ཅན་ཚུ་གི་མཐའ་དོན་ལུ་ང་བཅས་ཀྱིས་ཨ་ནེ་སྦེ་བསྟུན་གྲོས་བལྟ་འབདཝ་ད་ལུ་ཏེ་མི་སེར་གྱི་སྤྱིར་བཏང་གི་བལྟ་འབདཝ་ད་ལུ་ཏེ་མི་སྡེ་ལས་ཚོགས་ནང་ལུ་དབང་པོ་སྐྱོན་ཅན་དང་འབྲེལ་བའི་གི་མི་སྡེ་ལས་ཚོགས་ར་ཧམ་པ་ལྔ་དྲུག་དེ་ཅིག་འདུག་ལགས། ཏེ་དེ་ཅིག་དགོཔ་འདུག་ག་ཟེར་གྱི་ཐུགས་བསམ་བཞེས་མི་ལེ་ཤ་འདུག་པ་ལགས། དེ་འབདཝ་ད་ང་བཅས་ག་ར་གི་འགན་ཁུར་དང་འགན་འཁྲི་མི་འདྲ་བས་ལགས། རང་སོ་གི་ས་གོ་དང་དེ་ལས་ལྟ་བ་མ་འདྲཝ་མ་འདྲཝ་འདུག་ལགས། དེ་འབདཝ་ཨིན་ནི་འདི་ང་བཅས་ག་ར་གིས་དབང་པོ་སྐྱོན་ཅན་གཅིག་གི་དོན་ལུ་ར་ལཱ་འབད་དོ་བཟུམ་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ག་ར་གིས་མ་དངུལ་གྱི་ཐོག་ཐད་ཁར་ལས་འབད་དེ་འབད་རུང་དེ་ལས་མཁས་མཆོག་གི་ཐད་ཁར་ལས་འབད་དེ་འབད་རུང་ཨ་ནི་ཚུ་ག་ར་གཅིག་ཁར་བསྡོམས་ཞིནམ་ད་སྦེ་ ཏེ་དབང་པོ་སྐྱོན་ཅན་ཅིག་ད་དཔེར་ན་ལུ་སྐྱེས་ཞིནམ་ལས་འགོ་བཙུགས་ཞིནམ་ད་མ་རྒས་མེན་རྒས་རྒསཔ་གི་བར་ན་རྒས་ཞིནམ་ད་ལས་མ་ཤི་གི་བར་ན་ལུ་ད་དབང་པོ་སྐྱོན་ཅན་འདི་ཨ་ནེམ་ཅིག་ཨིན་མས་ཟེར་ད་ཁོང་ར་བཟའ་ཚང་རྐྱངམ་ཅིག་ལུ་སྦེ་བཀོ་མ་བཞག་པར་ཏེ་མི་སྡེ་ལས་ཚོགས་ཚུ་གིས་བར་ན་ལས་ཕར་འོང་ཞིནམ་ད་ག་དེ་སྦེ་རྒྱབ་སྐྱོར་འབད་ཚུགསཔ་ག་ཨ་ནི་ལུ་ལྟ་བ་ལུ་གཞི་བཞག་སྟེ་ལགས། ཏེ་རང་རང་སོ་གི་འགན་ཁུར་དང་འགན་འཁྲི་མི་སྡེ་ལས་ཚོགས་སོ་སོ་གིས་སོ་སོ་སྦེ་འབག་ཞིནམ་ད་ལགས། ཏེ་ད་ཅི་ཞུ་དོ་བཟུམ་སྦེ་སྐྱེས་ཞིནམ་ལས་མ་ཤི་གི་བར་ན་ལུ་ཏེ་ག་དེ་སྦེ་རྒྱབ་སྐྱོར་འབད་ཚུགས་ག་མནོ་སྟེ་ཨ་ནི་གིས་སྦེ་ང་བཅས་Bhutan Disability Alliance ཟེར་ང་བཅས་མི་སྡེ་ལས་ཚོགས་ལྔ་གཅིག་ཁར་བསྡོམས་མི་འདི་ཨ་ནི་ཨིན་ལགས། ད་རྒྱལ་ཁབ་ནང་དབང་པོ་སྐྱོན་ཅན་མང་ཤོས་ཅིག་ར་ད་མཐའ་ཟུར་གྱི་ས་གནས་ནང་ལུ་ཕར་སྡོད་སྦེ་འབད་བའི་སྐབས་སུ་ལུ་ད་མཉམ་འབྲེལ་འདི་ལས་བརྟེན་ཏེ་གིས་སྦེ་ཁོང་ལུ་ག་དེ་སྦེ་ཕན་ཐོགས་ག་ཅིག་ལགས། ད་དང་པ་ཅིག་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་མི་སྡེ་ནང་ལུ་དབང་པོ་སྐྱོན་ཅན་ལེ་ཤ་ཡོད་ས་ལས་ག་གིས་ད་ག་ཏེ་ལུ་རྒྱབ་སྐྱོར་འཚོལ་ན་མི་ཤེས་པས་པ་ལགས། ཏེ་ང་བཅས་རང་རང་སོ་གི་ལཱ་སོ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 ་སྦེ་འབད་སྡོདཔ་ད་ལུ་ཏེ་ལ་ལུ་ཅིག་ཐོབ་མི་ཚུ་མི་སྡེ་ལས་ཚོགས་གཞུང་ལས་ཐོབ་མི་སྡེ་ལས་ཚོགས་ལས་ཐོབ་མས། ཏེ་ཁ་མེད་དབང་མེད་མ་ཤེས་མི་ཏེ་མང་ཤོས་ཅིག་ཕར་ཁྲོམ་ང་བཅས་ཕར་གཡུས་ཁ་ལས་ཕར་ཡོད་མི་ཚུ་ལགས། ཏེ་དེ་ཚུ་གིས་ཏེ་ང་བཅས་མི་སྡེ་ལས་ཚོགས་ཀྱི་སྐོར་ལས་མ་གོ་རྒྱབ་སྐྱོར་ཚུ་གི་སྐོར་ལས་མ་གོཝ་ད་ཏེ་དཀའ་ངལ་ལེ་ཤ་འདུག་པ་ལགས། ད་ང་བཅས་ག་ར་ང་བཅས་ལྔ་པོ་འདི་གཅིག་ཁར་བསྡོམས་ཞིནམ་ད་ལགས། ཏེ་ད་ག་དེ་དྲག་དྲག་མ་དངུལ་ཨ་ཙི་ར་མེན་སྨོ་ལགས། ད་ཨ་ནི་ཡོད་མི་འདི་ཏེ་ག་དེ་དྲག་དྲག་དར་ཁྱབ་འབད་ནི་སྦེ་ལགས། ཏེ་ད་དཔེར་ན་དབང་པོ་སྐྱོན་ཅན་ཅིག་ང་བཅས་འབད་ས་འབད་དེ་འབད་རུང་ཡང་ཕན་སེམས་འབད་ས་ཡང་Ability Bhutan Society ཡང་ཅིན་གྲྭ་ཚོགས་ནང་འབད་དེ་འབད་རུང་ག་ཏེ་འོང་སྟེ་འབད་རུང་ལགས། ཏེ་ཨ་ནི་སྦེ་ད་ཁོང་འབད་ས་ལུ་ད་རྒྱབ་སྐྱོར་ཅིག་འཚོལ་འོང་པ་ཅིན་ཝའེ་ད་ད་ལྟོ་གི་འདི་ནང་ལུ་འདི་ག་གིས་རྒྱབ་སྐྱོར་ལེགས་ཤོམ་སྦེ་བྱིན་ཚུགས་ནི་མས་ག་དབྱེ་བ་ཅིག་ཕྱེ་ཚུགས་ནི་གི་དོན་ལུ་ལགས། དབྱེ་བ་ཕྱེ་ཞིནམ་ད་ཏེ་དེ་ལས་གཟའ་ལུས་མ་བཅུག་ནི་གི་དོན་ལུ་ལགས། རྩ་བ་ར་ཏེ་དེ་ལས་རྒྱབ་སྐྱོར་འདི་ཏེ་ད་ཧྲིལ་བུམ་སྦེ་བྱིན་ཚུགས་ནི་གི་དོན་ལུ། ད་ཨ་ནི་གི་ང་འབད་བ་ཅིན་འདི་ད་བརྒྱ་ཆ་ལས་80་དེ་ཅིག་གཡུས་ཁར་འདུག། ཏེ་ཨ་ནི་ཚུ་ལུ་འདི་ལེ་ཤ་གིས་ཕན་ཐོགས་ཟེར་མནོཝ་མས་ལགས། ད་མཉམ་འབྲེལ་གྱི་ཕྱག་ལཱ་འདི་ཚུ་འགོ་བཙུགས་ནི་གི་དོན་ལུ་ལགས་འཆར་གཞི་དང་ལས་སྣ་ག་ཅི་བཟུམ་ཅིག་ར་བརྩམས་ཡོདཔ་ཨིན་ན་ཅིག་གསུང་གནང་ཟེར་ལགས། ད་དང་པ་ཅིག་ང་བཅས་ཀྱིས་ཧ་གོ་དགོ་མི་འདི་ལགས། ག་དེ་སྦེ་སླབ་སྟེ་འབད་རུང་ཡང་ད་ང་བཅས་ཀྱི་ལུགས་སྲོལ་ལས་འབད་བ་ཅིན་ད་དེ་ཚུ་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ལས་བརྒལ་འབད་ནི་མིན་འདུག་ཟེར་ཐུགས་བསམ་བཞེསཔ་མས་པ་ལགས། དེ་འབདཝ་ད་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ལགས། ལོག་ཅི་ལོག་ཅི་མི་ཚུ་ལུ་དྲན་གསོ་འབད་དགོ་ལགས། སོ་ཤེས་རིག་གི་ཧོངས་ཏོ་འབད་རུང་འབད་རུང་གསོ་བ་གི་ཧོངས་ཏོ་ལས་འབད་དེ་འབད་རུང་ཡང་འབད་དོ་བཟུམ་སྦེ་ར་དབང་པོ་སྐྱོན་ཅན་གྱི་སྐོར་ལས་ད་གཞན་དུ་མ་བལྟ་ནི་སྨོ་ལགས། དབང་པོ་སྐྱོན་ཅན་ཚུ་ཡར་འཐེན་ནི་ཨ་ནི་གི་གོ་བ་བརྡ་སྤྲོད་ནང་ལུ་ཡང་ད་ང་བཅས་ར་གི་མི་སྡེ་ལས་ཚོགས་ལྔ་པོ་འདི་གི་བར་ན་ལུ་ད་གོ་བ་བརྡ་སྤྲོད་ཀྱི་ལས་རིམ་ག་ཏེ་ཡོདཔ་ཅིན་ད་གཅིག་ཁར་སྦེ་འགྱོ་ཞིནམ་ད་ཏེ་དེ་ལས་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་དར་ཁྱབ་འབད། ཡ་གཞུང་དང་གཅིག་ཁར་བསྟུན་གྲོས་འབད་དགོ་རུང་མཉམ་འབྲེལ་གྱི་ཐོག་ལས་གཅིག་ཁར་སྦེ་འབད། ཏེ་མི་སེར་ཚུ་གིས་ད་ང་བཅས་ར་རྫོང་ཁག་ནང་འབདན་སྐྱིད་སྡུག་ཟེར་སླབ་མེན་སྨོ་ལགས། ཏེ་བདེ་སྐྱོང་ནི་གི་དོན་ལུ་ཡང་ག་ར་ང་བཅས་གཅིག་ཁར་སྦེ་འབད་བ་ཅིན་ཏེ་ཕན་སྦོམ་འདུག་པ་ལགས། ཨ་ནི་གིས་ང་བཅས་ར་དང་པ་ར་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝོརཀ་པི་ལེན་ཟེར་མས་ལགས། འཆར་གཞི་ཚུ་འཆར་གཞི་ཚུ་གཅིག་གིས་གཅིག་གི་འཆར་གཞི་ག་ཏེ་འདུག་ག་བལྟ་ཞིནམ་ད་ཏེ་ཏ་རིག་ཚུ་ལེགས་ཤོམ་སྦེ་སྒྲིག། འབད་ཞིནམ་ད་ཏེ་དེ་ལས་ཏེ་མཇུག་ད་ལུ་གཅིག་ཁར་འགྱོ་ནི་གི་ཅིག་ལགས། གོ་བ་བརྡ་སྤྲོད་ནང་ལུ། གཉིས་པ་ཟེརཝ་ད་ལུ་གལ་སྲིད་ག་དེ་ཅིག་གིས་སྦེ་ད་ཅི་ཞུ་དོ་བཟུམ་སྦེ་ད་དབང་པོ་སྐྱོན་ཅན་ཅིག་བདའ་བཟུང་སྟེ་འབད་རུང་ཏེ་ཨ་ནི་འདི་ནང་འཁོད་ནང་ལུ་ད་ང་བཅས་ཀྱིས་ད་དཔེར་ན་ང་བཅས་འབད་ས་མཐོང་ནུག། དེ་འབདཝ་ད་དབང་པོ་སྐྱོན་ཅན་ཨ་ལུ་ཆུང་ཀུ་ཅིག་ཨིན་འབད་འབད་ཏེ་ཡར་Ability Bhutan Society གིས་རྒྱབ་སྐྱོར་འབད་དགོཔ་ཅིག་ཡོད་པ་ཅིན་ཏེ་ཨ་ནི་ནང་ལུ་རེ་ཕ་རལ་སིསི་ཊེམ་ང་བཅས་ཀྱིས་སྦེ་ཕར་ད་ཐོ་བཀོད་ག་དེ་སྦེ་འབད་ཚུགསཔ་ག་ཨ་ནི་གི་ནང་དོག་གི་ཅིག། ཏེ་མཐའ་མཇུག་ལུ་ར་ང་བཅས་ཀྱི་བར་ན་ར་ཏེ་ཨ་ནི་MOU ཅིག་Memorandum of Understanding ཅིག་བཟོ་དགོཔ་འདུག་ལགས། ཨ་ནི་འབད་ཞིནམ་ད་འགན་ཁུར་དང་འགན་འཁྲི་ཚུ་སྒྲིང་སྒྲིང་སྦེ་བཀལ་ཞིནམ་ད་ལགས། ཏེ་ང་བཅས་ར་ལི་མི་ཊེཌ་ཕཱནཌ་ཟེར་མི་ཏེ་མ་དངུལ་ཆུང་ཀུ་ཅིག་ཡོད་མི་འདི་ཏེ་བར་སྟོང་མ་བཏངམ་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཧྲིལ་བུམ་སྦེ་འབད་ཚུགས་ནི་གི་དམིགས་ཡུལ་ཨིན་ལགས་ཨ་ནི་འདི། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཁ་སྨད་ཐང་གི་སོ་ནམ་པ་ཚུ་ཏེ་ལོ་བདུན་གྱི་རྒྱབ་ལས་ད་རུང་ར་ཏེ་གནམ་སོ་ཁ་གི་ལྕང་ལཱ་འདི་ལོག་སྟེ་ར་རྐྱབ་ནི་འགོ་བཙུགས་ནུག། དེ་འབདཝ་ལས་མི་ཚུ་གིས་ལོ་གཅིག་ནང་ལུ་ཏེ་ལྕང་ལཱ་ཚར་གཉིས་རྐྱབ་དོ་ཡོདཔ་ལས་ཆུམ་རང་མགོ་རང་འདྲོངས་ཀྱི་དམིགས་ཡུལ་ལུ་ཏེ་ལྷན་ཐབས་འབད་ཚུགས་ནི་ཨིན་མས། ཁ་སྨད་ཐང་གི་མི་སེར་ཚུ་གིས་ཆུ་ཞིང་ཚུ་ནང་ལྕང་ལཱ་རྐྱབ་པའི་བསྒང་ར་འདུག། ཏེ་ད་ལྟོ་ཚུན་ཚོད་ཞིང་ཆུའི་དཀའ་ངལ་ལུ་བརྟེན་ས་གནས་ཀྱི་མི་ཚུ་ལོ་ལེགས་བཅད་དེ་གནམ་སོ་ཁའི་ལྕང་ལཱ་རྐྱབ་མ་ཚུགས་པར་ལུས་ཏེ་ཡོད་རུང་ན་ཧིང་ཞིང་ཆུ་གསརཔ་ཅིག་བཏོན་མི་དེ་གིས་ལྕང་ལཱ་འདི་སྟབས་མ་བདེཝ་ག་ནི་ཡང་མེད་པར་རྐྱབ་ཚུགས་དོ་ཡོདཔ་ཨིན་པས། ད་རུང་མི་ཚུ་གིས་ད་རེས་ཀྱི་ལྕང་ལཱ་འདི་ཁོང་རའི་མནོ་དོ་བཟུམ་སྦེ་འགྱོ་བཏུབ་པ་ཅིན་སྤྱི་ཟླ་ལྔ་པ་དང་དྲུག་པའི་ནང་བྱ་བསྡུ་ཚུགས་ནི་ཨིནམ་ད་དེ་ལས་གནམ་བྱཱར་གྱི་ལྕང་ལཱ་འདི་སྤྱི་ཟླ་བདུན་པའི་ནང་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། ང་བཅས་ལུ་ཞིང་ཆུ་ལམ་སྦེ་ར་ཡོད་པ་ཅིན་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་བཏུབ། ཏེ་ལྕང་ལཱ་ཚར་གཉིས་རྐྱབ་ད་པ་ཅིན་ང་བཅས་ཀྱིས་ཆུམ་བཙོང་མ་ཚུགས་རུང་རང་ལངམ་སྦེ་བཟའ་ནིའི་དོན་ལུ་ཕན་ཐོགས་པས། ན་ཧིང་ཞིང་ཆུ་བཏོན་ནི་གི་ལཱ་ཚུ་འབད་བའི་སྒང་ང་བཅས་ཀྱིས་ལྕང་ལཱ་གི་ལཱ་འགོ་བཙུགས་མ་ཚུགས་པར་ཆུམ་ཉོ་བཟའ་དགོཔ་ཐོན་ཡི། ཏེ་ད་ལས་ཕར་ལྕང་ལཱ་ཚུ་ཚར་གཉིས་རྐྱབ་མི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སང་ཕོད་ལས་འཕྲོ་མཐུད་དེ་ར་རྐྱབ་ནི་ཨིན། रोप्ने अलिक प्रयास गरिरहेको छौँ। ང་བཅས་ཀྱིས་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ཚུགས་པ་ཅིན་ཆུམ་ཉོ་བཟའ་དགོཔ་མི་འཐོན་པས། དེ་གིས་སྦེ་ང་བཅས་ཀྱི་དོན་ལུ་ལྕང་ལཱ་ཚར་གཅིག་རྐྱབ་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་སྤྱི་འོག་གི་ཚོགས་པ་དང་འཁྲིལ་བ་ཅིན་ཁ་སྨད་ཐང་གི་ཁྱིམ་གུང་པ་70ཡོད་མི་ཚུ་གིས་ད་རེས་ས་ཆ་ཨེ་ཀར་50དེ་ཅིག་ནང་གནམ་སོ་ཁའི་ལྕང་ལཱ་འདི་རྐྱབ་ནི་སྦེ་ཡོད་ཟེར་ཨིན་པས། ཨིན་རུང་ལོ་གཅིག་ནང་ལྕང་ལཱ་ཚར་གཉིས་རྐྱབ་ནི་འདི་མི་ཚུ་ལཱ་འབད་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ང་གིས་གནམ་སོ་ཁའི་ལྕང་ལཱ་འདི་ད་རེས་འགོ་དང་པ་རྐྱབ་དོ་ཡོདཔ་ལས་ད་རེས་ཀྱི་ཐོན་ཤུགས་འདི་ལེགས་ཤོམ་ཐོན་པ་ཅིན་སང་ཕོད་ཡང་ལོག་རྐྱབ་ནིའི་རེ་བ་ཡོད། ང་གིས་ལོ་རན་ཅིག་ར་ལྕང་ལཱ་ཚར་གཉིས་རྐྱབ་ནིའི་རེ་བ་བསྐྱེད་དོ་ཡོད་རུང་གནམ་སོ་ཁའི་བྱཱར་བསྡུ་ཚརཝ་ཅིག་གནམ་བྱཱར་གྱི་ལྕང་ལཱ་འགོ་བཙུགསཔ་ལས་ལཱ་ཁག་འདུག། གནམ་སོ་ཁའི་བྱཱར་བསྡུ་ནི་འདི་བྱཱར་ཆརཔ་རྐྱབ་པའི་དུས་ཚོད་ཁར་ཕོགཔ་ལས་བྱཱར་བསྡུ་ཚརཝ་ཅིག་ར་ད་རུང་བྱཱར་གྱི་ལྕང་ལཱ་རྐྱབ་ནི་འདི་ལཱ་ཁག་བཏངམ་མས། ཏེ་མི་ཚུ་གིས་ཁོང་ལུ་གདོང་ལེན་ག་ཅི་བཟུམ་ཅིག་བྱུང་རུང་ད་རེས་སོ་ཁའི་བྱཱར་གྱི་ཐོན་ཤུགས་འདི་ལེགས་ཤོམ་འོང་པའི་རེ་བ་དང་ད་ལས་ཕར་ཡང་ལོ་ཨ་རྟག་ར་ལྕང་ལཱ་འདི་འཕྲོ་མཐུད་དེ་ར་འབད་ནི་གི་རེ་བ་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་ཏེ་ཚལ་ལུ་གི་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་ཤུལ་ལུ་ཏེ་འོང་འབབ་ཀྱི་དོན་ལས་ཏེ་ཐོ་སོ་སོ་འདི་ཚུ་བསྡུ་དོ་ཡོདཔ་ཨིན་པས། ཨིན་རུང་བཀྲ་ཤིས་སྒང་རྫོང་ཁག་བེར་གདུང་མ་གཡུས་ཚན་འབད་བ་ཅིན་ཁོང་ར་གི་འཚོ་བ་གི་དོན་ལས་ཚལ་ལུ་གི་ལཱ་ལུ་བརྟེན་དོ་ཡོདཔ་ཨིན་མས། ཏེ་འདི་ཁ་གི་མི་སེར་གྱི་དོན་ལས་ཏེ་ཚལ་ལུ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། ཚལ་ལུ་བཏོག་ནིའི་དུས་ཚོད་འདི་རྫོགས་ཏེ་འབད་རུང་ཤུལ་མ་ཐོན་ཤུགས་ཡར་སེང་འབད་ནིའི་དོན་ལས་ཚལ་མ་ཚུ་བསལ་ནི་དང་ཞིང་ཁར་ལུད་ཚུ་བཀལ་ཏེ་གྲ་སྒྲིག་འབད་བའི་བསྒང་ར་འདུག། མ་གཞི་སོ་ནམ་པ་ཚུ་གིས་ཚལ་ལུ་གི་ལཱ་ཚུ་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་འབད་ཡོདཔ་ཨིན་རུང་དེ་ལས་འོང་འབབ་ལེགས་ཤོམ་བཟོ་ཚུགསཔ་ལས་བརྟེན་ལོ་ལྔ་དེ་ཅིག་གི་ཧེ་མ་ལཱ་ཚུ་ཤུགས་བཏོན་ནི་འགོ་བཙུགས་ནུག། ཏེ་ད་ལྟོ་འབད་བ་ཅིན་སྤྱིར་སྙོམས་ལུ་ཁྱིམ་གུང་པ་རེ་རེ་གིས་ཚལ་ལུ་ཤིང་100རེ་གི་རྩིས་ཡོདཔ་ད་ལ་ལུ་ཅིག་གིས་ཤིང་400དེ་ཅིག་ཡང་འཛིན་སྐྱོང་འཐབ་སྟེ་ལོ་རེ་ནང་འོང་འབབ་འབུམ་ལྷགཔ་སྦེ་ཡང་བཟོ་ཚུགས་དོ་ཡོདཔ་ཨིན་མས། ཉིན་རེ་ཉིན་རེ་ག་ཐེབས་ཐེབས་བཙུགས་ཅ་ལགས། ལོ་ཨ་རྟག་ར་ཚལ་ལུ་གི་ལྕངམ་གསརཔ་བཙུགས་མི་ཚུ་འོང་འབབ་ཀྱི་གཞི་རྒྱུ་ཅིག་ལུ་འགྱུར་དོ། ཧེ་མ་འབད་བ་ཅིན་ཀེ་བ་གི་ལཱ་ཚུ་འབད་དོ་ཡོདཔ་ཨིན་རུང་ནཱ་ལུ་འདི་ལེགས་ཤོམ་སྦེ་སྐྱེ་མི་བཏུབ་པས། ཏེ་ཚལ་ལུ་ལས་བརྟེན་སོ་ནམ་པ་ཚུ་གིས་འོང་འབབ་དངུལ་ཀྲམ་འབུམ་གཅིག་དང་གཉིས་དེ་རེ་གི་བར་ན་བཟོ་ཚུགས་དོ་ཡོདཔ་ད་ལ་ལུ་གིས་འདི་འབུམ་གསུམ་ལྷགཔ་ཅིག་ཡང་བཟོ་ནུག། ཧེ་མ་དང་ཕྱདཔ་ད་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པས། དེ་ལས་ཐོབ་པའི་ཏི་རུ་གིས་ང་བཅས་སློབ་ཕྲུག་ཨ་ལུ་ཚུ་ལུ་སློབ་གྲྭའི་ཟད་འགྲོ་དང་དུས་རྒྱུན་གྱི་ཟད་འགྲོ་བཏང་ནི་ནང་ལྷན་ཐབས་འབད་ཚུགས་པས། ཏེ་ཁོང་སོ་ནམ་པ་ཚུ་གིས་འབད་རུང་ཚལ་ལུ་འདི་ཚུ་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་མ་ཚད་ཐུང་མཁར་བེར་གདུང་མ་ཚོགས་པ་གིས་འབད་བ་ཅིན་ཤུལ་མའི་རྩིས་ལོ་ནང་ཤིང་གི་ལྕངམ་ཐེབས་བྱིན་ཐབས་ལུ་མ་དངུལ་གྱི་གྲོས་འཆར་ཚུ་ཡང་བསྐྱེད་དེ་ཡོད་ཟེར་བཤད་ཅི། ཏེ་ཁྲིམས་ཤིང་རྒེད་འོག་འདི་རྫོང་ཁག་འདི་ནང་ལས་ཚལ་ལུ་གི་ཐོན་ཁུངས་བཏོན་མི་མཐོ་ཤོས་གཉིས་པ་ཨིནམ་ད་ན་ཧིང་བེར་གདུང་མ་གཡུས་ཚན་གྱི་ཁྱིམ་གུང་པ་45དེ་ཅིག་ལས་ཚལ་ལུ་མེ་ཊིག་ཊོན་60དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ནང་སྲིད་ལྷན་ཁག་གིས་ལྷ་ཁང་དང་རྫོང་གཞིས་དེ་ལས་སྲོལ་རྒྱུན་གྱི་ས་གོ་ཚུ་ནང་ལས་ཕར་གློག་བརྙན་གྱི་པར་བཏབ་ནི་ལས་བཀག་ཆ་འབད་མི་དེ་གིས་གློག་བརྙན་ལས་སྡེ་ནང་ལཱ་འབད་མི་ཚུ་སེམས་དང་མ་ལྡནམ་འབད་དོ། ཏེ་གློག་བརྙན་བཟོ་མི་ཚུ་གིས་འབད་བ་ཅིན་ས་གནས་འདི་ཚུ་ནང་ལུ་པར་བཏབ་ནི་གི་ལམ་ལུགས་དང་སྒྲིག་གཞི་ཚུ་ཧེ་མ་ལས་ར་ཡོད་རུང་ཧེ་མའི་ལོ་ཚུ་ནང་ལས་གནང་བ་ཐོབ་ནི་དེ་ལཱ་ཁག་སུ་ཅིག་འགྱུར་ཡི་ཟེར་བཤད་ཅི། ད་རུང་གློག་བརྙན་བཟོ་མི་ཚུ་གིས་གཞན་མི་གི་ཐབས་ལམ་ཚུ་མ་བསྟེན་པར་དེ་སྦེ་བཀག་ཆ་འབད་བ་ཅིན་འབྲུག་པའི་གི་ལམ་སྲོལ་དང་སྲོལ་རྒྱུན་དང་འབྲེལ་བའི་གི་གློག་བརྙན་བཟོ་ནི་ནང་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཨིན་མས། དེ་ཅིག་ཟེར་ཅི་ག། ཇ་ཁ་མི། ལེགས་པའི་ན་སོ་པའི་ན། དེ་ང་སླབ་ནི་མེད། གློག་བརྙན་བཟོ་མི་ཚུ་གིས་འབད་བ་ཅིན་འབྲུག་པའི་ལམ་སྲོལ་དང་སྲོལ་རྒྱུན་འདི་ཚུ་ཉམས་སྲུང་འབད་ནི་འདི་གལ་ཅན་ཅིག་ཨིན་རུང་ལམ་ལུགས་འདི་ཚུ་ལས་བརྟེན་ལམ་སྲོལ་དང་འབྲེལ་བའི་གློག་བརྙན་བཟོ་ནི་ནང་ཐོ་སྦོམ་སྦེ་ར་ཕོག་ནི་མས་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་གློག་བརྙན་ཚུ་གསུང་གི་གཞི་དང་འཁྲིལ་ཏེ་ཧེ་མའི་ལམ་ལུགས་ནང་སྦེ་ལྷ་ཁང་དང་དགོན་སྡེ་ངོ་མ་འདི་ཚུ་ནང་པར་བཏབ་དགོཔ་ཐོན་དོ་ཡོདཔ་ད་ལ་ལུ་ཅིག་གིས་འབད་བ་ཅིན་ལམ་སྲོལ་འདི་ཚུ་གོང་འཕེལ་དང་དར་ཁྱབ་བཏང་མི་ཅིག་འདི་གློག་བརྙན་གྱི་ཐོག་ལས་ཨིནམ་སྦེ་བཤད་ཅི། བྱུང་རབས་ཀྱི་གསུང་ཅིག་འབདཝ་ད་ལུ་ང་བཅས་ཨ་ནི་ནང་ལུ་ཁག་ཆེ་ཤོས་རྫོང་གཞིས་ཁག་ཡོད་པས་ལགས། ཏེ་ཨ་ནི་རྫོང་གཞིས་ཁག་འདི་གཞུང་ལས་གནང་བ་མེད་ཟེར་བ་ཅིན་ཡོདཔ་བཟུམ་ཅིག། ཏེ་ཡོད་མི་འདི་མི་ཊར་ཨ་ནི་200གི་ནང་འཁོད་ནང་བཏབ་ཐག་ཆོད་ཟེར་མས་པ། ཏེ་ནང་མི་ཊར་200གི་ནང་འཁོད་ནང་འདི་ང་བཅས་ལུ་ཕན་མི་ཐོགས་པས་པ་ལགས། ཨ་ནི་ཕན་མ་ཐོགས་མི་གནང་བ་ཅིག་བྱིན་བཞགཔ་ད་ང་བཅས་ལུ་ཡང་ཕན་ག་ནི་ཡང་མི་ཐོགས་པས། ཏེ་ག་ཅི་སྨོ་ཟེར་བ་ཅིན་ནང་ན་གི་བཀོད་སྒྲིག་འདི་ཚུ་ང་བཅས་ཀྱི་རྡོ་ཤལ་འདྲཝ་གཡས་ཁུག་འདྲཝ་པ་ཏྲ་ཀ་ཆེན་འདི་ཚུ་ཐོབ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཨིན་ཟེར་སླབ་མས། ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་འདི་ཅིག་ང་བཅས་གློག་བརྙན་དང་ཞབས་ཁྲ་གིས་ར་བཟོ་ཡི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཨ་ནི་ཚུ་ཕྱི་ཁ་གི་ལྟ་བཤལཔ་ཚུ་ཨ་ནི་ལས་བརྟེན་ཏེ་སྦེ་འོངམ་མས། ཏེ་ཨ་ནི་རོགས་དབང་འཛིན་དང་འདི་ནང་ལུ་དབང་ཚད་ཡོད་མི་ལས་ཁུངས་ལྷན་ཁག་འདི་ཚུ་གིས་གནང་བ་ཅིག་ཏེ་གནང་ཚུགས་པ་ཅིན་ག་ར་ལུ་ཕི་ལིམ་བཟོ་མི་ག་ར་ལུ་ཕན་ཐོགས་པས་ཟེར་ཨིན་ལགས། ཐིམ་ཕུག་དང་སྤུ་ན་ཁ་ལས་ཏེ་རྫོང་གཞིས་ཁག་ནང་བཟོ་གེ་ཟེར་ང་བཅས་ཀྱིས་མི་སླབ་ལགས། ཏེ་འདི་ཚུ་ཆུང་ཆུང་གི་ལཱ་ཨིན་སྨོ་ལགས། རང་གིས་སླབ་པ་ཅིན་ཏེ་དེ་མེན་པར་སྦེ་ཏེ་རྫོང་གཞིས་སོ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 ་ནང་ཕར་ཏེ་ག་ར་ཀལ་ཅར་གྱི་ལིསཊ་ནང་ཨིན་ཟེར་སླབ་ཞིནམ་ལས་ཏེ་ཤུ་ཊིང་རྐྱབ་ཐབས་མ་ཆོདཔ་ད་ལུ་ད་ང་བཅས་ལུ་གདོང་ལེན་འདི་ག་ཅི་བྱུངམ་མས་ཟེར་བ་ཅིན་ཏེ་ང་བཅས་ཀྱི་ད་སྲུང་འདི་ནང་ལུ་ཏེ་དེམ་ཅིག་ཡོད་དེ་འདི་སྦེ་སྟོན་མི་ཚུགས་པས་ཞུ་ནི་ཨིན་ལགས། རྫོང་གཞིས་སྦོམ་སྦེ་སྟོན་དགོ་པས་ཏེ་ཡོད་དེ་འདི་སྦེ་སྟོན་མི་ཚུགས་པས། ཏེ་ང་བཅས་ཀྱི་དང་ཕུ་གི་ད་ང་བཅས་ར་གི་ཧིསི་ཊོ་རི་འདི་ཚུ་ལེགས་ཤོམ་སྦེ་ཕར་ལུ་པོར་ཊེ་རེཊ་འབད་མི་ཚུགས་པས་ལགས། ཏེ་འབད་མ་ཚུགས་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་རྫོང་གཞིས་ཁག་འདི་ཚུ་མི་ཐོབ་པས། ལོགས་གཅིག་ཁ་ལས་འབད་བ་ཅིན་ང་བཅས་ར་གི་ཆོས་དང་ལམ་སྲོལ་འདི་དགོཔ་སྦེ་ར་ཨིན་པས། ལོགས་གཅིག་ཁ་ལས་འབད་བ་ཅིན་གློག་བརྙན་འདི་བཟོ་ཆོས་དང་ལམ་སྲོལ་གྱི་སྐོར་ལས་བཟོཝ་ད་ལུ་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ལགས། ཏེ་ང་བཅས་ཧོང་ཏེ་ལས་ད་ཨ་ནི་འདི་ག་དེ་སྦེ་ཨིན་ན་རྩ་དང་པོ་ལས་ར་ཧ་གོ་མ་ཚུགས་ཟེར་ལགས། རྫོང་གཞིས་གཅིག་ནང་ལུ་ང་བཅས་ཀྱིས་པར་འདི་བཏབ་མི་ཤོག་ཟེརཝ་མས། དེ་འབདཝ་ད་ཕར་ཤ་ཊར་སི་ཊོག་ལོ་གེ་ཊི་ཨི་མེ་ཇེསི་ལོ་དེ་ལས་ཨེ་ཌོ་བི་ལོ་ཟེར་མི་ཚུ་གི་ད་ཡོངས་འབྲེལ་ནང་ལས་ཕར་འཛུལ་བལྟ་བ་ཅིན་ང་བཅས་ནཱ་རྫོང་གཞིས་ནང་ལས་ཀྱི་པར་འདི་ཚུ་ག་ར་དེ་སྦེ་ར་འདུག་ལགས། ཏེ་ད་འདི་ང་བཅས་གློག་བརྙན་ཚོགས་པ་རྐྱངམ་ཅིག་ཏེ་ད་བཏབ་མི་ཆོག་ཟེར་བཞག་བཞགཔ་ཙམ་ཅིག་གིས་ཏེ་ཡོངས་འབྲེལ་ནང་ལུ་ང་བཅས་ཀྱི་སྐུ་རྟེན་གསུང་རྟེན་གྱི་སྐུ་པར་མིན་འདུག་ཟེར་བ་ཅིན་འདུག་པ་ཏེ་སྨོ་ཤིག་ལགས། ག་ར་གིས་མཁྱེན་ས་ཨིན། ད་ལྟོ་ག་ར་གིས་གཟིགས་ས་ཨིན་པས། ཏེ་འདི་ཚུ་ག་ཏེ་ལས་འགྱོ་འགྱོཝ་སྨོ་ཟེར་བ་ཅིན་མང་ཤོས་ཅིག་ཏེ་ད་རུང་ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་ཚུ་གིས་ཏེ་དར་ཁྱབ་དེ་སྦེ་བཏང་མི་མས། ཏེ་ལྷན་ཁག་དང་འཁྲིལ་བ་ཅིན་ལམ་ལུགས་དེ་སྦེ་བཟོ་དགོ་མི་འདི་ཡང་འབྲུག་པའི་ལམ་སྲོལ་དང་སྲོལ་རྒྱུན་བཟངམ་འདི་ཚུ་ཉམས་སྲུང་འབད་ནི་གི་དམིགས་གཏད་བསྐྱེད་དེ་ཨིན་ཟེར་བཤད་ཅི། ད་རུང་ལྷན་ཁག་གིས་གཞུང་འབྲེལ་གྱི་གྲོས་འཆར་ཚུ་ག་ནི་ཡང་མེད་རུང་ས་གནས་འདི་ཚུ་ཉམས་སྲུང་འབད་ནིའི་དོན་ལུ་ལྷ་ཁང་དགོན་སྡེ་དང་གཞན་མི་སྲོལ་རྒྱུན་གྱི་ས་གོ་གི་བཟོ་བཀོད་ཚུ་སྒྲིག་ནི་གི་འཆར་གཞི་ཡོད་ཟེར་ཨིན་མས། གློག་བརྙན་ཅིག་བཟོ་བའི་གི་སྐབས་ལུ་ཏེ་མི་མངམ་སྦེ་ང་བཅས་ར་གི་གནས་ཁང་ནང་ལས་ཕར་ང་བཅས་ར་གི་ལྷ་ཁང་ནང་ལས་ཕར་ཏེ་འཛུལ་ཏེ་སྦེ་བཟོ་དགོཔ་ཡོདཔ་ད་ལུ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ལྷ་ཁང་ནང་ཡོད་པའི་གི་རྩ་ཅན་གྱི་རྟེན་དང་རྟེན་གསུམ་འདི་ཚུ་ཏེ་ག་ར་ལུ་ཏེ་ཐོ་བཀོད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ད་ང་བཅས་ར་གློག་བརྙན་འདི་བཟོ་བའི་ནམ་དུས་ལུ་ཏེ་འདི་བཟུམ་མའི་གི་གནས་ཚད་ཅིག་འདི་བཟུམ་མའི་གི་ལམ་ལུགས་ཅིག་གཞི་མ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ང་བཅས་ར་གི་ནང་རྟེན་རྩ་ཅན་ཚུ་ཏེ་གློག་བརྙན་ནང་ཐོན་ཏེ་སྦེ་ཏེ་དེ་ལས་བརྟེན་ཏེ་སྦེ་མི་ངན་འདི་ཚུ་གིས་ཏེ་ང་བཅས་ར་ཨ་ནི་རྟེན་དང་དེ་ལས་རྟེན་གསུམ་ལ་སོགས་པ་འདི་ཚུ་ལུ་ཏེ་གནོདཔ་བཀལ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལམ་སྲོལ་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྫོང་ཁག་རེ་ནང་ལྷ་ཁང་རེ་ངོས་འཛིན་འབད་དེ་ཚུལ་མཐུན་གྱི་ལམ་ལུགས་ཐོག་ལས་གློག་བརྙན་བཟོ་བཅུག་ནི་ཡོདཔ་ད་ཐབས་ལམ་ཚུ་བལྟ་བའི་བསྒང་ར་འདུག། སྲོལ་འཛིན་ལས་ཁུངས་ནང་ལུ་ཕུལཝ་འདྲཝ་ཅིག་འབད་བ་ཅིན་གནས་སྟངས་དང་འཁྲིལ་ཏེ་སྦེ་ཞིབ་འཚོལ་དང་དེ་ལས་བསྟར་སྤྱོད་འདི་ཚུ་ལེགས་ཤོམ་སྦེ་འབད་ཞིནམ་ཏེ་ང་བཅས་ར་སྒྲིག་གཞི་ལམ་ལུགས་ཅིག་གུ་བཀལ་ཏེ་སྦེ་ཏེ་དེ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་འདི་ཏེ་ཕུལ་ཏེ་འདུག། ཏེ་ནཱ་ལས་ཕར་འབད་རུང་ཏེ་དེ་གནས་སྟངས་བལྟ་ཡི་བལྟ་ཡི་སྦེ་ཏེ་ཕུལ་ཏེ་སྦེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཏེ་ང་བཅས་ར་གི་སྒེར་གྱི་ལྷ་ཁང་འདི་ཚུ་ནང་ལས་ཕར་ལུ་ཏེ་ཁོང་ར་སྦྱིན་བདག་འདི་ཚུ་ལས་ཇོ་བདག་འདི་ཚུ་ལས་གནང་བ་ལེན་ཏེ་སྦེ་ཏེ་གློག་བརྙན་བཟོ་སྐྲུན་འབད་ནི་གི་གོ་སྐབས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དེ་ལུ་གློག་བརྙན་ནང་ལཱ་འབད་མི་ཚུ་གིས་འབད་བ་ཅིན་ས་གནས་གཅིག་ནང་གློག་བརྙན་ལེ་ཤ་བཟོ་བའི་སྒང་ལས་གློག་བརྙན་ཚུ་ས་གོ་ཅོག་འཐདཔ་སྦེ་ཐོན་ནི་དང་ལྟདམོ་བལྟ་མི་ཚུ་ལུ་ཡང་སྤྲོ་བ་མི་འབྱུང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་12པ་ཚོགས་གནང་མི་འདི་ད་རིས་གྲོལ་ནུག། དབང་པོ་སྐྱོན་ཅན་ཚུ་གི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཐིམ་ཕུག་ལུ་ཞི་གཡོག་གི་མི་སྡེ་ལས་ཚོགས་ལྔ་གིས་མཉམ་འབྲེལ་སྦེ་ལཱ་འབད་ནི་འགོ་བཙུགས་ནུག། ནང་སྲིད་ལྷན་ཁག་གིས་ལྷ་ཁང་དགོན་སྡེ་དང་རྫོང་གཞིས་དེ་ལས་ སྲོལ་རྒྱུན་གྱི་ས་གོ་ཚུ་ནང་ལས་ཕར་གློག་བརྙན་གྱི་དོན་ལས་པར་ཚུ་བཏབ་ནི་འདི་བཀག་ཆ་འབད་མི་ལུ་གློག་བརྙན་ལས་སྡེ་ནང་ལཱ་འབད་མི་ཚུ་སེམས་དང་མ་ལྡནམ་སྦེ་འདུག། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་གནམ་སྤུར་ཏེ་སྦེ་ཆརཔ་ཟམ་ཟིམ་རེ་དང་དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་གེ། ནངས་པ་རང་ཟླ་དང་པའི་གི་23་ཏེ་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་ཏེ་བདུད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་གསོན་གཤིན་གྱི་མོ་རྩིས་བཏབ་ནི་ཏེ་ཨ་ལུ་གི་རྩེད་འགྲན་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་24་གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཏེ་ལྷ་སྲུང་གསོལ་ནི་ཆ་སྒོ་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བཀོད་ནི་ལེགས་པའི་གི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་གྱོན་ཆས་བཏང་ནི་ཏེ་རྩེད་རིགས་ཀྱི་ཏེ་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ཀླུ་མཆོད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་དར་འཕྱར་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི་ཞུ་ནི། ཏེ་ནཱ་ལས་མར་ནངས་པ་རྫོང་ཁ་སྐད་ཅིག་གི་གནམ་གཤིས་ཀྱི་གནས་སྟངས་དང་དེ་ལས་མི་མང་ཟེར་ར་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་ཀིའུ་ཨར་ཀོཌ་སི་ཀེན་འབད་དེ་ investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འཕྲུལ་ཆས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གསལ་བསྒྲགས་འདི་ www.clcs.edu.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་ 1691-0612དང་ཡང་ན་kotatsering15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་ གྲོས་གཞི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་ད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཅི་གི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེ་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775808ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉི་མ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷའི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་7745 2734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་བཞེས་རས་དང་བཞེས་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་གི་ལས་འགུལ་གྱི་ས་ཁོངས་ནང་ལུ་འཕྲལ་ར་དགོ་པའི་རྩིགཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིགཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཅིག་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་30,000་མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་སྡོད་མ་ཚུགསཔ་མ་ཚད་དབུགས་ཡང་དཀགས་ཚ་ས་གིས་ཐལཝ་ད་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर आएपछि नि डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མིའི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोज्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700་ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེ་ཨེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13་བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱི་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མརཔ་བཟོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱས་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མེན་ན། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2་སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་ཕྲུག་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800་ལྷགཔ་ཅིག་ཡོད་མི་སྒོམ་ཕྲུག་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱག་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་སྦེ་འབདཝ་ད་འདི་སྒོམ་ཕྲུག་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུ་གི་སྦོ་ལོགས་ཁར་སྡོད་མི་ཨ་ལུ་ཚུ་གི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འབྲས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འབྲས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལོ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་མས་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློ་བ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་བཀལ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀཔ་ཚུ་ཧེ་མ་སྒྲིང་སྒྲིང་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་after་2་years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་གནོད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་འདི་ཏེ་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཆང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཁྲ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 ེ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་མས། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་5་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown་ཟེར་མི་གིས་སྤྱི་ལོ་2021་ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25་དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100་ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་སྨོ་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གིས་ནད་ནི་གི་ཉེན་ཁ་ཉུང་ཤོས་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལུ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775808ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉིནམ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷའི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་བཞེས་རས་དང་བཞེས་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་འཕྲལ་ར་དགོ་པའི་རྩིགཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིགཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་6་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་ཡོད་ཀྱི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འཕྲུལ་ཆས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གསལ་བསྒྲགས་འདི་www.clcs.edu.bt ནང་ལུ་གཟིགས་ནི་དང་ཁ་གསལ་གྱི་དོན་ལུ་1691-0612དང་ཡང་ན་kotatsering15.clcs@rub.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། A warm welcome to BBS News. I'm Samten Dolkar and these are the headlines. Chenrezig Drupchen in Lhuentse concludes with Chawang from His Holiness the Je Khenpo. Five CSOs form Bhutan Disability Alliance to strengthen support services. And film industry seeks balance between heritage protection and storytelling. His Holiness the Je Khenpo administered Chawang to hundreds of devotees at Autsho Namdroling Gyalzin Dratshang in Lhuentse today. Devotees came to chant prayers for the week-long Chenrezig Drupchen, which concluded yesterday. A Chenrezig Thongdrel was also unfurled, followed by Lhamoi Chokhor in the afternoon. The Drupchen, initiated in 2014, is an annual event at the monastery. Yarab Global Education Consultancy and Placement Firm has denied allegations linking it to an overseas job scam that reportedly affected 46 Bhutanese job seekers. The consultancy blamed its agent partner in India for the issue and claimed it had also fallen victim to fraud by its agent partner. According to the consultancy, Bhutanese candidates who traveled to Vietnam did not apply through the Bhutan office and were instead processed through the agents in India. The firm said that when the initial work program failed, they tried to find the alternative opportunities in Europe. Vietnam was arranged as a temporary destination where candidates were expected to find jobs within 3 months. The consultancy added that candidates had signed a legal agreement before traveling. The agreement included arrangements for accommodation and food in Vietnam, along with a refund clause if travel to Europe did not happen within 3 months. However, the candidates returned to Bhutan before the 3-month period ended and later filed complaints against the consultancy. Yarab Global said only 27 candidates had applied through its programs for jobs in the United Kingdom and Canada, not dozens as reported. After the issue surfaced regarding its agent partner in India, the consultancy reported the case to the Bhutanese embassy in New Delhi and filed police complaints in Delhi and Surat. Yarab Global claimed that the agent was later arrested. The firm said all fees collected from the candidates were transferred to the Indian agents to secure visa approvals. Evidence of the transfers has been submitted to the Royal Bhutan Police. Despite financial difficulties, the consultancy said it has started refunding some candidates in installments and remains committed to returning the money to all the affected individuals while continuing to cooperate with authorities. The Department of Law and Order under the Ministry of Home Affairs is investigating the case. We are hearing that the suspects are residing in Delhi, and the precise current location is not yet confirmed. We are definitely working closely with the Interpol, immigration authorities, Anti-Corruption Commission, and the Ministry of Foreign Affairs on the case. If required, in the future, we will definitely also see if we can use Extradition Act and Extradition Treaty that we have with India to solve this case at hand. In June last year, the Bhutan Qualifications and Professional Certification Authority indefinitely suspended Yarab Global Education Consultancy and Placement Firm following findings of forged documents and unauthorized job placements. Namgay Wangdi, BBS News. To strengthen and streamline services for persons with disabilities, five civil society organizations formed the Bhutan Disability Alliance in Thimphu earlier this month. The Disabled People's Organization of Bhutan, Phuentsem Parents Support Group, Ability Bhutan Society, Dragtsho Vocational Training Center for Special Children and Youth, and the Royal Society for Senior Citizens are collaborating to deliver support to persons with disabilities at every stage of life. The alliance aims to ensure that no intervention is missed and no one is left out while addressing the needs of persons with disabilities and their families. By working collectively, the group also hopes to improve resource management, expand services to rural communities where most persons with disabilities live, and strengthen coordination with government support. To learn more about the alliance, our reporter Kezang Chofel caught up with the founder and executive director of Phensem Parents Support Group, Prashanti Pradhan. What is the motive of forming the alliance, la? We have five who are specifically focused on working for persons with disabilities, and there have been questions and there has been some confusion amongst the five of us as well, like, as in, why is there a need for so many CSOs to work in the field of disabilities, eh? So, but the thing is, each one of us, we have our very specific focus areas, and what we wanted to do was come together, form an alliance, and improve our coordination so that we can look at the life cycle approach and look at a person with a disability, and starting from birth till old age, mo la, so till the time parents are no longer there and they require the support, mo la. So because of that, we decided to form this alliance, and we said that even though each one of us is working in very specific fields and we have our own expertise and our own experiences and resources, ultimately we are all working for that one big goal, to have a Bhutan that is inclusive. As 80% of the persons with disabilities live across the rural communities in Bhutan, la, how will the alliance help them, la? Although the alliance is very new, we have all actually been already working in the field, and we do understand that there are a lot of people, like you said, 80% who are out there in the rural areas, and some of them don't even know, like, their basic rights, you know, and the services that are available, the support that is available from the government, mo la. So we already have our reach over there, but coming together as an alliance, what will happen is we'll be able to combine our efforts together. Like, for example, Phensem, we have our reach with the parents at various dzongkhags. DPOB, as self-advocates, persons with disabilities themselves, they have their reach. So like that, each one of us has our reach at the grassroots level. But now when we come together as an alliance, what will happen is we'll work together so that it doesn't matter, like, what stage in life the person with the disability is, we together with our combined efforts and our expertise will be able to provide as much support as possible. To begin the implementation works, what are some of the plans and programs designed, la? So we already have our work plans in place, but together now the first thing we are going to do is form a memorandum of understanding amongst us, so that each one of us, we have very clear guidelines as to where our roles come in. And we also plan to have a referral system in place, which I think is very, very important at the moment, so that, again, like I said, doesn't matter what stage in life the person with the disability is, we will be able to direct that person to the correct CSO. Like, for example, if it is a family, a parent who has just had the bad news, let's say, mo la, now delivered that your child is not like the others, bad va chin, there is a lot of struggle that goes in with the family at that very basic level. So now the parent advocates in Phensem will come to support them. And then a young child which needs early intervention, Ability Bhutan will be able to support them. If it's a young person who cannot manage education and needs some kind of skilling and vocational training, then Draktsho comes in, mo la. And DPOB, as self-advocates, they have their own team of experts going and advocating for the requirements that are needed to make the country overall more inclusive. And of course, the Royal Society for Senior Citizens is there when we reach that senior citizens ki age la. So right now, the whole idea is to come together, have a joint work plan where we need to do a lot of advocacy and awareness and sensitization at various levels. After a 7-year gap, Khamethang farmers of Phentsothang Gewog in Samdrup Jongkhar have resumed spring paddy cultivation, allowing them to grow rice twice a year and move closer to rice self-sufficiency. Things are looking up for farmers of Kamethang. They are now making the most of these fertile fields. The smart irrigation channel constructed last year ensures a reliable water supply, making it possible for them to cultivate spring paddy, which was impossible in the past in the absence of a reliable irrigation water. Paddy transplantation is underway in the village. If all goes well, harvest is expected by May and will continue until June before they begin summer paddy transplantation in July. If we have enough water, we can cultivate paddy twice a year. Before, water was always a problem. Cultivating paddy twice will benefit us. Even if we won't be able to sell the harvest, we will become self-sufficient in rice. We were unable to cultivate paddy last year because the irrigation channel was under construction. We had to buy rice. Now we are cultivating spring paddy, and if it grows well, we plan to continue it next year too. If we can cultivate paddy twice a year, we won't have to buy rice. That's why growing spring paddy is so important for us. According to the Chiwog Tshogpa, 70 households in Kamethang are planning to cultivate paddy on about 50 acres fields this spring. While the prospects are promising, cultivating spring paddy comes with its own share of challenges and requires lot of hard work. If it grows well, I plan to continue cultivating spring paddy next year as well. I am doing it for the first time, so I am not sure how it will turn out. I plan to cultivate spring paddy every year, but it's challenging because we have to work on summer paddy transplantation immediately after the spring harvest. It will be difficult because the harvest season coincides with the onset of rainy season, and we also have to cultivate summer paddy right after harvesting the spring crop. Despite the challenges, farmers here remain hopeful that spring paddy cultivation will bring a good harvest and encourage them to continue the practice in the years ahead. For Kinley Wangchuk in Samdrup Jongkhar, this is Singye Dema, BBS News. Well, farmers in some parts of the country are shifting from growing orange to other cash crops due to citrus greening disease. Farmers of Berdungma village in Trashigang continue to rely on the fruit for their livelihood. For many households, orange remains the main source of income. Berdungma is one of the most remote villages in Tamshing Gewog. The orange harvesting season may be over, but work in the orchards continues. Farmers are now clearing bushes around the trees, applying manure, and preparing their orchards for the next fruiting season. These efforts, villagers say, help ensure better yield when the next harvest arrives. Although villagers have been growing oranges for more than a decade, they started focusing more on orange cultivation around 5 years ago after they began earning good income. Today, on average, each household owns around 100 orange trees. Some families manage more than 400 trees, earning over 100,000 ngultrum annually from the fruit. Every year, we plant new orange saplings because oranges have become an important source of income for us. Earlier, we used to cultivate potatoes, but now it is not growing well here. Most farmers earn between 100,000 ngultrum and 200,000 ngultrum a year from oranges, and a few farmers even earned more than 300,000 ngultrum last year. Compared to earlier, we are earning a better income now. We use the money to support our children's education as they are still studying. It also helps us cover our daily expenses and pay taxes in the village. At the moment, oranges are our only source of income. Farmers sell their oranges in Samdrup Jongkhar, with most of the produce directly sold from the village. Thungkhar Berdongma Chiwok Tshogpa said they have proposed budget to provide additional saplings in next financial year. Last year, about 45 households from Berdongma village produced around 60 metric tons of oranges. Thrimshing is the second largest orange producing gewog after Yangnyer gewog in Trashigang. For Sonam Dargay in Trashigang, this is Kinzang Lhaden, BBS News. Filmmakers in the country have been expressing concerns over restrictions on filming in temples, dzongs and other religious sites. They say while regulations governing filming around heritage sites have existed for decades, the approval process has become stricter in recent years. They fear that if such restrictions continue without alternatives, it could discourage the production of films that showcase Bhutan's rich culture and heritage and potentially slow the growth of the country's film industry. Members of the film industry say that while they understand the need to protect sacred sites, tighter restrictions in recent years have made it increasingly difficult to authentically portray Bhutanese culture on screen. They say many Bhutanese films rely on real temples, dzongs and traditional settings to tell stories rooted in the country's spiritual and cultural traditions. Filmmakers say cinema can serve as a powerful cultural promotion tool, often reaching audiences that traditional tourism campaigns may not. བྱུང་རབས་ཀྱི་སྲུང་ཅིག་འབདཝ་ད་ལུ་ང་བཅས་ཨ་ནི་ནང་ལུ་ཁག་ཆེ་ཤོས་རྫོང་གཞིས་ཁག་ཡོད་པས་ལགས། ཏེ་ཨ་ནི་We are allowed to take videos within 200 meters of the location, but we can't capture anything. The current approval is as good as not approving because we can't capture intricate details of that structure. Bhutan is known for rich culture, but that richness comes from music and films. So, if authorities could do away with restriction, it can benefit us. འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཨིན་ཟེར་སླབ་མས། ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་འདི་ཅིག་ང་བཅས་གློག་བརྙན་དང་ཞབས་ཁྲ་གིས་ར་བཟོ་ཡི་ལགས། ཐིམ་ཕུག་དང་སྤུ་ན་ཁ་འདི་ཏེ་རྫོང་གཞིས་ཁག་ནང་བཟོ་གེ་ཟེར་ང་བཅས་ཀྱིས་མི་སླབ་ལགས། We won't even ask to shoot in Thimphu and Punakha Dzong. But if everything is put under restricted list, we can't really bring good visuals. We cannot portray history properly. Because our movies are not developed, we don't have Film City, which is why we cannot really show what we want to. ཧིསི་ཊོ་རི་འདི་ཚུ་ལེགས་ཤོམ་སྦེ་ཕར་ལུ་པོར་ཊེ་འབད་མི་ཚུགས་པས་ལགས། ཏེ་འབད་མ་ཚུགས་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་རྫོང་གཞིས་ཁག་འདི་ཚུ་མི་ཐོབ་པས། ལོགས་གཅིག་ཁ་ལས་འབད་བ་ཅིན་ང་བཅས་ར་གི་ཆོས་དང་ On one hand, it is to protect our culture and religion, but on the other hand, when we try to make a content on culture and religion, we have to face these inconveniences. ག་དེ་སྦེ་ཨིན་ན་རྩ་དང་པོ་ལས་ར་ཧ་གོ་མ་ཚུགས་ཟེར་ལགས། རྫོང་གཞིས་ཅིག་ནང་ལུ་ང་བཅས་ཀྱིས་པར་འདི་བཏབ་མི་ཆོག་ཟེརཝ་མས། For example, we are told that filming or photographing dzongs and religious sites is not permitted. However, numerous images of these sites are readily available online through websites such as Shutterstock, Getty Images, and Adobe Stock. If films are not allowed to capture such visuals, it raises questions on the images that are widely accessible on the internet. Many of these photographs are believed to have been taken and shared by tourists. ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་ཚུ་གིས་ཏེ་དར་ཁྱབ་དེ་སྦེ་བཏང་མི་མས། The Ministry of Home Affairs say the regulation reflects long-standing efforts to protect Bhutan's cultural and spiritual heritage, noting that temples, dzongs, and other religious sites are living institutions that continue to host daily prayers, rituals, and community gatherings. གློག་བརྙན་ཅིག་བཟོ་བའི་གི་སྐབས་ལུ་ཏེ་མི་མངམ་སྦེ་ང་བཅས་ར་གི་གནས་ཁང་ནང་ལས་ཕར་ང་བཅས་ར་གི་ལྷ་ཁང་ནང་ལས་ཕར་ Filming activities involving equipment, lighting, sound systems, or large crews may disrupt religious practices and cause inconvenience for monastic communities. Many such sites also house fragile relics, murals, statues, and manuscripts that are highly sensitive to light, heat, vibration, and handling. Further, visual exposure during filming may unintentionally heighten the risk of illicit trafficking by revealing the location or vulnerabilities of cultural objects. ཨ་ནི་རྟེན་དང་དེ་ལས་བསྟན་སྲུང་ལ་སོགས་པ་འདི་ཚུ་ལུ་ཏེ་གནོདཔ་བཀལ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། The ministry says it is exploring plans to establish a dedicated film city with replica cultural sets to enable film in a controlled environment without affecting authentic heritage sites, though no formal proposal has yet been submitted. སྲོལ་འཛིན་ལས་ཁུངས་ནང་ལུ་ཕུལ་འགྱོ་ཅི་འབད་བ་ཅིན་གནས་སྟངས་དང་འཁྲིལ་ཏེ་སྦེ། Applications are assessed case by case in consultation with relevant monastic authorities. Proposals that demonstrate cultural sensitivity, minimal disruption, and a clear educational or heritage purpose may be facilitated under appropriate conditions. It must also be noted here that filming is allowed on a private lhaga with prior permission from the owner. ཏེ་ད་ཁོང་ར་སྦྱིན་བདག་འདི་ཚུ་ལས་ཇོ་བདག་འདི་ཚུ་ལས་གནང་བ་ལེན་ཏེ་སྦེ། The Department of Culture and Dzongkha Development is currently reviewing the matter and exploring the possibility of identifying a temple in each district where filming may be permitted under standard operating procedures while upholding the sanctity, integrity, and authenticity of the sacred cultural sites. However, members of the film industry say that limiting filming to just one designated temple in each district may not be practical for storytelling. They argue that Bhutan has produced hundreds of films over the years, and relying on a single setting could reduce the visual authenticity and diversity that Bhutanese films require to portray the country's rich cultural landscapes. For Pema Tshewang and Samten Dolkar, this is Sangay Chezom for BBS News. A recap of the headlines. Chenrezig Drupchen in Lhuentse concludes with Chawang from His Holiness the Je Khenpo. Five CSOs form Bhutan Disability Alliance to strengthen support services. And film industry seeks balance between heritage protection and storytelling. And now in the weather forecast, tomorrow will remain mostly cloudy with light rainfall expected over the country towards evening or night hours. The weather on Thursday and Friday will continue to remain mostly cloudy to cloudy with light to moderate rainfall expected over the country. Light rain and snowfall is likely at high altitude places during the next three days. Thunderstorms and wind gusts are likely over isolated places during this time. And that's all we have for today. Thanks for watching. For more, visit bbs.bt and our other social media platforms. Goodbye and stay safe. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost-sharing modality. For further inquiries, please call 02 337 623 or 337 624. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322 600. The Royal Monetary Authority of Bhutan invites sealed bids from eligible and qualified bidders for the renovation and remodeling of Management's Office. Tender documents must be submitted within 6th April 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02 32 3111 or extension number 112 during office hours, or email at karmaw@rma.org.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. The project management of Rigsar Vajra Joint Venture Private Limited, Gelephu, announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 1764 3696 or 7792 2491. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Sampheling Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर आएछ भने डस्ट चढ्ने हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोज्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ན་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་རིམས་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁུ་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོག་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱས་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ཏེ་ཧེ་བི་ཊརཀསི་ལའིཀ་ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐོ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐོ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐོ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེ་ཐེ་ན་ཐེ་ཐེ་གློ་བ་ཐེ་ཐེ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་བ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅི་འདི་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་ ཁོང་གིས་ཉོ་མེད་པར་ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 year ལས་གསརཔ་བཙུགས་པ་ཅིན་ཏེ་1 year ལས་after 2 years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there were, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཝ་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐོན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the mask, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. for Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost-sharing modality. For further inquiries, please call 02 337 623 or 337 624. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322 600. The Royal Monetary Authority of Bhutan invites sealed bids from eligible and qualified bidders for the renovation and remodeling of Management's Office. Tender documents must be submitted within 6th April 2026 before 11 a.m. and it will be opened on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02 32 3111 or extension number 112 during office hours or email at karmaw@rma.org.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. The project management of Rigsar Vajra Joint Venture Private Limited, Gelephu, announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 1764 3696 or 7792 2491. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a warm welcome to BBS News. I'm Samten Dolkar and these are the headlines. Chenrezig Drupchen in Lhuentse concludes with Chawang from His Holiness the Je Khenpo. Five CSOs form Bhutan Disability Alliance to strengthen support services. And film industry seeks balance between heritage protection and storytelling. His Holiness the Je Khenpo administered Chawang to hundreds of devotees at Autsho Namdroling Genzen Dratshang in Lhuentse today. Devotees came to chant prayers for the week-long Chenrezig Drupchen, which concluded yesterday. A Chenrezig Thongdrel was also unfurled, followed by Lhamoi Chokhor in the afternoon. The Drupchen, initiated in 2014, is an annual event at the monastery. Yarab Global Education Consultancy and Placement Firm has denied allegations linking it to an overseas job scam that reportedly affected 46 Bhutanese job seekers. The consultancy blamed its agent partner in India for the issue and claimed it had also fallen victim to fraud by its agent partner. According to the consultancy, Bhutanese candidates who traveled to Vietnam did not apply through the Bhutan office and were instead processed through the agents in India. The firm said that when the initial work program failed, they tried to find the alternative opportunities in Europe. Vietnam was arranged as a temporary destination where candidates were expected to find jobs within 3 months. The consultancy added that candidates had signed a legal agreement before traveling. The agreement included arrangements for accommodation and food in Vietnam, along with a refund clause if travel to Europe did not happen within 3 months. However, the candidates returned to Bhutan before the 3-month period ended and later filed complaints against the consultancy. Yarab Global said only 27 candidates had applied through its programs for jobs in the United Kingdom and Canada, not dozens as reported. After the issue surfaced regarding its agent partner in India, the consultancy reported the case to the Bhutanese embassy in New Delhi and filed police complaints in Delhi and Surat. Yarab Global claimed that the agent was later arrested. The firm said all fees collected from the candidates were transferred to the Indian agents to secure visa approvals. Evidence of the transfers has been submitted to the Royal Bhutan Police. Despite financial difficulties, the consultancy said it has started refunding some candidates in installments and remains committed to returning the money to all the affected individuals while continuing to cooperate with authorities. The Department of Law and Order under the Ministry of Home Affairs is investigating the case. We are hearing that the suspects are residing in Delhi, and the precise current location is not yet confirmed. We are definitely working closely with the Interpol, immigration authorities, Anti-Corruption Commission, and the Ministry of Foreign Affairs on the case. If required, in the future, we will definitely also see if we can use Extradition Act and extradition treaty that we have with India to solve this case at hand. In June last year, the Bhutan Qualifications and Professional Certification Authority indefinitely suspended Yarab Global Education Consultancy and Placement Firm following findings of forged documents and unauthorized job placements. Namgay Wangdi, BBS News. To strengthen and streamline services for persons with disabilities, five civil society organizations formed the Bhutan Disability Alliance in Thimphu earlier this month. The Disabled People's Organization of Bhutan, Phuentsem Parents Support Group, Ability Bhutan Society, Drugtso Vocational Training Center for Special Children and Youth, and the Royal Society for Senior Citizens are collaborating to deliver support to persons with disabilities at every stage of life. The alliance aims to ensure that no intervention is missed and no one is left out while addressing the needs of persons with disabilities and their families. By working collectively, the group also hopes to improve resource management, expand services to rural communities where most persons with disabilities live, and strengthen coordination with government support. To learn more about the alliance, our reporter Kezang Chofel caught up with the founder and executive director of Phensem Parent Support Group, Prashanti Pradhan. What is the motive of forming the alliance, la? We have five who are specifically focused on working for persons with disabilities, and there have been questions and there has been some confusion amongst the five of us as well, like, as in, why is there a need for so many CSOs to work in the field of disabilities, eh? So, but the thing is, each one of us, we have our very specific focus areas, and what we wanted to do was come together, form an alliance, and improve our coordination so that we can look at the life cycle approach and look at a person with a disability, and starting from birth till old age, more or less, so till the time parents are no longer there and they require the support, more or less. So because of that, we decided to form this alliance, and we said that even though each one of us is working in very specific fields and we have our own expertise and our own experiences and resources, ultimately we are all working for that one big goal, to have a Bhutan that is inclusive. As 80% of the persons with disabilities live across the rural communities in Bhutan, la, how will the alliance help them, la? Although the alliance is very new, we have all actually been already working in the field, and we do understand that there are a lot of people, like you said, 80% who are out there in the rural areas, and some of them don't even know, like, their basic rights, you know, and the services that are available, the support that is available from the government, more or less. So we already have our reach over there, but coming together as an alliance, what will happen is we'll be able to combine our efforts together. Like, for example, Phensem, we have our reach with the parents at various dzongkhags, DPOB as self-advocates, persons with disabilities themselves, they have their reach. So like that, each one of us has our reach at the grassroots level. But now when we come together as an alliance, what will happen is we'll work together so that it doesn't matter, like, what stage in life the person with the disability is, we together with our combined efforts and our expertise will be able to provide as much support as possible. To begin the implementation works, what are some of the plans and programs designed, la? So we already have our work plans in place, but together now the first thing we are going to do is form a memorandum of understanding amongst us, so that each one of us, we have very clear guidelines as to where our roles come in. And we also plan to have a referral system in place, which I think is very, very important at the moment, so that, again, like I said, doesn't matter what stage in life the person with the disability is, we will be able to direct that person to the correct CSO. Like, for example, if it is a family, a parent who has just had the bad news, let's say, mo la, now delivered that your child is not like the others, bhava chin, there is a lot of struggle that goes in with the family at that very basic level. So now the parent advocates in Phensem will come to support them. And then a young child which needs early intervention, Ability Bhutan will be able to support them. If it's a young person who cannot manage education and needs some kind of skilling and vocational training, then Draktsho comes in, mo la. And DPOB as self-advocates, they have their own team of experts going and advocating for the requirements that are needed to make the country overall more inclusive. And of course, the Royal Society for Senior Citizens is there when we reach that senior citizens ki age la. So right now, the whole idea is to come together, have a joint work plan where we need to do a lot of advocacy and awareness and sensitization at various levels. After a 7-year gap, Khamethang farmers of Phentsothang Gewog in Samdrup Jongkhar have resumed spring paddy cultivation, allowing them to grow rice twice a year and move closer to rice self-sufficiency. Things are looking up for farmers of Kamethang. They are now making the most of these fertile fields. The smart irrigation channel constructed last year ensures a reliable water supply, making it possible for them to cultivate spring paddy, which was impossible in the past in the absence of a reliable irrigation water. Paddy transplantation is underway in the village. If all goes well, harvest is expected by May and will continue until June before they begin summer paddy transplantation in July. If we have enough water, we can cultivate paddy twice a year. Before, water was always a problem. Cultivating paddy twice will benefit us. Even if we won't be able to sell the harvest, we will become self-sufficient in rice. We were unable to cultivate paddy last year because the irrigation channel was under construction. We had to buy rice. Now we are cultivating spring paddy, and if it grows well, we plan to continue it next year too. If we can cultivate paddy twice a year, we won't have to buy rice. That's why growing spring paddy is so important for us. According to the Chiwog Tshogpa, 70 households in Kamethang are planning to cultivate paddy on about 50 acres fields this spring. While the prospects are promising, cultivating spring paddy comes with its own share of challenges and requires lot of hard work. If it grows well, I plan to continue cultivating spring paddy next year as well. I am doing it for the first time, so I am not sure how it will turn out. I plan to cultivate spring paddy every year, but it's challenging because we have to work on summer paddy transplantation immediately after the spring harvest. It will be difficult because the harvest season coincides with the onset of rainy season, and we also have to cultivate summer paddy right after harvesting the spring crop. Despite the challenges, farmers here remain hopeful that spring paddy cultivation will bring a good harvest and encourage them to continue the practice in the years ahead. For Kinley Wangchuk in Samdrup Jongkhar, this is Singye Dema, BBS News. While farmers in some parts of the country are shifting from growing orange to other cash crops due to citrus greening disease, farmers of Berdungma village in Trashigang continue to rely on the fruit for their livelihood. For many households, orange remains the main source of income. Berdungma is one of the most remote villages in Trimishi Gewog. The orange harvesting season may be over, but work in the orchards continues. Farmers are now clearing bushes around the trees, applying manure, and preparing their orchards for the next fruiting season. These efforts, villagers say, help ensure better yield when the next harvest arrives. Although villagers have been growing oranges for more than a decade, they started focusing more on orange cultivation around 5 years ago after they began earning good income. Today, on average, each household owns around 100 orange trees. Some families manage more than 400 trees, earning over 100,000 ngultrum annually from the fruit. Every year, we plant new orange saplings because oranges have become an important source of income for us. Earlier, we used to cultivate potatoes, but now it is not growing well here. Most farmers earn between 100,000 ngultrum and 200,000 ngultrum a year from oranges, and a few farmers even earned more than 300,000 ngultrum last year. Compared to earlier, we are earning a better income now. We use the money to support our children's education as they are still studying. It also helps us cover our daily expenses and pay taxes in the village. At the moment, oranges are our only source of income. Farmers sell their oranges in Samdrup Jongkhar, with most of the produce directly sold from the village. Thungkhar Berdongma Chiwok Tshogpa said they have proposed budget to provide additional saplings in next financial year. Last year, about 45 households from Berdongma village produced around 60 metric tons of oranges. Thrimshing is the second largest orange producing gewog after Yangnyer gewog in Trashigang. For Sonam Dargay in Trashigang, this is Kinzang Lhaden, BBS News. Filmmakers in the country have been expressing concerns over restrictions on filming in temples, dzongs and other religious sites. They say while regulations governing filming around heritage sites have existed for decades, the approval process has become stricter in recent years. They fear that if such restrictions continue without alternatives, it could discourage the production of films that showcase Bhutan's rich culture and heritage and potentially slow the growth of the country's film industry. Members of the film industry say that while they understand the need to protect sacred sites, tighter restrictions in recent years have made it increasingly difficult to authentically portray Bhutanese culture on screen. They say many Bhutanese films rely on real temples, dzongs and traditional settings to tell stories rooted in the country's spiritual and cultural traditions. Filmmakers say cinema can serve as a powerful cultural promotion tool, often reaching audiences that traditional tourism campaigns may not. བྱུང་རབས་ཀྱི་སྲུང་བརྩི་འབདཝ་ད་ལུ་ང་བཅས་ཨ་ནི་ནང་ལུ་ཁག་ཆེ་ཤོས་རྫོང་གཞིས་ཁག་ཡོད་པས་ལགས། ཏེ་ཨ་ནི་We are allowed to take videos within 200 meters of the location, but we can't capture anything. The current approval is as good as not approving because we can't capture intricate details of that structure. Bhutan is known for rich culture, but that richness comes from music and films. So, if authorities could do away with restriction, it can benefit us. འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཨིན་ཟེར་སླབ་མས། ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་འདི་ཅིག་ང་བཅས་གློག་བརྙན་དང་ཞབས་ཁྲ་གིས་ར་བཟོ་ཡི་ལགས། ཐིམ་ཕུག་དང་སྤུ་ན་ཁ་འདི་ཏེ་རྫོང་གཞིས་ཁག་ནང་བཟོ་གེ་ཟེར་ང་བཅས་ཀྱིས་མི་སླབ་ལགས། We won't even ask to shoot in Thimphu and Punakha Dzong. But if everything is put under restricted list, we can't really bring good visuals. We cannot portray history properly. Because our movies are not developed, we don't have Film City, which is why we cannot really show what we want to. ཧིསི་ཊོ་རི་འདི་ཚུ་ལེགས་ཤོམ་སྦེ་ཕར་ལུ་པོར་ཊེ་འབད་མི་ཚུགས་པས་ལགས། ཏེ་འབད་མ་ཚུགས་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་རྫོང་གཞིས་ཁག་འདི་ཚུ་མི་ཐོབ་པས། ལོགས་གཅིག་ཁ་ལས་འབད་བ་ཅིན་ང་བཅས་ར་གི་ཆོས་དང་ On one hand, it is to protect our culture and religion, but on the other hand, when we try to make a content on culture and religion, we have to face these inconveniences. ག་དེ་སྦེ་ཨིན་ན་རྩ་དང་པོ་ལས་ར་ཧ་གོ་མ་ཚུགས་ཟེར་ལགས། རྫོང་གཞིས་ཅིག་ནང་ལུ་ང་བཅས་ཀྱིས་པར་འདི་བཏབ་མི་ཆོག་ཟེརཝ་མས། For example, we are told that filming or photographing dzongs and religious sites is not permitted. However, numerous images of these sites are readily available online through websites such as Shutterstock, Getty Images and Adobe Stock. If films are not allowed to capture such visuals, it raises questions on the images that are widely accessible on the internet. Many of these photographs are believed to have been taken and shared by tourists. ཕྱི་རྒྱལ་ཁབ་ལས་འོང་མི་གི་ལྟ་བཤལ་ཚུ་གིས་ཏེ་དར་ཁྱབ་དེ་སྦེ་བཏང་མི་མས། The Ministry of Home Affairs say the regulation reflects long-standing efforts to protect Bhutan's cultural and spiritual heritage, noting that temples, dzongs, and other religious sites are living institutions that continue to host daily prayers, rituals, and community gatherings. གློག་བརྙན་ཅིག་བཟོ་བའི་གི་སྐབས་ལུ་ཏེ་མི་མངམ་སྦེ་ང་བཅས་ར་གི་གནས་ཁང་ནང་ལས་ཕར་ང་བཅས་ར་གི་ལྷ་ཁང་ནང་ལས་ཕར་ Filming activities involving equipment, lighting, sound systems, or large crews may disrupt religious practices and cause inconvenience for monastic communities. Many such sites also house fragile relics, murals, statues, and manuscripts that are highly sensitive to light, heat, vibration, and handling. Further, visual exposure during filming may unintentionally heighten the risk of illicit trafficking by revealing the location or vulnerabilities of cultural objects. ཨ་ནི་རྟེན་དང་དེ་ལས་བསྟན་སྲུང་ལ་སོགས་པ་འདི་ཚུ་ལུ་ཏེ་གནོདཔ་བཀལ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། The ministry says it is exploring plans to establish a dedicated film city with replica cultural sets to enable film in a controlled environment without affecting authentic heritage sites, though no formal proposal has yet been submitted. སྲོལ་འཛིན་ལས་ཁུངས་ནང་ལུ་ཕུལ་འགྱོ་ཅི་འབད་བ་ཅིན་གནས་སྟངས་དང་འཁྲིལ་ཏེ་སྦེ། Applications are assessed case by case in consultation with relevant monastic authorities. Proposals that demonstrate cultural sensitivity, minimal disruption, and a clear educational or heritage purpose may be facilitated under appropriate conditions. It must also be noted here that filming is allowed on a private ལྷ་ཁང with prior permission from the owner. ཏེ་ད་ཁོང་ར་སྦྱིན་བདག་འདི་ཚུ་ལས་ཇོ་བདག་འདི་ཚུ་ལས་གནང་བ་ལེན་ཏེ་སྦེ། The Department of Culture and Dzongkha Development is currently reviewing the matter and exploring the possibility of identifying a temple in each district where filming may be permitted under standard operating procedures while upholding the sanctity, integrity, and authenticity of the sacred cultural sites. However, members of the film industry say that limiting filming to just one designated temple in each district may not be practical for storytelling. They argue that Bhutan has produced hundreds of films over the years, and relying on a single setting could reduce the visual authenticity and diversity that Bhutanese films require to portray the country's rich cultural landscapes. For Pema Tshewang and Samten Dolkar, this is Sangay Chezom for BBS News. A recap of the headlines. Chenrezig Drupchö in Lhuentse concludes with Chawang from His Holiness the Je Khenpo. Five CSOs form Bhutan Disability Alliance to strengthen support services. And film industry seeks balance between heritage protection and storytelling. And now in the weather forecast, tomorrow will remain mostly cloudy with light rainfall expected over the country towards evening or night hours. The weather on Thursday and Friday will continue to remain mostly cloudy to cloudy with light to moderate rainfall expected over the country. Light rain and snowfall is likely at high altitude places during the next three days. Thunderstorms and wind gusts are likely over isolated places during this time. And that's all we have for today. Thanks for watching. For more, visit bbs.bt and our other social media platforms. Goodbye and stay safe. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership, and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost-sharing modality. For further inquiries, please call 02 337 623 or 337 624. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322 600. The Royal Monetary Authority of Bhutan invites sealed bids from eligible and qualified bidders for the renovation and remodeling of Management's Office. Tender documents must be submitted within 6th April 2026 before 11 a.m. and it will be opened on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02 32 3111 or extension number 112 during office hours or email at karmaw@rma.org.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. The project management of Rigsar Vajra Joint Venture Private Limited, Gelephu, announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 1764 3696 or 7792 2491. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Sampheling Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अनि त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chimithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གི་ར་ཨིན་ཟེར་ཏེ། དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མརཔ་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨསྟ་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐོག་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐོག་ལའིཀ་ཊི་ཊི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐོག་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོན་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12་ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་བ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅི་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་ཉོ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब हिउँदोमै छौँ, भएको नभएको खेती चाहिँ त्यही हिउँदोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 year ལས་གསརཔ་བཙུགས་པ་ཅིན་ཏེ་1 year ལས after 2 years ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགས་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost-sharing modality. For further inquiries, please call 02 337 623 or 337 624. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322 600. The Royal Monetary Authority of Bhutan invites sealed bids from eligible and qualified bidders for the renovation and remodeling of Management's Office. Tender documents must be submitted within 6th April 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02 32 3111 or extension number 112 during office hours, or email at karmaw@rma.org.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. The project management of Rigsar Vajra Joint Venture Private Limited, Gelephu, announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 17643696 or 77922491. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. བཅོམ་ལྡན་འདས་ཀྱིས་བཀའ་སྩལ་པ། དགེ་སློང་དག་བྲམ་ཟེ་དང་ཁྱིམ་བདག་དག་འཕྱ་བ་ནི་གནས་ཡིན་ཏེ། དེ་ལྟ་བས་ན་དགེ་སློང་མའི་སང་དུ་མ།